ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱིས་གནས་ཚུལ་ཞུ་གེ། ཨ་ལུ་ཚུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་ནི་འདི་ཨའི་གིས་ཨ་ལུ་ལུ་ཨོམ་ག་དེ་ཅིག་བཏོན་ཚུགས་བལྟ་ནི་མེན་པར་ཏེ་ཨོམ་ལེགས་ཤོམ་སྦེ་བྱིན་ཐངས་ཚུ་ཧ་གོ་ནི་གི་དོན་ལུ་ཨིན་མས། དེ་ཡང་གསོ་བའི་ལྷན་ཁག་གིས་ཨ་ལུ་གི་ཨའི་ཚུ་ཨོམ་བྱིན་པའི་གི་དུས་ཚོད་ཁར་ལུ་རྒྱབ་སྐྱོར་འབད་ནི་དང་ཨ་ལུ་གསརཔ་སྐྱེ་མི་ཚུ་ལུ་ཟས་བཅུད་ལངམ་སྦེ་བྱིན་ཐབས་ལུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་རྫོང་ཁག་ག་ར་གི་ནང་ལུ་ཨོམ་བྱིན་ཐངས་ཀྱི་ཞབས་ཏོག་སྡེ་ཚན་རེ་གཞི་བཙུགས་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་གསོ་བའི་ལྷན་ཁག་གིས་དུས་ཅི་ཨ་ལུ་ལུ་ཨོམ་བྱིན་ནི་གི་བདུན་ཕྲག་བརྩི་སྲུང་གི་སྐབས་ལུ་གསལ་ཞུ་འབད་ནུག། སིཊ་པོ་ཟི་ཤཱན་ནང་ངེ་གི་ལགཔ་གཅིག་གིས་དེ་ལས་བྲེསཊ་ཅིག་སེན་ཌ་ཝིཆ་མེ་ཐོཌ་ཨོ་པོ་ཟིཊ་སའིཌ་ནང་ངེ་གི་ ཨོམ་བྱིན་ཐངས་ཀྱི་ཞབས་ཏོག་སྡེ་ཚན་གྱིས་ཨ་ལུའི་ཨའི་ཚུ་ལུ་ཨོམ་བྱིན་ནི་འགོ་བཙུགས་ཐངས་དང་བསླབ་བྱ་དང་ལམ་སྟོན་ཐོག་ལས་ཨོམ་ཉེན་སྲུང་དང་ལྡནམ་སྦེ་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། ཏེ་ད་རེས་མཐུན་རྐྱེན་འདི་རྫོང་ཁག་14་ནང་ཡོདཔ་ཨིན་མས། ཏེ་རྒྱབ་སྐྱོར་འདི་ཡང་དམིགས་བསལ་གྱིས་ནདཔ་དང་ཨ་ལུ་དུས་ཚོད་མ་རནམ་ལས་སྐྱེས་ཏེ་ཟས་བཅུད་ལངམ་སྦེ་དགོ་མི་དང་ཉེན་ཁ་ཅན་གྱི་ཨ་ལུ་གསརཔ་སྐྱེ་མི་ཚུ་ལུ་ཁག་ཆེ་ཤོས་ཅིག་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་སྡེ་ཚན་འདི་ཡང་རྒྱལ་ཁབ་ནང་འཁོད་ཀྱི་ཨ་ལུའི་ཨའི་ག་ར་ལུ་ཨོམ་བྱིན་ཐངས་ཀྱི་རིག་རྩལ་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཨ་ལུ་བཟུང་ཐངས་ག་དེ་སྦེ་ཨིན་ན། ཨ་ལུ་གི་ཨོམ་ནང་ལུ་ཁ་བཀལཝ་ད་ག་དེ་སྦེ་ཁ་བཀལ་དགོཔ་ཨིན་ན། ཨ་ལུ་བཟུངམ་ད་ག་དེ་སྦེ་བཟུང་དགོཔ་ཨིན་ན། ཨ་ལུ་གི་ཨ་ནི་ཨོམ་སག་སྦེ་སོ་ལོ་འབདཝ་ད་སྐད་ག་དེ་སྦེ་ཐོན་འོང་ག། ཨ་ལུ་གི་ཨ་ནི་ཧང་གར་ཀིའུསི་ཟེར་སླབ་མས་པ། ཨོམ་འཐུང་ནི་ལྟོཝ་བཀྱེས་པ་ཅིན་ག་དེ་སྦེ་བི་ཧེབ་འབད་འོང་ག། ཨ་ནི་འདི་ཚུ་ག་ར་སྟོན་བྱིན་དོ་ལགས་ང་བཅས་ཧེལཐ་ཝར་ཀརསི་འདི་ཚུ་ལུ། དེན་ཁོང་གིས་སྦེ་མ་ཨ་ནི་ཞབས་ཏོག་འདི་ཚུ་ཕུལཝ་ད་ལུ་ང་བཅས་ཀྱི་ཨའི་འདི་ཚུ་ལུ་ཞབས་ཏོག་ཕུལཝ་ད་ལུ་ཁོང་འདི་ཚུ་གིས་ཨའི་འདི་ཚུ་ལུ་གོ་བ་བརྡ་སྤྲོད་འབད། ཏེ་ལས་རིམ་འདི་གི་ཆ་ཤས་ཅིག་སྦེ་གསོ་བའི་ལྷན་ཁག་གིས་སྤྱི་ལོ་2024་ལས་ནུབ་དང་དབུས་ཕྱོགས་རྫོང་ཁག་ཚུ་ནང་ཉལ་ཁྲི་10་དང་དེ་ལས་ལྷག་སྟེ་ཡོད་མི་སྨན་ཁང་ཚུ་ནང་གི་སྨན་གཡོགམ་དང་གསོ་བའི་ལས་རོགསཔ་100་དེ་ཅིག་ལུ་སྦྱོང་བརྡར་ཚུ་བྱིན་ནི་འགོ་བཙུགས་ནུག། ད་རུང་ལྷན་ཁག་གིས་དུས་ཅི་སྤྱི་ཟླ་9་པའི་ནང་ལས་ཤར་ཕྱོགས་རྫོང་ཁག་དྲུག་གི་སྨན་ཁང་25་ནང་ལས་གསོ་བའི་ལཱ་འབད་མི་40་དེ་ཅིག་ལུ་ཡང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་ཡོད་ཟེར་ཨིན་མས། འདི་དང་གཅིག་ཁར་ལྷན་ཁག་གིས་ཨ་ལུ་མངམ་སྦེ་སྐྱེ་སའི་སྨན་ཁང་10་ནང་ལུ་མ་དངུལ་རྒྱབ་སྐྱོར་འབད་དེ་བདུན་ཕྲག་འདི་བརྩི་སྲུང་འབད་ནི་དང་ཨ་ལུ་ཟླཝ་6་ཚུན་ཨའི་གི་ཨོམ་རྐྱངམ་ཅིག་བྱིན་དགོ་པའི་གོ་བརྡ་སྤྲོད་ནུག། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023་དང་འཁྲིལ་བ་ཅིན་ཨ་ལུ་སྐྱེས་ལོ་6་གི་འོག་འཇུག་འབད་མི་བརྒྱ་ཆ་70་དེ་ཅིག་ལུ་ཨའི་གི་ཨོམ་རྐྱངམ་ཅིག་བྱིན་ཡོདཔ་ཨིན་མས། ཨིན་རུང་གཞན་མི་བརྒྱ་ཆ་30་འདི་ཨ་ལུའི་ཨའི་ཚུ་གི་ནང་འཁོད་ལུ་ཨོམ་བྱིན་ནིའི་སྐོར་ལས་མནོ་ལུགས་དང་གོ་བ་ཕྱི་འགྱུར་སྦེ་ལེནམ་མས་ཟེར་ཨིན་མས། ཨོམ་མི་ལང་མས་ཟེར་དཀའ་ངལ་སྦོམ་ཤོས་འདི་ཨ་ནི་མས་ལགས། ཨོམ་མི་ལང་མས་ཟེར། ཏེ་ཟླཝ་གསུམ་བཞི་འགྱོ་བའི་སྒང་ལས་ཏེ་ལ་ལུ་ཅིག་གིས་ཨ་ནི་ལྟོ་བྱིན་ནི་འགོ་བཙུགསཔ་མས། ཆུ་དང་ཇུས་འདི་ཚུ་གི་རིགས་འདི་ཚུ་ཡང་འགོ་བཙུགསཔ་མས་སྨོ་ལགས། སོ་ང་བཅས་ཨ་ནི་ད་ཞིབ་འཚོལ་འདི་ཚུ་བལྟཝ་ད་ལུ་ད་འཛམ་གླིང་ཨ་ནི་གསོ་བའི་ལས་སྡེ་གི་ཞིབ་འཚོལ་དང་ཨ་ནི་རེ་ཀོ་མེན་ཌེ་ཤཱན་འདི་ཚུ་བལྟ་བ་ཅིན་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་གྱིས་ར་ལང་འོང་ཟེར་མས་ལགས། ཨེགསི་ཀུ་ལུ་སིབ་བི་རེསཊ་ཕི་ཌིང། སོ་ཞིབ་འཚོལ་གནམ་མེད་ས་མེད་འབད་ནུག་ལགས། ཨ་ནི་འབདཝ་ད་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་གྱིས་ར་ལང་འོང་ཟེར། ད་རུང་ཨ་ལུ་ཚུ་ལུ་ཨོམ་རྐྱངམ་ཅིག་བྱིན་ནི་ལུ་གདོང་ལེན་གཙོ་བོ་ཅིག་ཨའི་ཚུ་ལུ་སྐྱེ་དམན་ངལ་གསོ་ཚེས་གཅིག་ལས་བརྒལ་མེད་མི་འདི་གིས་ཨིནམ་སྦེ་བཀོད་ནུག། ཏེ་ལྷན་ཁག་གིས་གསོ་བའི་ལཱ་འབད་མི་དང་ས་གནས་གཞུང་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་ལག་ལེན་འཐབ་མི་རྒྱལ་སྤྱིའི་ཚོང་འབྲེལ་གྱི་སྒྲིག་གཞི་དང་དེ་དང་འབྲེལ་བའི་རྒྱལ་ཡོངས་ཀྱི་སྲིད་བྱུས་ཚུ་ཧ་གོ་ཚུགསཔ་སྦེ་བཟོ་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། དེ་ཡང་སྒྲིག་གཞི་དང་ལམ་ལུགས་ཚུ་གིས་ཨའི་གི་ཨོམ་གྱི་ཚབ་སྦེ་ལག་ལེན་འཐབ་མི་ཚུ་ཚད་ལས་བརྒལ་ཚོང་འབྲེལ་འཐབ་ནི་ལས་བཀག་ཐབས་འབདཝ་ཨིན་མས། ཏེ་རྒྱལ་ཁབ་ནང་འཁོད་ལུ་ཨ་ལུའི་ཨོམ་བྱིན་ཐངས་ཀྱི་ཞབས་ཏོག་འདི་རྒྱ་སྐྱེད་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ད་རེས་ཀྱི་དམིགས་གཏད་འདི་རྒྱབ་སྐྱོར་དགོ་མི་ཨ་ལུའི་ཨའི་ག་ར་ལུ་རྒྱབ་སྐྱོར་ལྷོད་ཚུགསཔ་སྦེ་བཟོ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྩི་རང་དམ་ཕུ་སྨན་ཁང་ནང་ལས་གསོ་བའི་ཞབས་ཏོག་ལེན་མི་གི་སྐབས་ལུ་ཊོ་ཀན་གྱི་ལམ་ལུགས་འདི་གིས་ནདཔ་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་མི་མང་ཤོས་ཅིག་ར་སྨན་ཁང་ནང་ལྷོདཔ་ད་ནདཔ་ཚུ་དྲུང་འཚོ་དང་ཕྱད་ནི་གི་ཊོ་ཀན་ཐོབ་མ་ཚུགསཔ་ལས་ལོག་སྟེ་ཁྱིམ་ནང་འགྱོ་དགོཔ་ཐོན་དོ་ཡོདཔ་ད་ནདཔ་ལ་ལུ་ཅིག་ཁྱིམ་ཐག་རིང་ས་འབདཝ་ལས་དེ་གི་ནངས་པ་ལོག་སྨན་ཁང་ནང་ལུ་འོང་ནི་གི་དོན་ལུ་ཁྲོམ་ཁར་ར་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་འགོ་ཁྲིདཔ་ཚུ་གིས་ཡང་ལམ་ལུགས་འདི་གི་ཞབས་ཏོག་མགྱོགས་སུ་ཐོབ་ནི་ལུ་ཐོ་ཕོག་དོ་ཡོདཔ་ཨིན་རུང་སྨན་ཁང་གི་ཁ་ཐུག་ལས་འབད་བ་ཅིན་དཀའ་ངལ་འདི་དྲུང་འཚོ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ཏེ་གནད་དོན་འདི་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ཡང་གསུང་གྲོས་བྱུང་ནུག། མི་ལ་ལུ་ཅིག་སྨན་ཁང་འདི་ནང་དྲུང་འཚོ་དང་ཕྱད་ནི་གི་དོན་ལས་སྨན་ཁང་སྒོ་མ་ཕྱེཝ་ལས་ར་ལྷོད་དོ་ཡོདཔ་ཨིན་མས། ཏེ་སྨན་ཁང་འདི་ནང་དྲོ་པ་ཆུ་ཚོད་9་ལས་ཐོ་བཀོད་འབད་ནི་ཚུ་འགོ་བཙུགས་དོ་ཡོད་རུང་ཆུ་ཚོད་11་དེ་ཅིག་ལས་ཊོ་ཀན་ཚུ་རྫོགས་དོ་ཡོདཔ་ལས་སྨན་བཅོས་ཞབས་ཏོག་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། དེ་འབད་ནི་འདི་གིས་ཁོང་མང་ཤོས་ཅིག་ར་ལོག་སྟེ་ཁྱིམ་ནང་འགྱོ་དགོཔ་ཐོན་དོ་ཡོདཔ་ད་ལ་ལུ་ལམ་ཐག་རིང་ས་ལས་འོང་མི་ཚུ་འདི་ཁྲོམ་འདི་ཁར་ར་སྡོད་དགོཔ་བྱུང་དོ་ཡོདཔ་ཨིན་མས། ཏེ་ནད་ཁྲི་40་འབད་མི་སྨན་ཁང་འདི་གིས་རྩི་རང་རྫོང་ཁག་གི་རྒེད་འོག་12་དང་དར་དཀར་ན་རྫོང་ཁག་གི་ཉེ་འདབས་ཀྱི་ས་གནས་ཚུ་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། དེ་མ་ཚད་འཕྲལ་གྱི་རྫོང་ཁག་ཚོགས་འདུ་སྐབས་ལུ་ཡང་ས་གནས་ཀྱི་འགོ་ཁྲིདཔ་དང་མི་སེར་ཚུ་གིས་ས་གནས་ཐག་རིང་ས་ལས་འོང་མི་ཚུ་ལུ་ལམ་ལུགས་འདི་ལས་བརྟེན་དངུལ་འབྲེལ་དང་སྡོད་སའི་དཀའ་ངལ་ཚུ་བྱུང་དོ་ཡོདཔ་སྦེ་ཞུ་ཡི། ཏེ་ཊོ་ཀན་མ་ཐོབ་པའི་དེ་ལས་ཁོང་ཞབས་ཏོག་ཐོབ་མ་ཚུགས་པའི་ལོག་འགྱོ་དགོཔ་ཐོན་མས་ཞུ་ནི་ཨིན་ལགས། ཏེ་མི་སེར་གྱི་ཟད་འགྲོ་དང་པ་མི་ཉམ་ཆུང་ལུ་ད་ཐོ་ཕོག་མས་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་ང་བཅས་ཚོགས་པའི་ཁ་ཐུག་ལས་ད་ཊོ་ཀན་གྱི་ཚད་གཞི་འདི་མེདཔ་ཅིག་བཟོ་གནང་བ་ཅིན་ཏེ་ང་བཅས་མི་སེར་ཀུན་ལུ་ད་ཕན་ཐོགས་ནི་མས་ཞུ་ནི་ཨིན་ལགས། ནམ་ར་འབད་རུང་ཐོབ་ཚུགསཔ་ཅིག་ད་རེས་ཐོབ་མི་ཊོ་ཀན་འདི་གིས་ནངས་པ་ཤུལ་མ་གི་ཉིནམ་འདི་ནང་ལུ་ལག་ལེན་འཐབ་ཚུགསཔ་ཅིག་དེ་སྦེ་བཀའ་དྲིན་བསྐྱང་གནང་བ་ཅིན་ཁོང་ལུ་ཞབས་ཏོག་འདི་ཏེ་དུས་ཚོད་ལུ་ར་ཐོབ་ཚུགས་ནི་མས་ཟེར་བའི་གི་གསོལ་འདེབས་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ང་རའི་རྒེད་འོག་དེ་ལས་བར་གཞུང་རྒེད་འོག་ཏེ་མཐའ་ཟུར་འདི་ར་ང་བཅས་སེང་གེ་ཐང་དང་བར་གཞུང་ཨིན་པས། ཡང་ན་ལས་འོང་མི་འདི་ཚུ་འདི་ཡང་ན་ཕྱི་རུ་ལས་འོང་སྦེ་ནཱ་ར་སྡོད་དགོ་པས། ཡང་དྲོ་པ་འོང་གེ་ཟེར་སླབ་མི་ནཱ་ལྷོད་པའི་སྒང་ལས་ཊོ་ཀན་རྫོགས་པས། ཏེ་ཊོ་ཀན་མ་རྫོགས་ཏེ་འབད་རུང་ཡང་གྱལ་ནང་སྡོད་དགོ་པའི་སྒང་ལས་གྱལ་མཇུག་ལུ་མ་ཕོག་པའི་སྒང་ལས་ཏེ་ཊོ་ཀན་འདི་གུ་ལྷོད་པའི་སྒང་ལས་ཏེ་ཧེ་མ་འགྱོ་མི་གྱལ་འདི་ཚུ་གིས་འབད་ཊོ་ཀན་ཐོབ་མི་ཚུགས་པས། ཏེ་སྟབས་མ་བདེཝ་བྱུང་ཡོད་པའི་གི་ནང་ལུ་ད་ང་བཅས་ཀྱིས་ད་ཡང་གཞུང་གི་ཁ་ཐུག་ལས་ཏེ་ཌོག་ཊར་ཡང་ཐེབས་གནང་དགོ་ལགས། ཨིན་ཅི་མིན་ཅི། ཏེ་མེན་པ་ཅིན་ད་འདི་ནང་ལུ་ད་ང་བཅས་ཀྱིས་ཐབས་དང་ད་རིག་པ་ཚུ་གསརཔ་ག་དེ་དྲག་དྲག་ད་ལྟོ་ལས་ར་བཏོན་སྦེ་སྦེ་ཏེ་མི་སེར་ཚུ་འདི་གུ་ནི་མེདཔ་ཅིག་སྦེ་ཏེ་འབད་ད་པ་ཅིན་ཏེ་ཧ་ལམ་ད་ལེགས་ཤོམ་མི་འགྱོ་ག་ཟེར། དེ་བཟུམ་ར་ལྷོད་དེ་ལས་ཊོ་ཀན་མ་ཐོབ་པའི་གི་མཐའ་མ་ལུ་ད་རུང་མར་ཞིབ་དཔྱད་ཅིག་འབད་མ་ད་པ་ཅིན་ཏེ་འདི་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཐོན་ནི་མས་ཟེར་ཞུ་ནི། ད་དུས་ཚོད་ཀྱི་ཁྱད་པར་ཅིག་ད་དུས་ཚོད་ཆུ་ཚོད་འབད་བ་ཅིན་ཆུ་ཚོད་12་དེ་ཅིག་གི་ནང་འཁོད་ནང་ཡོད་པ་ཅིན་ཏེ་ཊོ་ཀན་བཏོག་ཚར་མི་ཆ་ཁྱབ་ལུ་འདི་ག་ར་ནདཔ་འདི་བལྟ་ནི་ཡོདཔ་ཅིག་མཛད་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། འདི་ལུ་གསོ་བའི་འགོ་དཔོན་གོ་ཨོམ་གྱིས་སླབ་མི་ནང་སྨན་ཁང་འདི་ནང་ཊོ་ཀན་མ་ལང་མི་བ་ལྷག་སྟེ་གསོ་བའི་ལས་བྱེདཔ་མ་ལང་པའི་དཀའ་ངལ་ཚུ་ཡོདཔ་ལས་བརྟེན་ཞབས་ཏོག་བྱིན་ནི་ནང་གདོང་ལེན་བྱུངམ་མས་ཟེར་བཤད་ཅི། དེ་ཡང་ད་རེས་སྨན་ཁང་འདི་ནང་དྲུང་འཚོ་གསུམ་ལས་བརྒལ་མེདཔ་ད་འཕྲལ་འཕྲལ་ཁོང་ཚུ་གཞུང་འབྲེལ་གྱི་ལཱ་དང་ལས་རིམ་ཚུ་ནང་གྲལ་ཁར་གཏོགས་དགོ་པའི་གནད་དོན་རེ་ཐོན་པའི་སྐབས་ལུ་འདི་དྲུང་འཚོ་གཉིས་ལས་བརྒལ་མི་ལུས་དོ་ཡོདཔ་སྦེ་བཤད་ཅི། ཏེ་སྨན་ཁང་འདི་དང་འཁྲིལ་བ་ཅིན་ཉིནམ་རེ་ནང་དྲུང་འཚོ་རེ་གིས་ནདཔ་70་དང་100་རེ་གི་བར་ན་སྨན་བཅོས་ཚུ་འབད་དོ་ཡོདཔ་སྦེ་ཨིན་མས། ད་ང་བཅས་ཀྱི་མི་འོང་རེ་འོང་ཚད་པུ་ར་རེ་ཇིས་ཊར་རྐྱབ་བཞག་ཐོ་བཀོད་རྐྱབ་བཞག། ཚད་ཅིག་མར་བཟོ་འབད་བ་ཅིན་ལྟ་མ་ང་བཅས་ཀྱིས་ཨ་ནི་འདི་ཚུ་ཉིནམ་གཅིག་ནང་ང་བཅས་ཀྱིས་ཅེཀ་རྐྱབ་མ་ཚར་འབད་བ་ཅིན་ད་རུང་འདི་དང་འབྲེལ་བའི་གི་སྟབས་མ་བདེ་ཐོན་འོང་ལགས། གཅིག་གི་པོརོབ་ལེམ་སོལབ་འབད་ནི་གི་དོན་ལུ་གཅིག་ཨ་ནི་གཞི་བཙུགས་འབད་སླབ་པ་ཅིན་ཏེ་ད་རུང་ཨ་ནི་ལུ་ཨ་ནི་དང་འབྲེལ་བའི་གི་དཀའ་ངལ་ཐོན་མས་པ་ལགས། ང་བཅས་མི་སེར་ཚུ། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ཊོ་ཀན་ཚད་འཛིན་འབད་མི་འདི་ང་བཅས་ཀྱིས་ནདཔ་ཨིན་ད་དེ་སྦེ་མེད་པས་ཟེར་མས་ལགས། ད་རུང་ཁོ་གིས་སླབ་མི་ནང་དྲུང་འཚོ་ཚུ་དང་ནདཔ་གཉིས་ཆ་ར་ཁེ་ཕན་ཡོད་པའི་ཐབས་ལམ་ཚུ་ཡང་བཏོན་དོ་ཡོདཔ་སྦེ་ཨིན་མས། ཨ་རྟག་ར་སྨན་ཟ་མི་ཚུ་ང་བཅས་ཀྱིས་ཊོ་ཀན་སྟོངམ་མ་དགོ། ཁྱེད་ཀྱིས་རོགས་ཀྱི་ཊོ་ཀན་གྱི་ཀོ་ཊ་འབག་འགྱོ་མས། ཁྲག་འདི་ར་ཁྱེད་མར་ཁྲག་ཅེཀ་རྐྱབ་ས་འགྱོ་ཁྲག་བྱིན། བྱིན་ཚར་ཞིནམ་ལས་རི་པོརཊ་བལྟ་ནི་གི་དོན་ལུ་རེ་ཇིསི་ཊར་རྐྱབ་མས་ཟེར་སླབ་སྦེ། ད་ཨ་ནི་སྦེ་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། ད་ཐབས་ལམ་གསརཔ་ཅིག་ང་བཅས་ག་ཅི་བཏོན་དོ་སླབ་པ་ཅིན་ང་བཅས་ཀྱིས་ཁྲིམས་སྦྱོར་ར་འབད་འོང་ལགས། ད་ང་བཅས་ཀྱི་པྲེ་ཤར་དང་ཌའི་བི་ཊིས་ཡོད་མི་འདི་ཚུ་ད་ཌོག་ཊར་ལུ་བལྟ་མ་དགོ་པས། རི་པོརཊ་ཐོབ་དང་རྐྱངམ་ཅིག་ང་བཅས་ཀྱིས་ཨ་ནི་མི་ང་བཅས་ཀྱི་NCD ཕོ་ཀཱལ་པར་སཱན་བཟོ་སྦེ་ཨ་ནཱ་ལུ་བསྟན། དེ་ལས་རི་པོརཊ་འདི་ཚད་དང་ལྡན་ཏོག་ཏོ་སྦེ་མེད་པ་ཅིན་རྐྱངམ་ཅིག་ཌོག་ཊར་ལུ། དེ་འབད་ནི་འདི་གིས་རྫོང་ཁག་ཚོགས་འདུ་གིས་གསོ་བའི་ལྷན་ཁག་ལུ་འཕྲལ་ཁམས་ཅིག་ཁར་ཤེས་ཡོན་འཕྲོ་མཐུད་ཀྱི་དོན་ལུ་འགྱོ་མི་དྲུང་འཚོ་གི་ཚབ་མ་ཅིག་དགོ་པའི་ཞུ་བ་འབད་ནི་སྦེ་གྲོས་ཐག་ཆོད་ནུག། ཏེ་གསོ་བའི་ལྷན་ཁག་གི་ལོ་ལྟར་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་དྲུང་འཚོ་གི་གྱངས་ཁ་འདི་སྤྱི་ལོ་2021ལུ་336འབད་ས་ལས་སྤྱི་ལོ་2024ལུ་འབད་བ་ཅིན་411ལུ་ཡར་སེང་སོང་ཡོདཔ་སྦེ་ཨིན་མས། ཨིན་རུང་ད་རེས་རྒྱལ་ཁབ་ཀྱི་སྨན་ཁང་ཚུ་ནང་དྲུང་འཚོ་མ་ལང་པའི་དཀའ་ངལ་འདི་ཁྱབ་ཆེཝ་སྦེ་ར་ཡོདཔ་ཨིན། དེ་འབད་ནི་འདི་གིས་གསོ་བའི་ལྷན་ཁག་གིས་ར་འབད་རུང་ཊེ་ལི་མེ་ཌི་སིན་དང་མོ་བཱའིལ་མེ་ཌི་ཀཱལ་ཡུ་ནིཊ་ཟེར་ས་གནས་ཚུ་ནང་འགྱོ་ཞིནམ་ལས་སྨན་བཅོས་ཞབས་ཏོག་བྱིན་ནི་གི་ཐབས་ལམ་ཚུ་ཡང་བཏོན་ཏེ་ཡོདཔ་ཨིན། ཏེ་ཨིན་རུང་དྲམ་ཕུག་སྨན་ཁང་འདི་ནང་འབད་བ་ཅིན་ད་ལྟོ་བཏོན་ཏེ་ཡོད་པའི་ཐབས་ལམ་འདི་ཚུ་གིས་དྲུང་འཚོ་དང་ནདཔ་གཉིས་ཆ་ར་ལུ་ག་དེ་དྲག་དྲག་ཕན་ཐོགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་གློག་འགེབས་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་དེ་ལས་རྒྱུ་ནོར་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ཏེ་ལས་རིམ་དེ་ཚུ་ཕུལ་འོང་ཟེར་ན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7780522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyanl@rma.org.bt དང་ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་རྐངམ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་རྐངམ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་30་དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300་རེ་ཨིན་ཟེར་ཨིན་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243་17434957་དེ་ལས་17715767་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་4་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111་དང་ཐད་ཀར་ཨང་112་ཡང་ན་ugyanl@rma.org.bt་དང་ ypchodron@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434་དེ་ལས་ཐད་ཀར་ཨང་4033་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37་བཙུགས་ཏེ་དུས་ཡུན་ཆུ་ཚོད་1་གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔསི་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700་ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700་དང་https://www.tashicell.com/super-r་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་བརྒྱད་པའི་གི་སྤྱི་ཚེས་1་ལས་31་ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30་མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རིས་ང་ནཱ་ལ་དྭགས་ཀྱི་ཁྲོམ་ཚོགས་གླེ་ཟེར་ས་ལུ་ལྷོད་དེ་ཡོད་ལགས། ནཱ་གླེ་གི་ཁྲོམ་ཚོགས་འདི་ནང་ལུ་ལྷོདཔ་ད་ལུ་ཏེ་ཁྲོམ་འདི་ཚུ་ག་ར་ཨ་ནི་གངས་རི་གིས་སྐོར་ར་རྐྱབ་སྟེ་གི་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་འདུག་ལགས། ཏེ་ད་རིས་འབད་ཚེ་ང་མར་ནིའུ་ལྡི་ལི་ལས་ལྷོད་ཅི་ལགས། ང་ལ་དྭགས་ཀྱི་ས་ཁོངས་ནང་ལྷོདཔ་ཅིག་འདི་ནང་སྡོད་མི་གི་མི་དང་ཁྱིམ་ཚུ་ག་དེ་སྦེ་མཐོང་དོ་ཡོད་ག་ཟེར་བལྟ་དགོ་མནོ་སྟེ་ཡོདཔ་ཨིན། ཁོང་སྡོད་ས་གི་ཁྱིམ་ཚུ་གླེ་ལུ་འབད་བ་ཅིན་ལྕང་མ་ཤིང་དང་དཀར་ཤིང་ཚུ་བཙུགས་པའི་སྦུག་ལུ་རྐྱབ་སྟེ་འདུག། ཁྱིམ་ནང་ན་བལྟཝ་ད་ལྕངམ་དང་འདམ་ཚུ་ཡང་དཀར་ཤིང་དང་ལྕང་མ་ཤིང་ཚུ་ལག་ལེན་འཐབ་སྟེ་ཡོདཔ་ལས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཤིང་འདི་ཚུ་ཐགས་ཤིང་སྦེ་ལག་ལེན་འཐབ་མ་ཤེས། ཁྱིམ་རྐྱབ་ནི་གི་དོན་ལུ་གོ་མ་ཆོད་པའི་གི་གྲངས་སུ་ཨིན། མཐའ་འཁོར་ལས་ཕར་གླང་མ་ཤིང་ཚུ་ལུ་བལྟཝ་ད་ཤིང་གི་པགས་ཀོ་ཚུ་བཤུབས་ཏེ་མཐོངམ་ལས་འདི་ཚུ་གནམ་དགུན་ལུ་ར་དང་ལུག་ཚུ་གིས་རྩྭ་མེད་པའི་གི་དུས་ལུ་པགས་ཀོ་བཤུབས་ཏེ་བཟའ་བའི་གི་ཤུལ་ཨིན་མས། འདི་ལུ་བལྟ་སྟེ་ང་གིས་ག་ཅི་ཤེས་ཚུགས་ཅི་གོ་ཟེར་བ་ཅིན་ས་ཆ་འདི་ལ་ཁ་མཐོ་ས་ཅིག་ཨིནམ་སྦེ་ཧ་གོཝ་མ་ཚད་གནམ་དགུན་ལུ་ཟླཝ་ལས་བཅད་དེ་ཁཝ་གིས་སྤུབཔ་ཨིནམ་ཤེས་ཅི། ང་གླེ་གི་ཁྲོམ་ནང་བཤལ་འགྱོ་བའི་སྒང་ཨིན། ཁྲོམ་འདི་ནང་མི་རིགས་མ་འདྲཝ་ལེ་ཤ་མཐོང་རུང་ལ་དྭགས་ཀྱི་མི་ངོ་མ་ཚུ་ང་བཅས་དང་འདྲཝ་སྦེ་འདུག། ཁྲོམ་འདི་ནང་གི་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་བློ་སླབ་ཐངས་ལུ་བལྟ་བའི་སྐབས་ཉམ་ཆུང་སྦེ་སྡོད་མི་ཅིག་སྦེ་ཚོར་ཡི། ལ་དྭགས་ཀྱི་ས་ཆ་འདི་ས་ཁ་མཐོ་ས་བྱེ་མའི་ཐང་འབད་རུང་གཡུས་ཁ་ལུ་འགྱོ་བལྟ་བ་ཅིན་ཚོད་བསྲེ་གི་རིགས་ཚུ་ལེགས་ཤོམ་སྦེ་ར་བཙུགས་ཏེ་འདུག། ཕྱི་རུ་ཁམས་ཁྲོམ་ཁ་ཉེ་འདབས་ཀྱི་གཡུས་ཚུ་ནང་ལས་སོ་ནམ་པ་ཚུ་གིས་ཚོད་བསྲེ་མ་འདྲཝ་ཚུ་བཙོང་པར་འབག་འགྱོཝ་ཨིན་མས། ལ་དྭགས་ཀྱི་ས་གནས་འདི་འབྲུག་ལས་ཐག་རིང་ས་ཅིག་ལུ་འབད་རུང་མི་མང་ཤོས་ཅིག་གིས་ར་འབྲུག་རྒྱལ་ཁབ་ཀྱི་སྐོར་ལས་ཧ་གོ་སྟེ་འདུག། फिर यहाँ नाम्पा संगेस का है ना? जुले, सोनम। सोनम। सोनम, सोनम यंगड्रोल। མི་ཚུ་གིས་ང་འབྲུགཔ་ཨིནམ་ཤེས་ཞིནམ་ལས་ཁོང་དང་གཅིག་ཁར་ལེགས་ཤོམ་སྦེ་ར་ངོ་ཤེས་འདྲིས་ཤེས་ཡོདཔ་བཟུམ་སྦེ་ལྟོ་བཟའ་སོང་ཇ་གི་དེ་དྲང་གེ་ཟེར་ཁ་བཟང་འབད་མི་ཡང་ལེ་ཤ་ཐོན་མས། पूरा पैक है। अच्छा, अच्छा। नहीं तो मैं चाय बनाएगा। अच्छा। छाजा बनाएगा। अच्छा। शुक्रिया, शुक्रिया, टाशी देले। अच्छा, अच्छा। ཡ་ཇུ་ལེ། ཇུ་ལེ། ཡ་ཇུ་ལེ། འབྲུག་པའི་རྒྱན་ཆས་གྱོན་མི་མཐོང་པའི་སྐབས་མི་ཚུ་དགའ་སྣང་སྦོམ་སྦེ་སྐྱེས་ཏེ་ང་བཅས་འབད་སར་འོང་ཞིནམ་ལས་འབྲུག་གི་སྐོར་ལས་ལེ་ཤ་འདྲི་དོ་ཡོདཔ་མ་ཚད་འབྲུག་རྒྱལ་ཁབ་འདི་དགའ་སྐྱིད་སྐྱོང་སྡོད་མི་ཅིག་ཨིན་ཟེར་སླབ་ནི་འདུག། I'm Drukpa. अच्छा, Drukpa, yeah. The Leh is the hidden place and very, very old. Very few people know. Nowadays it is developed. འདི་ནང་ཡོད་མི་མི་རྒན་ཤོས་ཚུ་ལུ་དང་ཕུ་ལ་དྭགས་འདི་ག་ཅི་བཟུམ་སྡོད་ཅི་ག་ཟེར་དྲིཝ་ད་ལོ་སྟོང་ཕྲག་ལེ་ཤ་ཕྱི་ཁའི་མི་དང་འབྲེལ་བ་མ་འཐབ་པར་སྡོད་ཡོདཔ་མ་ཚད་ས་ཆའི་གནས་སྟངས་ལས་བརྟེན་ཏེ་ས་གནས་ནང་འགོ་དང་པ་སྣུམ་འཁོར་མེན་པར་གནམ་གྲུ་འདི་མཐོང་ཅི་ཟེར་སླབ་མས། ཏེ་ཨ་པ་གི་མཚན། མཚན། མིང་མིང་། མིང་དགོན་ཅ་ངེའི་མིང་ལ་ཨོ་བསམ་གྲུབ། བསམ་གྲུབ། ཨཔ་བསམ་གྲུབ་ལགས། ཏེ་གོ་གི་མིང་ག་ཅི་ལོ་ལགས། The name of your dress? དགོན་ཅ། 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 ད་ཧ་ལམ་ཅོག་ར་འཐདཔ་སྦེ་ཏེ་ལགས་ང་བཅས་ཀྱི་ལགས། One is same almost. ཏེ་ང་བཅས་ཀྱི་ཏེ་ what do you call this pocket? ནམ་རག། ནམ་རག། ང་བཅས་ཧེམ་ཅུ་ལུ་ནམ་རག་ཟེར་མི་མས་ལགས། ནམ་རག། ཏེ་མར་འབད་བ་ཅིན་སྒོམ་ཆེན་གྱི་བཟུམ་སྦེ་མས་ལགས་ཁོང་གི་འདི་ཡ་ཙི་ཙི་སྨོ། ཏེ་སྐེ་རགས། This is སྐེ་རགས། སྐེ་རགས། ཨ་ནི་འདི་ཅོག་ར་འཐདཔ་སྦེ་མས་ལགས་སྐེ་རགས་ཟེར། སྐེ་རགས། We call སྐེ་རགས། སྐེ་རགས། ཨ་ཆ་ཆ། སྐེ་རགས། There is very little. ཨོ། ལགས་སོ། ཨོ་ཀེ། བཀའ་དྲིན་ཆེ། ཐུགས་རྗེ་ཆེ། ཇུ་ཇུ། འབྲུག་རྒྱལ་ཁབ་ནང་ཨིན་པ་ཅིན་ང་བཅས་ཀྱིས་ཆུ་འཐུང་ཞིནམ་ལས་ད་ནི་དམ་ཤིང་འདི་བཀོ་བཏངམ་མས་སྨོ་ལགས། ཏེ་ནཱ་འབད་བ་ཅིན་ཁོང་གིས་ཨ་ནི་བཀོ་མ་བཏང་པར་ནང་ཁོག་ནང་འཐུང་ཞིནམ་ལས་དེ་ལས་ད་རུང་ལོག་ལག་ལེན་འཐབ་སྟེ་གིས་སྦེ་ནཱ་ཏི་རུ་གསུམ་གསུམ་སྦེ་བཙོངམ་མས་ལགས། ད་ནཱ་ལས་ཆུ་དེ་ཞིནམ་ལས་ཆུ་དམ་ཤིང་གང་དང་ཨ་ནི་བོ་ཊོལ་དམ་ཤིང་གཅིག་ཁར་འབག་པ་ཅིན་ཏི་རུ་10ཨིན་མས་ལགས། ཏེ་མར་ཁྲོམ་ཁ་ལས་ཉོ་བ་ཅིན་ཏི་རུ་20མས་མས་ལགས། ཏེ་ཨ་ནི་སྦེ་བལྟཝ་ད་ལུ་མཐའ་འཁོར་གནས་སྟངས་ལུ་ཕན་པ་ལུ་ང་བཅས་ཆུ་འཐུང་མི་ལུ་ཕན་པ་ལུ་ལེགས་ཤོམ་ཅིག་ཨིན་མས་ལགས་མ་པ། ལ་དྭགས་ཀྱི་མི་ཚུ་གི་འཚོ་བ་གཙོ་བོ་ར་སྒོ་ནོར་གྱི་ཐོན་སྐྱེད་ལུ་བརྟེན་ཏེ་ཡོདཔ་ད་གནམ་བྱཱར་ལུ་འབད་བ་ཅིན་དེ་ནང་ཡོད་པའི་ལམ་སྲོལ་དང་ས་ཆ་ལུ་བརྟེན་ཏེ་ལྟ་བཤལཔ་ཚུ་ལས་འོང་འབབ་བཟོ་ནི་ལུ་གཙོ་བོ་ཅིག་ཨིན་མས། ལ་དྭགས་ཀྱི་མི་སེར་ཚུ་གིས་རྒྱན་ཆས་འདི་ཚུ་དང་མཉམ་གཅིག་གཡུ་དང་བྱུ་རུ་གི་རྒྱན་འདི་མཐོངམ་ལས་ངེའི་སེམས་ཁར་ཁྲོམ་ཁར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མཐོང་ཚུགས་པའི་རེ་བ་བསྐྱེད་ཅི། ཨིན་རུང་ཁྲོམ་ཁ་ལས་ཕར་གཡུ་དང་བྱུ་རུ་ངོ་མ་ཚུ་ལེ་ཤ་སྦེ་མ་མཐོང་རུང་སྤྱིར་བཏང་གི་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་མཐོང་ཚུགས་མི་གཡུ་གསར་དང་རྡོ་གཡུ་ཚུ་ལེ་ཤ་འདུག། This way, this way. Oh. ལ་དྭགས་ལས་སྦྲམ་རྩི་ལྡན་དང་སྐབས་རེ་པ་ཤི་མི་ན་ཤཱལ་ཐོན་སའི་ས་གནས་ཅིག་སྦེ་སླབ་ལས་དེ་ཚུ་གཅིག་བ་གཅིག་ལེགསཔ་སྦེ་མཐོང་ཚུགས་པས། ཚོང་པ་ཚུ་གིས་སླབ་མི་ནང་སྦྲམ་རྩི་ལྡན་ལེགས་ཤོམ་ཚུ་བཏུབ་པ་པ་སྦེ་འོངམ་མེན་པར་སྲབ་ཁེ་ཁེ་སྦེ་འོང་དོ་ཡོདཔ་ད་གདན་གཅིག་ལས་ར་ཁ་དོག་གཉིས་སྦེ་མཐོང་ཚུགསཔ་ཨིན་ཟེར་སླབ་མས། ཏེ་ཁྲོམ་གྱི་ལྟག་ལུ་ར་རྒྱལ་པོའི་ཕོ་བྲང་སྦོམ་སྦེ་མཇལ་ཚུགས་པས། ཕོ་བྲང་འདི་དུས་རབས་17པའི་ནང་རྒྱལཔོ་སེང་གེ་རྣམ་རྒྱལ་གྱིས་བོད་ལུ་ཡོད་པའི་ལྷ་ས་པོ་ཏ་ལ་དང་འདྲཝ་སྦེ་བཞེངས་པའི་ལོ་རྒྱུས་འདུག། གླེ་ཁྲོམ་ཁ་ལས་བལྟཝ་ད་ཁྲོམ་གྱི་ཕྱོགས་གཅིག་ནང་མཆོད་རྟེན་མ་འདྲཝ་ཅིག་སྒང་ཏོག་གུ་བཞེངས་ཏེ་མཇལ་མི་འདི་གནམ་ལོ་1991ལུ་ཇ་པཱན་གྱི་དགེ་སློང་ཅིག་གིས་བཞེངས་ནུག། མཆོད་རྟེན་གྱི་མཚན་ཡང་ཤཱནྟི་སྟུ་པ་ཟེར་སླབ་དོ་ཡོདཔ་ད་ང་བཅས་ར་གིས་འབད་བ་ཅིན་ཞི་བའི་མཆོད་རྟེན་ཟེར་ཞུ་དགོཔ་ཨིན་མས། འདི་གི་ནང་རྟེན་དང་རྩ་ཆེན་ག་དེ་སྦེ་ཨིན་ན་མ་ཤེས་རུང་དེ་ནང་འགྱོ་བལྟཝ་ད་གླེ་གི་ས་ཆ་འདི་གཡས་གཡོན་མེད་པར་མཐོང་ཚད་ཆེ་ཏོག་ཏོ་སྦེ་མཐོང་ཚུགསཔ་ལས་ལ་དྭགས་ལུ་བྱོན་པ་ཅིན་དེ་ནང་བྱོན་ཞིནམ་ལས་ག་དེ་སྦེ་མཐོང་དོ་ག་ཟེར་ནི་འདི་ཐུགས་ལས་ཡལ་མ་སོང་། ལ་དྭགས་ཟེར་མི་འདི་ཐག་རིང་ས་ཅིག་ནང་འབདཝ་ལས་ངེ་གི་འཆར་གཞི་འདི་གླེ་གི་ས་ཆ་འདི་བལྟ་ཞིནམ་ལས་ལོག་འོང་ནི་མེན་པར་དོ་རུང་ཡང་ས་གནས་གཞན་ཁར་ས་ཆ་ཚུ་ག་དེ་སྦེ་འདུག་ག་བལྟ་ནི་གི་དོན་ལུ་གྲ་སྒྲིག་འབད་བའི་བསྒང་ཨིན། ང་བཤལ་འགྱོ་ས་འདི་གླེ་གི་ཤར་ལྷོ་ཁ་ཐུག་ལུ་སྦེ་བྱང་ཐང་ལུང་ཕྱོགས་ནང་ཨིན། ས་གནས་འདི་གླེ་ལས་ཀི་ལོ་མི་ཊར་150དེ་ཅིག་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ས་ཁར་ཨིན་མས། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གངས་དང་རི་ཚུ་ཤིང་དང་རྩྭ་ཚུ་ག་ནི་ཡང་མེད་པར་བྱེ་མའི་ཐང་སྦེ་ཡོད་རུང་ས་ཆ་འདི་ཚུ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ལས་ངེ་གི་འཆར་གཞི་འདི་མ་མཛེས་པས་ཟེར་མནོཝ་མས། འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་འདི་བཟུམ་ནང་མི་ཚུ་གི་འཚོ་བ་འདི་ག་དེ་སྦེ་སྐྱོང་དོ་ཡོདཔ་ཨིན་ན་ཟེར་མནོ་བསམ་བཏང་དགོཔ་བྱུང་ཡི། གངས་རྫ་རོང་ཚུ་གི་སྦུག་ན་གངས་ལས་ཁྱེགས་ཚུ་བཞུ་སྟེ་རོང་ཆུ་ཚུ་མ་ཆད་པར་ཡོདཔ་ལས་སོ་ནམ་པ་ཚུ་གིས་ཁྱེགས་བཞུ་བའི་ཆུ་ལུ་བརྟེན་ཏེ་ལོ་ཐོག་ཚུ་བཏབ་སྟེ་སྡོདཔ་ཨིན་མས། ཨ་ནི་ག་ཅི་སྨོ། ཨ་ནི་ག་ཅི་སྨོ། དཀར་ཆེ། དཀར་ཆེ། ཨ་ལ་ལ། དཀར་ཆེ་མེན་མས་ལགས། ནཱ་ལ་དྭགས་ཀྱི་མིང་། རོགས་ཡར་ལ་མཐོ་ས་ལུ་སྡོད་མི་འདི་ཚུ་གིས་ཨ་ནི་དཀར་ཆེ་ཟ་མས་ལགས། ཨ་ནི་འདི་ཨོམ་ཨིན་མས་ལགས། ཨོམ་དང་གཅིག་ཁར། ཨ་ནི་ཨིན་ན་ལགས། སུ་ཇ་ཨིན་ན་སུ་ཇ། ས་གི་མིང་ག་ཅི་སྨོ། ནཱ་ས་གི་མིང་། ཡུལ་གྱི་མིང་། ཡུལ་གྱི་མིང་། མི་རུ། པའོ་ཞིམ་མས་ལགས། ནཱ་མི་རུ་གི་མི་དང་གཅིག་ཁར་དཀར་ཆེ་ཟ་བའི་སྒང་ཨིན་ལགས། आप लेंगे? लो ना। ཞིང་ལཱ་འབད་བའི་སྒང་ཨིན་ན། ཨ་མ་མིང་། ཨ་མ་གི་མིང་རིན་ཆེན་དབང་མོ། རིན་ཆེན་དབང་མོ། ཨོ། འབྲུག་ལུ་ལྷོད་ཅི་ག། སླེབས་འབྲུག། འབྲུག་ལུ་སླེབས། རྟ་ལུ་ཞོན་འགྱོ་འགྱོཝ་ཨིན་ན། ཉིན་གྲངས་ག་དེ་ཅིག་བདུན་ཕྲག་གཅིག། ག་དེ་སྦེ་འདུག། སེམས་དགའ་ཡི་ག་ཕར། བདེ་མོ་ར་སྐྱིད་པོ་ར། ཨ་མ་གི་སྐྱེས་ལོ། སྐྱེས་ལོ་ག་དེ་ཅིག། 60ལྷག་ཙམ། 60ལྷག་ཙམ། ཇུ་ལེ་ཇུ་ལེ་ཇུ་ལེ། ཇུ་ལེ། ཨ་མ། སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་གཡུས་ཚན་ལེ་ཤ་ཅིག་མཐོངམ་ལས་གཡུས་ཁའི་མི་ཚུ་དང་འབྲེལ་བ་མ་འཐབ་པར་ཕྲང་སྟེ་ར་འགྱོ་བ་ཅིན་གཡུས་ཁའི་གནས་སྟངས་དང་མི་ཚུ་གི་སྤྱོད་ལམ་ཚུ་ཧ་མི་གོ་ནི་ཨིན་མས་མནོ་སྟེ་གཡུས་ཚན་ཅིག་ནང་འཐོན་བལྟ་བའི་སྒང་ཨིན། མིང་། བསོད་ནམས། བསོད་ནམས། མི་རུ་གཡུས་འདི་ས་གནས་མཐའ་ཟུར་ཅིག་ནང་ཨིན་རུང་འདི་ནང་གི་མི་དང་ལེ་ཁྲོམ་གྱི་ས་ཁོངས་ནང་སྡོད་མི་གཉིས་ཆ་ར་གིས་གྱོདམ་སྐྱོང་ཐངས་འདི་བྱམས་བརྩེའི་ཐོག་ལས་འབད་དོ་ཡོདཔ་ལས་ལམ་སྲོལ་ལེགས་ཤོམ་ཅིག་སྦེ་མཐོང་ཅི། ག་ནི་ཡང་མི་ཤོར། ལྟོ་ཟ་སྦེ། ལྟོ་ཟ་སྦེ། ལ་དྭགས་ཀྱི་མི་ཚུ་གི་ཁྱིམ་ནང་ཅ་ལ་བཞག་ཐངས་ཡང་ཅོག་གཅིག་སྦེ། ཨ་ནི་བཟུམ་སྦེ་བང་སྒྲོམ་ནང་ཤེལ་དང་དུད་ཚུ་ལྟེམ་ལྟེམ་སྦེ་བཙུགས་ཏེ་འདུག། ང་གིས་གཟིགས་བལྟ་མི་ཁྱིམ་ནང་འབད་བ་ཅིན་གནམ་དགུན་གྱང་པའི་སྐབས་ལུ་མེ་གསོ་ནི་གི་དོན་ལས་མེ་བཙའ་བུ་ག་རི་འདི་གཡུ་ཁྲ་ཚུ་བརྡབས་ཏེ་ཆོ་འཕྲུལ་བཀལ་ཏེ་འདུག། སྤྱིར་བཏང་གི་དེ་ནང་གི་ཁྱིམ་ཚུ་ཡང་ཨོ་ཏོག་ཏོ་སྦེ་རྐྱབ་སྟེ་ཡོདཔ་མ་ཚད་ཁྱིམ་ནང་ཡང་རང་ལུ་དགོ་པའི་ཅ་ལ་ཚུ་ཚངམ་སྦེ་སྒྲུབ་སྟེ་མཐོངམ་ལས་འབྱོར་པ་དང་ལྡན་ཏོག་ཏོ་སྦེ་འདུག། ལ་དྭགས་ལུ་སྡོད་མི་མི་ཚུ་གི་ཆོས་ལུགས་འདི་ཕྱི་པ་དང་ནང་པ་གཉིས་ཆ་ར་ཡོད་རུང་མང་ཤོས་ཅིག་ར་ནང་པའི་ཆོས་ལུགས་བསྟེན་མི་ཡོད་པའི་ཁར་ལུ་མི་རིགས་ཡང་བོད་དང་འབྲུག་མི་ཚུ་དང་འདྲཝ་སྦེ་མཐོངམ་མས། ང་སྣུམ་འཁོར་ནང་འགྲོ་འགྲུལ་འབད་མི་ལམ་ཚུ་ཡང་རྩི་ནག་ལེགས་ཤོམ་སྦེ་བཏང་སྟེ་ཡོདཔ་ལས་ལྟ་བཤལཔ་ཚུ་གི་དོན་ལུ་ལམ་རག་རོག་མེན་པར་ས་ཆ་ཚུ་ལུ་ལྟདམོ་བལྟ་སྦེ་སྤྲོ་ཉམས་ཀྱི་སྒོ་ལས་འགྱོ་ཚུགས་པས། ཨ་ནི་ལཱ་གི་མིང་སྟག་ལང་ལང་ཟེར་མི་ཨིན། ལཱ་འདི་རྒྱ་གར་རྒྱལ་ཁབ་ནང་མཐོ་ཤོས་ཚུ་གི་གྲངས་སུ་འབདཝ་ལས་ལམ་འགྱོཝ་ད་ལ་དུག་ག་ཅི་མི་ཕོག་པར་སྣུམ་འཁོར་ནང་འགྲོ་འགྲུལ་འབད་རུང་ལ་དུག་བཤེད་དེ་བུང་བཏང་ནི་ལུ་ལཱ་ཁག་བཏངམ་མས། ལཱ་འདི་ཁར་གནམ་བྱཱར་དགུན་མེད་པར་ཁཝ་གིས་སྤུབས་ཏེ་ཡོདཔ་མ་ཚད་ཚ་དྲོད་ལས་འབད་རུང་ཟླཝ་ལྔ་པའི་ནང་ལས་ཡང་བསིལ་ཀྲག་ཀྲ་སྦེ་འདུག། ལ་དྭགས་ཀྱི་ས་ཆ་འདི་མཛེས་ཏོག་ཏོ་སྦེ་ཡོདཔ་ལས་བརྟེན་ལྟ་བཤལཔ་ཚུ་གི་དོན་ལུ་ལམ་དང་གནས་སྐབས་ཀྱི་ཟ་ཁང་ཚུ་ཡང་བཙུགས་ཏེ་མཐོངམ་མས། འབྲུག་རྒྱལ་ཁབ་ནང་འབད་རུང་ཐགས་འཐག་ནི་གི་ལུགས་སྲོལ་འདི་ལེགས་ཤོམ་ཅིག་ཨིན་པའི་ཁར་ལུ་འོང་འབབ་བཟོ་ནི་གི་གཞི་ཅིག་ཡང་ཨིན། क्या है ये? གཙུག་གདན། གདན། གཙུག་གདན། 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 ཁུ་ལུ་གཙུག་གདན་གཡག། གཡག་གི་ཨིན་ན། གཡག་ཨིན། བཙོང་ནི་གི་ཨིན་ན་ཨ་ནི། ཐགས་འཐག་མི་འདི་ག་ཏེ་བལྟ་རུང་མང་ཤོས་ར་མི་རྒན་ཤོས་ཚུ་རྐྱངམ་གཅིག་གིས་སྤྲོ་བའི་སྒོ་ལས་འཐགཔ་མ་གཏོགས་གཞོནམ་ཚུ་གིས་ད་རེས་ནངས་པ་འཕྲུལ་གྱིས་འཐག་པའི་གོ་ལའི་རིགས་ཚུ་བཏོན་དོ་ཡོདཔ་ལས་ཨ་ནི་བཟུམ་མའི་མི་རྒན་ཤོས་ཚུ་མེདཔ་འགྱོ་བའི་སྒང་ལས་དང་ཕུ་གི་སྲོལ་ཡང་ཁོང་དང་མཉམ་གཅིག་ཡལ་ནི་གི་ཉེན་ཁ་མཐོངམ་མས། 10། 10 दिन। ལཱ་མཐོ་སར་སྡོད་མི་ཚུ་གིས་མང་ཤོས་ར་འཚོ་བ་གཙོ་བོ་ལཱ་ནོར་ལས་བརྟེན་ཏེ་ཡོདཔ་མ་ཚད་དེ་གི་ནང་ལས་ཡང་ལུག་དང་ར་གི་བལ་ལུ་བརྟེན་ཏེ་འོང་འབབ་བཟོཝ་ཨིན་མས། དང་ཕུ་འབད་བ་ཅིན་དེ་བཟུམ་གྱི་གུར་ཚུ་ཆ་རིགས་ཀྱིས་འཐག་ཞིནམ་ལས་སྤུབས་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ས་གནས་ཚུ་ནང་གཡག་གི་སྤུ་གིས་འཐག་པའི་གུར་ཚུ་མི་མཐོང་པས། ཆ་རིགས་ཀྱིས་འཐག་པའི་གུར་འབད་བ་ཅིན་ནམ་ཡང་མེདཔ་མ་འགྱོ་བའི་ཁར་མཐའ་འཁོར་གནས་སྟངས་དང་མཐུན་པའི་ཅ་ལ་ཅིག་འབད་རུང་དེ་ཚུ་ནོར་གཞིས་སྤོ་འགྱོ་བའི་སྐབས་འབག་ནི་ལུ་ལྗིད་ཡོད་ནི་དེ་གིས་ད་རེས་ནངས་པ་ཁ་ཤས་ཀྱིས་གུར་དེ་ར་ལག་ལེན་འཐབ་ཨིན་མས། ལ་དྭགས་ཀྱི་ས་གནས་འདི་བྱེ་མའི་གླིང་ནང་འབད་རུང་འཐུང་ཆུའི་དོན་ལས་སའི་འོག་ལས་ཆུ་བཏོན་ནིའི་ཐོགས་ཆགས་ག་ནི་ཡང་མེད་པར་ཡོདཔ་ལས་བྱ་ཐང་ནང་ཧིབ་ཧིབ་བཟུམ་སྦེ་ཡོདཔ་མ་ཚད་ཆུ་ཚུ་ག་ནི་བ་བསིལ་བའི་ཁར་ལུ་གཙང་ཏོག་ཏོ་སྦེ་འདུག། སའི་འོག་གི་ཆུ་འདི་གནམ་དགུན་ལུ་འབད་བ་ཅིན་ཁྱེགས་ཀྱིས་བསྡམས་ཏེ་ཐོན་མ་བཏུབ་ལས་ཆུ་ཐོན་ས་གི་ལྕགས་དུང་འདི་མེ་ཕུ་སྟེ་འདྲེ་བཏགས་དགོཔ་ཨིན་མས། ལ་ནོར་ལུ་བརྟེན་ཏེ་སྡོད་མི་ཚུ་གིས་ས་གནས་ནང་ལས་ག་ཅི་ར་ཐོན་ཏེ་འབད་རུང་འབག་གཏོང་མ་བཏང་པར་གྱེན་གྱི་དོན་ལུ་དཀོར་ཆ་སྒྲིག་བཞག་དོ་ཡོདཔ་མས། ཨ་ནི་འདི་བཟོ་ཆ་འདབ་མ་སྐམ་ཨིན་མས། བཟོ་ཆ་འདི་སྤྱིར་བཏང་གི་ང་བཅས་རའི་ནཱ་ལུ་ཡོད་མི་དང་འདྲ་སུ་སྦེ་མཐོང་དོ་ཡོདཔ་ད་དང་ཕུ་དུས་རབས་11པའི་ནང་རྗེ་བཙུན་མི་ལ་རས་པ་གིས་སྲོལ་གྱི་སྦེ་བཞེས་མི་གི་བཟོ་ཆ་གི་རིགས་འདི་ཨིན་མས། བྱེ་མའི་ཐང་འདི་ནང་ཤིང་ཐོབ་ནི་འདི་ལཱ་ཁག་ཡོདཔ་ལས་སྤང་ནང་ལས་ཤིང་ཆུང་ཀུ་ག་ཅི་བཟུམ་ཐོབ་རུང་ར་ཏོ་ལས་ར་བཀོ་འབག་སྟེ་འབག་གཏོང་བཏང་ས་མི་མཐོང་མས། ཨ་ནི་འདི་མཚོ་དཀར་གྱི་ས་གཤོང་ཨིན། ས་ཆ་འདི་རྒྱ་མཚོ་གི་གནས་ཚད་ལས་མི་ཊར་4685གི་ས་ཁར་ཆགས་ཏེ་ཡོདཔ་ད་ལ་དྭགས་ཀྱི་ལུང་ཕྱོགས་ནང་ས་ཆ་དགའ་ཤོས་ཅིག་སྦེ་བརྩི་དོ་ཡོདཔ་ཨིན་མས། མཚོ་དཀར་གྱི་ས་གནས་ནང་གཡུས་ཚན་སྦོམ་སྦེ་ཆགས་ཏེ་ཡོདཔ་ལས་ང་འདི་ཁའི་མི་ཚུ་དང་འབྲེལ་བ་འཐབ་ཞིནམ་ལས་ཁོང་གི་ལུགས་སྲོལ་ཚུ་ག་དེ་སྦེ་ཨིན་ན་བལྟ་ནི་གི་ས་ལངས་ཏེ་ཡོད། གཡུས་འདི་ནང་ཤིང་དང་ནོར་གྱི་ཨ་ཝ་ཚུ་འཐབ་ཞིནམ་སྦེ་ལག་ལེན་འཐབ་ནི་གི་དོན་ལུ་བསྡུ་བཞག་སྟེ་མཐོང་མས། ང་གཡུས་འདི་ནང་བཤལ་བལྟཝ་ད་ཁྱིམ་ཚུ་ག་ར་སྒོ་ལྡེ་མིག་རྐྱབ་སྟེ་ལ་ནོར་དང་གཅིག་ཁར་བྱ་སར་སོང་ཡོདཔ་ལས་གཡུས་འདི་ཁུ་སིམ་སིམ་སྦེ་ཡོདཔ་ལས་ཁོང་གི་སྡོད་ཐངས་འདི་ག་དེ་སྦེ་ཨིན་ན་ཤེས་མ་ཚུགས། ཨིན་རུང་རི་དྭགས་སེམས་ཅན་ཚུ་ལུ་འདྲོག་མི་ག་ཡང་མེདཔ་ལས་སེམས་ཅན་མ་འདྲཝ་ལེ་ཤ་ཅིག་སྐྱིད་ཏོང་ཏོ་སྦེ་གཡུས་འདི་གི་སྦོ་ལོགས་ཁ་ལས་ཕར་འཁྱམས་སྡོད་ས་མཐོང་ཚུགསཔ་ལས་སེམས་ཅན་བལྟ་ནི་གི་གོ་སྐབས་ཐོབ་ལས་ངེ་གི་ཁ་རྗེ་འདི་མ་བྱུང་པས་ཟེར་མནོཝ་མས། མཚོ་དཀར་འདི་ས་གོ་ཆུང་ཀུ་ཅིག་སྦེ་བརྩི་རུང་ས་ཆ་འདི་ནང་བྱ་དང་བྱི་ཅུང་དེ་ལས་བྱི་ཙིའི་རིགས་དང་གནའ་བ་གངས་གཟིག་སྤྱང་སྟག་ལ་སོགས་པའི་སེམས་ཅན་མ་འདྲཝ་ལེ་ཤ་འཁོར་ཏེ་ཡོདཔ་ལས་མཐའ་འཁོར་གནས་སྟངས་མ་ཉམས་པའི་རྟགས་མཚན་ཅིག་ཨིན་མས། ས་གནས་ནང་སེམས་ཅན་ཚུ་གིས་མ་དོ་བར་ད་རུང་རྩྭ་དང་མེ་ཏོག་གི་རིགས་རྒྱ་ཆེ་ཆེ་སྦེ་ལེ་ཤ་སྐྱེས་ཏེ་ཡོདཔ་ལས་འདི་ཚུ་མང་ཤོས་ར་ནང་པའི་སྨན་ལུ་འགྱུར་བཏུབ་མི་ཙང་ཙང་ཡོདཔ་ཨིན་མས། བྱ་ཁྲུང་ཁྲུང་ཚུ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་གནམ་དགུན་ལུ་རྐྱངམ་ཅིག་བོད་ལས་འོངམ་ཨིན། ལ་དྭགས་ཀྱི་ས་ཁར་ཁྲུང་ཁྲུང་དཀརམོ་ཚུ་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་འདི་ནང་འོང་སྟེ་སྒོང་རྡོག་འབད་ཞིནམ་ལས་བྱི་ཅུང་བཏོན་ཏེ་གནམ་དགུན་ལུ་ས་ཁ་དམའ་སར་གནས་སྤོ་འགྱོ་དོ་ཡོདཔ་ཨིན་མས། བྱ་འདི་འཛམ་གླིང་ནང་དཀོན་པའི་རིགས་ཅིག་ཨིན་པའི་ཁར་ལུ་འདི་ཚུ་ཧི་མ་ལ་ཡའི་གངས་ལྗོངས་ཀྱི་རྒྱལ་ཁབ་དག་པ་ཅིག་ནང་རྐྱངམ་ཅིག་མཐོངམ་ཨིན་མས། མཚོ་དཀར་གྱི་ས་གནས་ནང་འགྲོ་འགྲུལ་འབད་དེ་ང་ལུ་སྤྲོ་བ་ཆེ་ཤོས་དང་ངེའི་སེམས་དགའ་ཤོས་བྱ་ཁྲུང་ཁྲུང་དཀརམོ་འདི་ཡང་འདི་ནང་ཡོདཔ་ལས་བྱ་འདི་ཚུ་མཐོངམ་ཅིག་ངེ་གི་སེམས་ཁ་གི་སྡུག་བསྔལ་ཡང་འབྲལ་དོ་ཡོདཔ་ལས་མི་ཚུ་གིས་བྱ་འདི་ལྷ་བྱ་སྦེ་གུས་ཞབས་འབད་མི་འདི་ཡང་བདེན་པས་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་ཟོག་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་སྦྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་སྦྲགས་དངུལ་ཀྲམ་300རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodron@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7780522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། ལྟད་མོ་ཅིག་སྨ་རེ་ཝའི། མནོཝ་མས་ཡ། ག་ཅི་མནོཝ་སྨོ། སུ་མནོཝ་མས་ཟེར། ང་གིས་བཅུག་གེ་ཤོག། ཆར་པ་ཅིག་ཤོག་ཨ། ཨོམ་འདི་ནི་འོང་པ་འདི་ནི་ང་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་ག་ཅི་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3 days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ཅིག་གི་ནང་ལས་སྨན་ལེན་འབདཝ་ཨ་ནི་ཁྱོད་ལུ་ཨེན་ཊི་བའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟོ་མི་ན་ལགས། ལགས་ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའོ་ཊིཀ་ཨིན་འདུག་ལགས། ད་ཊའིམ་འདི་འདི་དྲོ་པ་བ་ཛ་6་ཉིནམ་བ་ཛ་2་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟུར་འདི་ལུ་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱེ་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མེད། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཕྱི་རྒྱལ་ལས་ཕར་སྡོད་མི་འབྲུག་པའི་གི་ཨམ་སྲུ་ཨ་ལུ་གསུམ་པ་ཡན་ཆད་སྐྱེ་མི་ཚུ་གིས་ཡང་གཞུང་ལས་འཐུས་ཀྱི་ཐོབ་ལམ་འདི་ཐོབ་ཚུགས་ནི་ཨིན་མས། རྩི་རང་དམ་ཕུ་སྨན་ཁང་ནང་ལུ་དྲུང་འཚོ་ལངམ་སྦེ་མེདཔ་ལས་ནདཔ་ཚུ་གིས་གསོ་བའི་ཞབས་ཏོག་གི་དོན་ལུ་ཊོ་ཀན་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། བོད་འབྲུག་གི་གནས་ཚུལ་ཁ་གསལ་སྦེ་ཞུ་གེ། ཕྱི་རྒྱལ་ལས་ཕར་སྡོད་མི་འབྲུག་པའི་གི་ཨམ་སྲུ་ཨ་ལུ་གསུམ་པ་ཡན་ཆད་སྐྱེ་མི་ཚུ་གིས་ཡང་གཞུང་ལས་འཐུས་ཀྱི་ཐོབ་ལམ་འདི་ཐོབ་ཚུགས་ནི་ཨིན་མས། དེ་ཡང་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་ས་ལུ་གསོ་བའི་བློན་པོ་གིས་འཐུས་ཀྱི་ལམ་ལུགས་འདི་ཨ་ལུའི་སྐྱེས་ཚད་ཡར་སེང་ལུ་དམིགས་ཏེ་གིས་སྦེ་གཞི་བཙུགས་འབད་ཡི་ཟེར་གསུངས་ནུག། ཏེ་ལས་རིམ་འདི་གི་འོག་ལུ་ཨ་ལུ་གསུམ་པ་ཡན་ཆད་སྐྱེ་མི་ཨ་ལུ་ཚུ་ལོ་2མ་ལངམ་ཚུན་ཚོད་ཟླཝ་རེ་ནང་ལུ་དངུལ་ཀྲམ་10000རེ་ཐོབ་ཚུགས་ནི་ཨིན་མས། ཏེ་ཨ་ནི་གི་ཐད་རི་བ་རི་ཆ་མཉམ་སེལ་ཚུགས་ཟེར་ང་བཅས་ཞུ་ནི་མེད། དེ་འབདཝ་ད་སེམས་ཤུགས་ཅིག་བྱིན་ཞིན་ན་ཏེ་དེ་གིས་སྦེ་སེལ་ཚུགས་ཟེར། ཏེ་དེ་ནང་ལུ་མི་རྗེ་བློན་ཆེན་གྱིས་ག་ཅི་གསུངས་ཡི་ཟེར་བ་ཅིན་ད་རེས་ད་10000རྐྱངམ་ཅིག་གིས་སེལ་མི་ཚུགས་ཟེར། དེ་འབདཝ་ད་དེ་འགོ་བཙུགས་པས་ཟེར། དེ་ནང་ལུ་ཆ་རོགས་འབད་མི་སོ་སོ་དགོ་ཟེར། ད་ཤེས་རིག་བློན་པོ་གིས་ཁྱོད་ར་ལུ་ཞུ་དོ་བཟུམ་སྦེ་ཤེས་རིག་ཡོན་ཏན་སྦྱང་ནི་གི་འཇམ་ཏོང་ཏོ་བཟོ་དགོ་པས་ལགས། ད་ལོག་ཕར་ལུ། ཏེ་དེ་ལས་ཨམ་སྲུ་འདི་ཚུ་ཡིག་ཚང་ནང་འགྱོཝ་ད་ལུ་ཏེ་ཨ་ལུ་གཅེས་སྐྱོང་གི་ས་གོ་ཏེ་དེ་ཅོག་ར་འཐདཔ་སྦེ་ཏེ་ང་བཅས་ར་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ཁ་ཐུག་ལས་ལཱ་འདི་ཚུ་ཏེ་ལོག་སྟེ་མར་ཨ་ཙི་སྦོམ་འགྱོཝ་ད་འཇམ་ཏོང་ཏོ་སྦེ་ཐོབ་ཚུགས། ཨ་ནི་བཟུམ་སྦེ་ང་བཅས་ར་གཞུང་གི་ལས་འགུལ་ཆ་མཉམ་ར་གཅིག་ཁར་བསྡོམས་ཞིན་ན་ ཨ་ནི་མ་དངུལ་སྟོང་ཕྲག་10་འདི་གུ་ལུ་རྐྱབ། ཨ་ནི་སྟབས་བདེ་ཏོག་ཏོ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནོར་བུ་འདི་ཏེ་མི་རློབས་ཨིན་མས་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་སྤྱོད་ལམ་གྱི་སྲིད་བྱུས་2026ཅན་མ་འདི་བརྒྱུད་དེ་བང་བཙོང་མི་བཀག་ཐབས་ཀྱི་ཞུ་སྐུལ་འདི་སྒྲིང་སྒྲི་བཟོ་དོ་ཡོདཔ་ཨིན་མས། ཏེ་སྲིད་བྱུས་འདི་གིས་སློབ་གྲྭ་ཚུ་ནང་ལུ་བང་བཙོང་མི་ཚུ་ལུ་ཕན་ཐོགས་འབྱུང་ནི་ཨིན་པས་ངོས་ལེན་འབད་ནི་དང་ཏེ་འགན་འཁྲི་བཀལ་ནི་དེ་ལས་སློབ་གྲྭ་ཚུ་ནང་ལུ་དཔེ་ཆ་ཉེན་སྲུང་དང་ལྡན་པའི་ལྷབ་ས་གི་ས་གོ་ཅིག་སྦེ་བཟོ་ནི་གི་དོན་ལུ་ཨིན་མས། གནད་དོན་འདི་ཡང་ད་རེས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་འཕྲལ་ཁམས་ཅིག་ཁར་ལུ་ལུང་བསྟན་ཟམ་པ་སློབ་གྲྭ་ནང་ལུ་བང་བཙོང་མི་གི་སྐོར་ལས་དྲི་བ་བཀོད་པའི་གི་ལན་སྦེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་ནུག། དེ་དང་གཅིག་ཁར་ལུང་བསྟན་ཟམ་པ་སློབ་གྲྭ་ནང་ལུ་བང་བཙོང་མི་གི་གནད་དོན་ནང་ལུ་གྲལ་ཁར་གཏོགས་མི་སློབ་ཕྲུག་ཚུ་སློབ་གྲྭ་སོ་སོ་ཚུ་ནང་ལུ་བཏང་ནི་ཟེར་ཨིན་མས། ད་སྲིད་བྱུས་ནང་འདི་ད་རུང་ང་བཅས་ཀྱི་Zero Tolerance to Bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱི་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་ཐེབས་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། ཨ་ལུ་ཚུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་ནི་འདི་ཨའི་གིས་ཨ་ལུ་ལུ་ཨོམ་ག་དེ་ཅིག་བཏོན་ཚུགས་ག་བལྟ་ནི་མེན་པར་ཨོམ་ལེགས་ཤོམ་སྦེ་བྱིན་ཐངས་ཚུ་ཧ་གོ་ནི་གི་དོན་ལུ་ཨིན་མས། ཏེ་དེ་ཡང་གསོ་བའི་ལྷན་ཁག་གིས་ཨ་ལུ་གི་ཨའི་ཚུ་ཨོམ་བྱིན་པའི་གི་དུས་ཚོད་ཁར་ལུ་རྒྱབ་སྐྱོར་འབད་ནི་དང་ཨ་ལུ་གསརཔ་སྐྱེས་མི་ཚུ་ལུ་ཟས་བཅུད་ལངམ་སྦེ་བྱིན་ཐབས་ལུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་རྫོང་ཁག་ག་ར་གི་ནང་ལུ་ཨོམ་བྱིན་ཐངས་ཀྱི་ཞབས་ཏོག་སྡེ་ཚན་རེ་གཞི་བཙུགས་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་གནད་དོན་འདི་ཡང་གསོ་བའི་ལྷན་ཁག་གིས་དུས་ཅི་ཨ་ལུ་ལུ་ཨོམ་བྱིན་ནི་གི་བདུན་ཕྲག་བརྩི་སྲུང་གི་སྐབས་ལུ་གསལ་ཞུ་འབད་དོ། སིཊ་པོ་ཟི་ཤཱན་ནང་ནཱ་སྦེ་ལགཔ་ཅིག་གིས་དེ་ལས་བྲེསཊ་ཅིག་སེན་ཝིཆ་མེ་ཐོཌ་ཨོ་པོ་ཟིཊ་སའིཌ་ནང་དེ་སྦེ་བཏང་། ཨོམ་བྱིན་ཐངས་ཀྱི་ཞབས་ཏོག་སྡེ་ཚན་གྱིས་ཨ་ལུའི་ཨའི་ཚུ་ལུ་ཨོམ་བྱིན་ནི་འགོ་བཙུགས་ཐངས་དང་བསླབ་བྱ་དང་ལམ་སྟོན་ཐོག་ལས་ཨོམ་ཉེན་སྲུང་དང་ལྡནམ་སྦེ་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། ཏེ་ད་རེས་མཐུན་རྐྱེན་འདི་རྫོང་ཁག་14ནང་ཡོདཔ་ཨིན་མས། ཏེ་རྒྱབ་སྐྱོར་འདི་ཡང་དམིགས་བསལ་གྱིས་ནདཔ་དང་ཨ་ལུ་དུས་ཚོད་མ་རནམ་ལས་སྐྱེས་ཏེ་ཟས་བཅུད་ལངམ་སྦེ་དགོ་མི་དང་ཉེན་ཁ་ཅན་གྱི་ཨ་ལུ་གསརཔ་སྐྱེས་མི་ཚུ་ལུ་ཁག་ཆེ་ཤོས་ཅིག་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་སྡེ་ཚན་འདི་ཡང་རྒྱལ་ཁབ་ནང་འཁོད་ཀྱི་ཨ་ལུའི་ཨའི་ག་ར་ལུ་ཨོམ་བྱིན་ཐངས་ཀྱི་རིག་རྩལ་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཨ་ལུ་བཟུང་ཐངས་ག་དེ་སྦེ་ཨིན་ན། ཨ་ལུ་གི་ཨོམ་ནང་ལུ་ཁ་བཀལཝ་ད་ག་དེ་སྦེ་ཁ་བཀལ་དགོཔ་ཨིན་ན། ཨ་ལུ་བཟུངམ་ད་ག་དེ་སྦེ་བཟུང་དགོཔ་ཨིན་ན། ཨ་ལུ་གི་ཨ་ནི་ཨོམ་བསགས་སྦེ་སོ་ལོ་འབདཝ་ད་སྐད་ག་དེ་སྦེ་ཐོན་འོང་ག། ཨ་ལུ་གི་ཨ་ནི་ཧང་གར་ཀིའུསི་ཟེར་སླབ་མས་པ། ཨོམ་འཐུང་ནི་ལྟོཝ་བཀྱེས་པ་ཅིན་ག་དེ་སྦེ་བི་ཧེབ་འབད་འོང་ག། ཨ་ནི་འདི་ཚུ་ག་ར་སྟོན་བྱིན་དོ་ལགས་ང་བཅས་ཧེལཐ་ཝར་ཀརསི་འདི་ཚུ་ལུ། དེན་ཁོང་གིས་སྦེ་མ་ཨ་ནི་ཞབས་ཏོག་འདི་ཚུ་ཕུལཝ་ད་ལུ་ང་བཅས་ཀྱི་ཨའི་འདི་ཚུ་ལུ་ཞབས་ཏོག་ཕུལཝ་ད་ལུ་ཁོང་འདི་ཚུ་གིས་ཨའི་འདི་ཚུ་ལུ་གོ་བ་བརྡ་སྤྲོད་འབད། ཏེ་ལས་རིམ་འདི་གི་ཆ་ཤས་ཅིག་སྦེ་གསོ་བའི་ལྷན་ཁག་གིས་སྤྱི་ལོ་2024ལས་ནུབ་དང་དབུས་ཕྱོགས་རྫོང་ཁག་ཚུ་ནང་ཉལ་ཁྲི་10དང་དེ་ལས་ལྷག་སྟེ་ཡོད་མི་སྨན་ཁང་ཚུ་ནང་གི་སྨན་གཡོགམ་དང་གསོ་བའི་ལས་རོགསཔ་100དེ་ཅིག་ལུ་སྦྱོང་བརྡར་ཚུ་བྱིན་ནི་འགོ་བཙུགས་ནུག། ད་རུང་ལྷན་ཁག་གིས་དུས་ཅི་སྤྱི་ཟླ་དགུ་པའི་ནང་ལས་ཤར་ཕྱོགས་རྫོང་ཁག་དྲུག་གི་སྨན་ཁང་25ནང་ལས་གསོ་བའི་ལཱ་འབད་མི་40དེ་ཅིག་ལུ་ཡང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་ཡོད་ཟེར་ཨིན་མས། འདི་དང་གཅིག་ཁར་ལྷན་ཁག་གིས་ཨ་ལུ་མངམ་སྦེ་སྐྱེ་སའི་སྨན་ཁང་10ནང་ལུ་མ་དངུལ་རྒྱབ་སྐྱོར་འབད་དེ་བདུན་ཕྲག་འདི་བརྩི་སྲུང་འབད་ནི་དང་ཨ་ལུ་ཟླཝ་6ཚུན་ཨའི་གི་ཨོམ་རྐྱངམ་ཅིག་བྱིན་དགོ་པའི་གོ་བརྡ་སྤྲོད་ནུག། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023དང་འཁྲིལ་བ་ཅིན་ཨ་ལུ་སྐྱེས་ལོ་6གི་འོག་འཇུག་འབད་མི་བརྒྱ་ཆ་70དེ་ཅིག་ལུ་ཨའི་གི་ཨོམ་རྐྱངམ་ཅིག་བྱིན་ཡོདཔ་ཨིན་མས། ཨིན་རུང་གཞན་མི་བརྒྱ་ཆ་30འདི་ཨ་ལུའི་ཨའི་ཚུ་གི་ནང་འཁོད་ལུ་ཨོམ་བྱིན་ནིའི་སྐོར་ལས་མནོ་ལུགས་དང་གོ་བ་ཕྱི་འགྱུར་སྦེ་ལེནམ་མས་ཟེར་ཨིན་མས། ཨོམ་མི་ལང་མས་ཟེར་དཀའ་ངལ་སྦོམ་ཤོས་འདི་ཨ་ནི་མས་ལགས། ཨོམ་མི་ལང་མས་ཟེར། ཏེ་ཟླཝ་གསུམ་བཞི་འགྱོ་བའི་སྒང་ལས་ཏེ་ལ་ལུ་ཅིག་གིས་ཨ་ནི་ལྟོ་བྱིན་ནི་འགོ་བཙུགསཔ་མས། ཆུ་དང་ཇུསི་འདི་ཚུ་གི་རིགས་འདི་ཚུ་ཡང་འགོ་བཙུགསཔ་མས་སྨོ་ལགས། སོ་ང་བཅས་ཨ་ནི་ད་ཞིབ་འཚོལ་འདི་ཚུ་བལྟཝ་ད་ལུ་ད་འཛམ་གླིང་ཨ་ནི་གསོ་བའི་ལས་སྡེ་གི་ཞིབ་འཚོལ་དང་ཨ་ནི་རེ་ཀོ་མེན་ཌེ་ཤཱན་འདི་ཚུ་བལྟ་བ་ཅིན་ཟླཝ་6ཚུན་ཚོད་འདི་ཨའི་གི་ཨོམ་གྱིས་ར་ལང་འོང་ཟེར་མས་ལགས། ཨེགསི་ཀུ་ལུ་སིབ་བྲེསཊ་ཕིཌིང། སོ་ཞིབ་འཚོལ་གནམ་མེད་ས་མེད་འབད་ནུག་ལགས། ཨ་ནི་འབདཝ་ད་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་གྱིས་ར་ལང་འོང་ཟེར། ད་རུང་ཨ་ལུ་ཚུ་ལུ་ཨོམ་རྐྱངམ་ཅིག་བྱིན་ནི་ལུ་གདོང་ལེན་གཙོ་བོ་ཅིག་ཨའི་ཚུ་ལུ་སྐྱེ་མི་ངལ་གསོ་ཚད་ཅིག་ལས་བརྒལ་མེད་མི་འདི་གིས་ཨིནམ་སྦེ་བཀོད་ནུག། ཏེ་ལྷན་ཁག་གིས་གསོ་བའི་ལཱ་འབད་མི་དང་ས་གནས་གཞུང་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་ལག་ལེན་འཐབ་མི་རྒྱལ་སྤྱིའི་ཚོང་འབྲེལ་གྱི་སྒྲིག་གཞི་དང་དེ་དང་འབྲེལ་བའི་རྒྱལ་ཡོངས་ཀྱི་སྲིད་བྱུས་ཚུ་ཧ་གོ་ཚུགསཔ་སྦེ་བཟོ་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། དེ་ཡང་སྒྲིག་གཞི་དང་ལམ་ལུགས་ཚུ་གིས་ཨའི་གི་ཨོམ་གྱི་ཚབ་སྦེ་ལག་ལེན་འཐབ་མི་ཚུ་ཚད་ལས་བརྒལ་ཚོང་འབྲེལ་འཐབ་ནི་ལས་བཀག་ཐབས་འབདཝ་ཨིན་མས། ཏེ་རྒྱལ་ཁབ་ནང་འཁོད་ལུ་ཨ་ལུའི་ཨོམ་བྱིན་ཐངས་ཀྱི་ཞབས་ཏོག་འདི་རྒྱ་སྐྱེད་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ད་རེས་ཀྱི་དམིགས་གཏད་འདི་རྒྱབ་སྐྱོར་དགོ་མི་ཨ་ལུའི་ཨའི་ག་ར་ལུ་རྒྱབ་སྐྱོར་ལྷོད་ཚུགསཔ་སྦེ་བཟོ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྩི་རང་དམ་ཕུ་སྨན་ཁང་ནང་ལས་གསོ་བའི་ཞབས་ཏོག་ལེན་མི་གི་སྐབས་ལུ་ཊོ་ཀན་གྱི་ལམ་ལུགས་འདི་གིས་ནདཔ་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། ཏེ་དེ་ཡང་མི་མང་ཤོས་ཅིག་ར་སྨན་ཁང་ནང་ལུ་ལྷོདཔ་ད་ནདཔ་ཚུ་དྲུང་འཚོ་དང་ཕྱད་ནི་གི་ཊོ་ཀན་ཐོབ་མ་ཚུགསཔ་ལས་ལོག་སྟེ་ཁྱིམ་ནང་འགྱོ་དགོཔ་ཐོན་དོ་ཡོདཔ་ད་ནདཔ་ལ་ལུ་ཅིག་ཁྱིམ་ཐག་རིང་ས་འབདཝ་ལས་དེ་གི་ནངས་པ་ལོག་སྨན་ཁང་ནང་འོང་ནི་གི་དོན་ལུ་ཁྲོམ་ཁར་ར་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་འགོ་ཁྲིདཔ་ཚུ་གིས་ཡང་ལམ་ལུགས་འདི་གིས་ཞབས་ཏོག་མགྱོགས་སུ་སྦེ་ཐོབ་ནི་ལུ་ཐོ་ཕོག་དོ་ཡོདཔ་ཨིན་རུང་སྨན་ཁང་གི་ཁ་ཐུག་ལས་དཀའ་ངལ་འདི་དྲུང་འཚོ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ཏེ་གནད་དོན་འདི་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། མི་ལ་ལུ་ཅིག་སྨན་ཁང་འདི་ནང་དྲུང་འཚོ་དང་ཕྱད་ནི་གི་དོན་ལས་སྨན་ཁང་སྒོ་མ་ཕྱེཝ་ལས་ར་ལྷོད་དོ་ཡོདཔ་ཨིན་མས། ཏེ་སྨན་ཁང་འདི་ནང་དྲོ་པ་ཆུ་ཚོད་9ལས་ཐོ་བཀོད་འབད་ནི་ཚུ་འགོ་བཙུགས་དོ་ཡོད་རུང་ཆུ་ཚོད་11དེ་ཅིག་ལས་ཊོ་ཀན་ཚུ་རྫོགས་དོ་ཡོདཔ་ལས་སྨན་བཅོས་ཞབས་ཏོག་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། དེ་འབད་ནི་དེ་གིས་ཁོང་མང་ཤོས་ཅིག་ར་ལོག་སྟེ་ཁྱིམ་ནང་འགྱོ་དགོཔ་ཐོན་དོ་ཡོདཔ་ད་ལ་ལུ་ལམ་ཐག་རིང་ས་ལས་འོང་མི་ཚུ་འདི་ཁྲོམ་འདི་ཁར་ར་སྡོད་དགོཔ་བྱུང་དོ་ཡོདཔ་ཨིན་མས། ཏེ་ནད་ཁྲི་40འབད་མི་སྨན་ཁང་འདི་གིས་རྩི་རང་རྫོང་ཁག་གི་རྒེད་འོག་12དང་དར་དཀར་ན་རྫོང་ཁག་གི་ཉེ་འདབས་ཀྱི་ས་གནས་ཚུ་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། དེ་མ་ཚད་འཕྲལ་གྱི་རྫོང་ཁག་ཚོགས་འདུ་སྐབས་ལུ་ཡང་ས་གནས་ཀྱི་འགོ་ཁྲིདཔ་དང་མི་སེར་ཚུ་གིས་ས་གནས་ཐག་རིང་ས་ལས་འོང་མི་ཚུ་ལུ་ལམ་ལུགས་འདི་ལས་བརྟེན་དངུལ་འབྲེལ་དང་སྡོད་སའི་དཀའ་ངལ་ཚུ་བྱུང་དོ་ཡོདཔ་སྦེ་ཞུ་ཡི། ཏེ་ཊོ་ཀན་མ་ཐོབ་པས། དེ་ལས་ཁོང་ཞབས་ཏོག་ཐོབ་མ་ཚུགས་པས་ལོག་འགྱོ་དགོཔ་ཐོན་མས་ཞུ་ནི་ཨིན་ལགས། དེ་མི་སེར་གྱི་ཟད་འགྲོ་དང་པ་མི་ཉམ་ཆུང་ལུ་ད་ཐོ་ཕོག་མས་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་ང་བཅས་གསོ་བའི་ཁ་ཐུག་ལས་ད་ཊོ་ཀན་གྱི་ཚད་གཞི་འདི་མེདཔ་ཅིག་བཟོ་གནང་བ་ཅིན་ཏེ་ང་བཅས་མི་སེར་ཀུན་ལུ་ད་ཕན་ཐོགས་ནི་མས་ཞུ་ནི་ཨིན་ལགས། ནམ་ར་འབད་རུང་ཐོབ་ཚུགསཔ་ཅིག་ད་རེས་ཐོབ་མི་ཊོ་ཀན་འདི་གིས་ནངས་པ་ཤུལ་མ་གི་ཉིནམ་འདི་ནང་ལུ་ལག་ལེན་འཐབ་ཚུགསཔ་ཅིག་དེ་སྦེ་བཀའ་དྲིན་བསྐྱང་གནང་པ་ཅིན་ཁོང་ལུ་ཞབས་ཏོག་འདི་ཏེ་དུས་ཚོད་ལུ་ར་ཐོབ་ཚུགས་ནི་མས་ཟེར་བའི་གི་གསོལ་འདེབས་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ང་རའི་རྒེད་འོག་དེ་ལས་བར་གཞུང་རྒེད་འོག་ཏེ་མཐའ་ཟུར་འདི་ར་ང་བཅས་སེང་གེ་ཐང་དང་བར་གཞུང་ཨིན་པས། ཡང་ན་ལས་འོང་མི་འདི་ཚུ་འདི་ཡང་ན་ཕྱི་རུ་ལས་འོང་སྦེ་ནཱ་ར་སྡོད་དགོ་པས། ཡང་དྲོ་པ་འོང་གེ་ཟེར་སླབ་ནི་ནཱ་ལྷོད་པའི་སྒང་ལས་ཊོ་ཀན་རྫོགས་པས། ཏེ་ཊོ་ཀན་མ་རྫོགས་ཏེ་འབད་རུང་ཡང་གྱལ་ནང་སྡོད་དགོ་པའི་སྒང་ལས་གྱལ་མཇུག་ལུ་མ་ཕོག་པའི་སྒང་ལས་ཏེ་ཊོ་ཀན་འདི་གུ་ལྷོད་པའི་སྒང་ལས་ཏེ་ཧེ་མ་འགྱོ་མི་གྱལ་འདི་ཚུ་ཕར་ཊོ་ཀན་ཐོབ་མི་ཚུགས་པས། ཏེ་སྟབས་མ་བདེཝ་ཆུང་ཀུ་ཡོད་པའི་གི་ནང་ལུ་ད་ང་བཅས་ཀྱིས་ད་ཡང་གཞུང་གི་ཁ་ཐུག་ལས་ཏེ་ཌོག་ཊར་ཡང་ཐེབས་གནང་དགོ་ལགས། ཨིན་ཅི་མིན་ཅི། ཏེ་མེན་པ་ཅིན་ད་འདི་ནང་ལུ་ད་ང་བཅས་ཀྱིས་ད་རིག་པ་ཚུ་གསརཔ་ག་དེ་དྲག་དྲག་ད་ལྟོ་ལས་ར་བཏོན་སྦེ་སྦེ་ཏེ་མི་སེར་ཚུ་འདི་གུ་ནི་མེདཔ་ཅིག་སྦེ་ཏེ་འབད་ད་པ་ཅིན་ཏེ་ཧ་ལམ་ད་ལེགས་ཤོམ་མི་འགྱོ་ག་ཟེར། དེ་ཐོག་ལས་ལྷོད་དེ་ལས་ཊོ་ཀན་མ་ཐོབ་པའི་གི་མཐའ་མ་ལུ་ད་རུང་མར་ཞིབ་དཔྱད་ཅིག་འབད་མ་ད་པ་ཅིན་ཏེ་འདི་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཐོན་ནི་མས་ཟེར་ཞུ་ནི། ད་དུས་ཚོད་ཀྱི་ཁྱད་པར་ཅིག་ད་དུས་ཚོད་ཆུ་ཚོད་འབད་བ་ཅིན་ཆུ་ཚོད་12དེ་ཅིག་གི་ནང་འཁོད་ནང་ཡོད་པ་ཅིན་ཏེ་ཊོ་ཀན་བཏོག་ཚར་མི་ཆ་ཁྱབ་ལུ་འདི་ག་ར་ནདཔ་འདི་བལྟ་ནི་ཡོདཔ་ཅིག་མཛད་གནང་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། འདི་ལུ་གསོ་བའི་འགོ་དཔོན་གོ་ཨོམ་གྱིས་སླབ་མི་ནང་སྨན་ཁང་འདི་ནང་ཊོ་ཀན་མ་ལང་མི་བ་ལྷག་སྟེ་གསོ་བའི་ལས་བྱེདཔ་མ་ལང་པའི་དཀའ་ངལ་ཚུ་ཡོདཔ་ལས་བརྟེན་ཞབས་ཏོག་བྱིན་ནི་ནང་གདོང་ལེན་བྱུངམ་མས་ཟེར་བཤད་ཅི། དེ་ཡང་ད་རེས་སྨན་ཁང་འདི་ནང་དྲུང་འཚོ་གསུམ་ལས་བརྒལ་མེདཔ་ད་འཕྲལ་འཕྲལ་ཁོང་ཚུ་གཞུང་འབྲེལ་གྱི་ལཱ་དང་ལས་རིམ་ཚུ་ནང་གྲལ་ཁར་གཏོགས་དགོ་པའི་གནད་དོན་རེ་ཐོན་པའི་སྐབས་ལུ་འདི་དྲུང་འཚོ་གཉིས་ལས་བརྒལ་མི་ལུས་དོ་ཡོདཔ་སྦེ་བཤད་ཅི། ཏེ་སྨན་ཁང་འདི་དང་འཁྲིལ་བ་ཅིན་ཉིནམ་རེ་ནང་དྲུང་འཚོ་རེ་གིས་ནདཔ་70དང་100རེ་གི་བར་ན་སྨན་བཅོས་ཚུ་འབད་དོ་ཡོདཔ་སྦེ་ཨིན་མས། ད་ང་བཅས་ཀྱི་མི་འོང་རེ་འོང་ཚད་ཕོ་ར་རེ་ཇིས་ཊར་རྐྱབ་བཞག་ཐོ་བཀོད་རྐྱབ་བཞག་ཚེས་གཅིག་མ་རྫོགས་པ་ཅིན་ད་མ་ང་བཅས་ཀྱི་ཨ་ནི་འདི་ཚུ་ཉིནམ་གཅིག་ནང་ང་བཅས་ཀྱིས་ཅེཀ་རྐྱབ་མ་ཚར་བ་ཅིན་ད་རུང་འདི་དང་འབྲེལ་ཡོད་ཀྱི་སྟབས་མ་བདེ་ཐོན་ལགས། གཅིག་གི་པོརོབ་ལེམ་སོལབ་འབད་ནི་གི་དོན་ལུ་གཅིག་ཨ་ནི་གཞི་བཙུགས་འབད་སླབ་པ་ཅིན་ཏེ་ད་རུང་ཨ་ནི་ལུ་ཨ་ནི་དང་འབྲེལ་ཡོད་ཀྱི་དཀའ་ངལ་ཐོན་མི་འབད་ལགས་ང་བཅས་མི་སེར་ཚུ། ད་ཨ་ནི་འབད་ནི་གིས་ད་ང་བཅས་ཀྱིས་ཊོ་ཀན་ཚད་འཛིན་འབད་མི་འདི་ང་བཅས་ཀྱི་ནདཔ་འབད་ད་དེ་སྦེ་མེད་པས་ཟེར་མས་ལགས། ད་རུང་ཁོ་གིས་སླབ་མི་ནང་དྲུང་འཚོ་ཚུ་དང་ནདཔ་གཉིས་ཆ་ར་ཁེ་ཕན་ཡོད་པའི་ཐབས་ལམ་ཚུ་ཡང་བསྟེན་དོ་ཡོདཔ་སྦེ་ཨིན་མས། ཨ་རྟག་ར་སྨན་ཟ་མི་ཚུ་ང་བཅས་ཀྱིས་ཊོ་ཀན་ཏོ་མང་པོ་ཁྱེད་ཀྱི་རོགས་ཀྱི་ཊོ་ཀན་གྱི་ཀོ་ཊ་འབག་འགྱོ་མས། ཁྲག་འདི་ར་ཁྱེད་མར་ཁྲག་ཅེཀ་རྐྱབ་ས་འགྱོ་ཁྲག་བྱིན། བྱིན་ཚར་ཞིནམ་ལས་རི་པོརཊ་བལྟ་ནི་གི་དོན་ལུ་རེ་ཇིས་ཊར་རྐྱབ་མས་ཟེར་སླབ་སྦེ། ད་ཨ་ནི་སྦེ་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། ད་ཐབས་ལམ་གསརཔ་ཅིག་ང་བཅས་ག་ཅི་བཏོན་དོ་སླབ་པ་ཅིན་ང་བཅས་ཀྱིས་ཁྲིམས་སྦྱོར་ར་འབད་འོང་ལགས། ད་ང་བཅས་ཀྱི་པྲེ་ཤར་དང་ཌའི་བི་ཊིས་ཡོད་མི་འདི་ཚུ་ད་ཌོག་ཊར་ལུ་བལྟ་མ་དགོ་པས། རི་པོརཊ་ཐོབ་དང་རྐྱངམ་ཅིག་ང་བཅས་ཀྱིས་ཨ་ནི་མི་ང་བཅས་ཀྱི་NCD ཕོ་ཀལ་པར་སོན་བཟོ་ར་ཨ་ནཱ་ལུ་བསྟན། དེ་ལས་རི་པོརཊ་འདི་ཚད་དང་ལྡན་ཏོག་ཏོ་སྦེ་མེད་པ་ཅིན་རྐྱངམ་ཅིག་ཌོག་ཊར་ལུ། དེ་འབད་ནི་དེ་གིས་རྫོང་ཁག་ཚོགས་འདུ་གིས་གསོ་བའི་ལྷན་ཁག་ལུ་འཕྲལ་ཁམས་ཅིག་ཁར་ཤེས་ཡོན་འཕྲོ་མཐུད་ཀྱི་དོན་ལུ་འགྱོ་མི་དྲུང་འཚོ་གི་ཚབ་མ་ཅིག་དགོ་པའི་ཞུ་བ་འབད་ནི་སྦེ་གྲོས་ཐག་ཆོད་ནུག། ཏེ་གསོ་བའི་ལྷན་ཁག་གི་ལོ་ལྟར་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་དྲུང་འཚོ་གི་གྱངས་ཁ་དེ་སྤྱི་ལོ་2021ལུ་336འབད་ས་ལས་སྤྱི་ལོ་2024ལུ་འབད་བ་ཅིན་411ལུ་ཡར་སེང་སོང་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཁབ་ཀྱི་སྨན་ཁང་ཚུ་ནང་དྲུང་འཚོ་མ་ལང་པའི་དཀའ་ངལ་དེ་ཁྱབ་ཆེཝ་སྦེ་ར་ཡོདཔ་ཨིན། དེ་འབད་ནི་དེ་གིས་གསོ་བའི་ལྷན་ཁག་གིས་ར་འབད་རུང་ཊེ་ལི་མེ་ཌི་སིན་དང་མོ་བཱའིལ་མེ་ཌི་ཀཱལ་ཡུ་ནིཊ་ཟེར་ས་གནས་ཚུ་ནང་འགྱོ་ཞིནམ་ལས་སྨན་བཅོས་ཞབས་ཏོག་བྱིན་ནི་གི་ཐབས་ལམ་ཚུ་ཡང་བཏོན་ཏེ་ཡོདཔ་ཨིན། ཏེ་ཨིན་རུང་དྲམ་ཕུག་སྨན་ཁང་འདི་ནང་འབད་བ་ཅིན་ད་ལྟོ་བཏོན་ཏེ་ཡོད་པའི་ཐབས་ལམ་འདི་ཚུ་གིས་དྲུང་འཚོ་དང་ནདཔ་གཉིས་ཆ་ར་ལུ་ག་དེ་དྲག་དྲག་ཕན་ཐོགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཕྱི་རྒྱལ་ལས་ཕར་སྡོད་མི་འབྲུག་པའི་གི་ཨམ་སྲུ་ཨ་ལུ་གསུམ་པ་ཡན་ཆད་སྐྱེ་མི་ཚུ་གིས་ཡང་གཞུང་ལས་འཐུས་ཀྱི་ཐོབ་ལམ་འདི་ཐོབ་ཚུགས་ནི་ཨིན་མས། རྩི་རང་དྲམ་ཕུག་སྨན་ཁང་ནང་ལུ་དྲུང་འཚོ་ལངམ་སྦེ་མེདཔ་ལས་ནདཔ་ཚུ་གིས་གསོ་བའི་ཞབས་ཏོག་གི་དོན་ལུ་ཊོ་ཀན་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་6པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་དེ་ལས་རྒྱུ་ནོར་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཚོང་ལཱ་གསརཔ་འགོ་བཙུགས་ནི་གོ་གནས་གསརཔ་བཀོད་ནི་དང་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་ཏེ་ཁྱིམ་ལཱ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། དེ་དོན་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་ དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམས་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་232260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodron@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་རྐངམ་ཏེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moil.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་ skinley@mol.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་སྦྲགས་ཏེ་སྒོང་རྡོག་ཀབ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་སྦྲགས་དངུལ་ཀྲམ་300རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་ www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ ypchodon@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་ https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000དང་ https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་ལ་དྭགས་ཀྱི་ལུང་གཤོང་ནང་འགྲོ་འགྲུལ་འབད་ཞིནམ་ལས་དེ་ནང་གི་མི་ཚུ་གི་ལུགས་སྲོལ་དང་སྤྱོད་ལམ་ཚུ་རང་གི་ཉམས་མྱོང་ལེན་བལྟ་བའི་སྒང་ཨིན། ལ་དྭགས་ཟེར་མི་གི་ས་གནས་འདི་འབྲུག་རྒྱལ་ཁབ་ལས་ཐག་རིང་ས་ཅིག་ནང་འབད་རུང་དེ་ཁར་གྱི་མི་ཚུ་གིས་ང་བཅས་རའི་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་མཐོངམ་མ་ཚད་འབྲུགཔ་ལུ་བརྩི་མཐོང་སྦོམ་སྦེ་བསྐྱེད་དེ་སྡོད་མི་ལེ་ཤ་ཆེ་ཅི། ཨམ་འབྲུག་པ། ང་ལ་དྭགས་ལུ་སྡོད་པའི་རིང་ལུ་གླེ་གི་ཁྲོམ་ཁར་སྡོད་མི་གི་མི་ཚུ་དང་འབྲེལ་བ་འཐབ་སྟེ་བལྟཝ་མ་ཚད་དེ་ནང་ཡོད་པའི་རྒྱལ་རབས་ཅན་གྱི་ས་ཆ་ལེ་ཤ་ཅིག་ཡོད་མི་ཚུ་ནང་བཤལ་བལྟ་ཡི། ང་གླེ་ཁྲོམ་ཁ་ལས་ལོག་འབྲུག་ལུ་འོང་པ་ཅིན་ལ་དྭགས་ཀྱི་མཐའ་ཟུར་གྱི་མི་ཚུ་གི་བདེ་ཐང་དང་མཐའ་འཁོར་གནས་སྟངས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་བར་ཤུལ་ལས་བློ་གིས་བཀོད་པའི་གཞི་ཅིག་འབདཝ་ལས་མཐའ་ཟུར་གྱི་གཡུས་ཚུ་ནང་བཤལ་བལྟ་ཡི། ས་གི་མིང་ག་ཅི་སྨོ། ས་གི་མིང་གཡུས་ཀྱི་མིང་། ང་བཤལ་འགྱོ་བའི་ལམ་དང་མི་ཚུ་ག་ར་ཉམ་ཆུང་སྦེ་མཐོངམ་མ་ཚད་དམ་པའི་ཆོས་ལུ་དད་པ་བསྐྱེད་དེ་བསམ་པ་བཟང་པོ་ཡོད་མི་ཙང་ཙང་དང་ཕྱད་ཅི། क्या है? Then. Then. चुप then. चुप then. ང་བྱང་ཐང་ལུང་ཕྱོགས་ནང་བཤལ་འགྱོ་མི་ས་ཆ་ནང་མི་ཚུ་འཚོ་བ་གཙོ་བོ་ལ་ནོར་དང་ར་དང་ལུག་ཚུ་ལུ་བརྟེན་ཏེ་སྡོད་མི་ཚུ་དང་འབྲེལ་བ་འཐབ་སྟེ་ཁོང་གི་མི་ཚེ་གནས་སྟངས་དང་དེ་ནང་གི་ས་ཆ་དང་སེམས་ཅན་མ་འདྲཝ་ཚུ་བལྟ་ནི་སྦེ་ཨིན། ཨ་ནི་འདི་མཚོ་དཀར་ཟེར་མི་འདི་མེན་པ་ལགས། ད་ཨ་ནི་མཚོ་ཁག་གཉིས་སྦེ་འདུག་ལགས། ཡར་སྟོད་ཁ་ཐུག་ལུ་འབད་བ་ཅིན་ཏེ་ཚྭ་མེད་པའི་གི་ཏེ་མཚོ་སྦེ་འདུག་ལགས། ཏེ་མར་སྨད་ཁ་ཐུག་ལུ་འབད་བ་ཅིན་ཏེ་ཚྭ་ཁུ་སྦེ་ཏེ་ཚྭ་ཐོན་པའི་གི་ཏེ་མཚོ་ཅིག་འདུག་ལགས། མཚོ་དཀར་གྱི་ས་གནས་འདི་བྱང་ཐང་ལུང་ཕྱོགས་ནང་ཡོདཔ་མ་ཚད་ས་ཆ་འདི་ལ་དྭགས་ལུ་དགའ་ཤོས་ཅིག་སྦེ་བརྩིཝ་ཨིན་མས། དེ་ནང་ཡོད་མི་གི་མཚོ་ཁག་གཉིས་ཀྱི་བཀག་སྒོ་གཙོ་བོ་ར་སྦོ་ལོགས་ཁར་ཡོད་པའི་སྒང་སྦོམ་ཚུ་ལས་ཞུ་བའི་ཁྱེགས་དང་ཁཝ་ཚུ་ཨིན་མས། ས་ཆ་འདི་ནང་བཤལ་བལྟ་བའི་སྐབས་མཐོང་སྣང་འདི་མཛེས་ར་མཛེས་པའི་ཁར་སྒང་ལས་འབབ་པའི་ཁྱེགས་ཆུ་ཚུ་མཚོ་ནང་འགྱོ་ཞིནམ་ལས་དེ་ནང་བྱ་དང་སེམས་ཅན་མ་འདྲཝ་ལེ་ཤ་ཅིག་མཚོ་འདི་ལུ་བརྟེན་ཏེ་སྐྱིད་ཉམས་སྐྱོང་སྟེ་འདུག། སེམས་ཅན་ཚུ་གིས་མ་ཚད་པར་མི་ཚུ་ཡང་མཚོ་འདི་ལུ་བརྟེན་ཏེ་སྒོ་ནོར་སེམས་ཅན་ཚུ་གསོ་ཞིནམ་ལས་གཡུས་ཡང་སྦོམ་སྦེ་ཆགས་ཏེ་འདུག། ཨ་ནི་འདི་སྟག་ཚང་ཕུ་མཚོ་ཟེར་མི་གི་གཡུས་འདི་ཨིན། གཡུས་ཚན་འདི་མཚོ་ཁག་གཉིས་འཁྱིལ་ཏེ་ཡོད་མི་ལས་ཚྭ་ཁུ་མེད་པའི་གི་མཚོའི་སྦོ་ལོགས་ཁར་ཆགས་ཏེ་འདུག། གཡུས་འདི་ནང་ང་བཤལ་འགྱོ་བའི་སྐབས་ག་ར་ལ་ནོར་དང་ར་དང་ལུག་ཚུ་བྱ་ས་གནས་སྤོ་སྟེ་སོང་ཡོདཔ་ལས་ག་ཡང་མེད་པར་སྟོང་ཧ་ཧ་སྦེ་འདུག། གཡུས་འདི་ནང་ག་ཡང་མེད་པར་སྟོངམ་སྦེ་ཨིན་རུང་ཁོང་གིས་སྒོ་ནོར་སེམས་ཅན་ཚུ་ག་དེ་སྦེ་བཞག་དོ་ཡོདཔ་ཨིན་ན་ཧ་གོ་ཚུགས་པས། གནམ་དགུན་གྱང་བའི་སྐབས་ར་དང་ལུག་ཚུ་གི་ཕྱུ་གུ་ཚུ་སའི་དོང་ནང་སྦེ་རྩིགཔ་གིས་བསྐོར་ཏེ་ཚ་ཏོག་ཏོ་སྦེ་བཞག་དོ་ཡོདཔ་ཨིནམ་ང་གིས་ཧ་གོ་ཡི། དེ་གིས་མ་ཚད་པར་ས་གནས་འདི་ནང་གངས་གཟིག་དང་འཕརཝ་འམ་ཚུ་འོང་དོ་ཡོདཔ་ལས་ནུབ་མོ་གཅན་གཟན་འདི་ཚུ་གིས་གནོདཔ་མི་རྐྱབ་ནི་གི་ཐབས་ཤེས་ཅིག་ཡང་འོང་ནི་མས། ང་གིས་དེ་སྦེ་བལྟཝ་ད་མཚོ་དཀར་འདི་གིས་མི་དང་སེམས་ཅན་ཚུ་ལུ་ཕན་ཐོགས་ཅན་ཅིག་སྦེ་ཡོད་པའི་གུ་ལུ་གནམ་བྱ་བྱའི་རིགས་འདི་ཚུ་ཡང་ས་གནས་འདི་ནང་འོང་ཞིནམ་ལས་བྱིའུ་ཅུང་བརྟེན་སའི་ས་གོ་ཅིག་ཨིན་མས། ཨ་ཕ་མཚོ་གི་སྦུག་ན་ལུ་ཏེ་ཚང་བཅའ་མི་འདི་ཚུ་འདི་ཨིང་སྐད་ནང་འབད་བ་ཅིན་brown headed gulls ཟེར་མི་འདི་གི་ཚང་འདི་ཚུ་ཨིན་མས་ལགས། ཏེ་མ་པ་ཆུ་བྱ་གི་རིགས་ཅིག་མས་པ་ལགས། གཅིག་གཉིས་གསུམ་བཞི་ལྔ་དྲུག་བདུན། ད་ནི་ཚང་གཅིག་ནང་ལུ་ར་ཁོང་བྱ་འདི་ཚུ་གིས་ཏེ་སྒོང་རྡོག་བདུན་དེ་ཅིག་སྦེ་སྡོད་དོ་ལགས། ཏེ་ཨ་ནི་ག་ར་ཚང་གཅིག་ལུ་སྦེ་མས་པ་ལགས། ད་ནི་རླངས་སྦོམ་འདི་གི་དོན་ལས་ཁོང་བྱ་འདི་ཚུ་དགའ་སྤྲོ་རྐྱབ་སྟེ་གི་སྦེ་ང་བལྟ་བ་ཅིན་བང་ཨིན་མི་འདི་ཚུ་གིས་བྱིན་ར་མ་བྱིནམ་བཟུམ་ཅིག་མཐོངམ་མས་ལགས། ཨ་མི་མེད་དེ་ལགས། ཡ། ཨ་འདི་ཡོད་ཡ་ཟེར་ལགས། ཕྱུ་གུ་འདི་ཚུ་ཚང་ནང་འཛུལ་ཡི་ལགས། མ་པ་ནི་མཚོ་གི་མཐའམ་ད་འདི་གིས་ཁྲུང་ཁྲུང་དང་དེ་ལས་བྱ་ཡི་རིགས་འདི་ཚུ་ལུ་གནོད་པ་བཀལ་མི་འདི་ཨ་ནི་མས་པ་ཏེ་ལགས། ཝའོ། ཕྱུ་གུ་འདི་ཨ་ནཱ་དོང་ནང་འཛུལ་སོང་ཡི་ལགས། གཅིག་གཉིས་གསུམ་བཞི་ལྔ། མ་གོ་མ་ཚོར་ར་ས་སྒོ་བཞི་འདུག་ལགས་ནཱ་ལགས། རོགས་སེམས་ཅན་ཡང་བལྟ་ཤིག་ལགས། རང་ལུ་གནོད་པ་རེ་བཀལ་མི་འོང་པ་ཅིན་འགྱོ་འགྱོ་ནི་གི་དོན་ལས་ས་སྒོ་བཞི་དེ་རེ་བཟོ་སྟེ་འདུག་ཏེ། པ་པ་པ་པ། རོགས་སྦོམ་ཤོས་ལགས། ཀེ་ཇི་འབད་བ་ཅིན་ཀེ་ཇི་10ཐམ་དེ་ཅིག་འོང་ནི་མས་ལགས། ཀེ་ཇི་10ཐམ་དེ་ཅིག་མགུ་ཏོ་ཁར་བཀལ་སྦེ་ལམ་ར་འགྱོ་མི་ཚུགས་ནི་གི་ལཱ་ཨིན་མས་ནེམ་ལས། ཏེ་ང་བལྟ་བ་ཅིན་ཨ་ནི་སེམས་ཅན་འདི་མང་ཤོས་ར་གངས་གཟིག་གིས་བསད་མས་པ་ལགས། ཨ་ནི་སེམས་ཅན་འདི་གཉན་ཟེར་སླབ་མི་འདི་ཨིན། ཨིང་སྐད་ལས་འབད་བ་ཅིན་ཊི་བེ་ཊན་ཨར་ག་ལི་ཟེར་སླབ་དོ་ཡོདཔ་ད་སེམས་ཅན་འདི་རི་ཁའི་ལུག་གི་གྲས་ལས་སྦོམ་ཤོས་ཅིག་ཨིན་མས། སེམས་ཅན་གཉན་འདི་རྐངམ་རིངམ་སྦེ་ཡོདཔ་མ་ཚད་གཟུགས་དང་རཝ་གཉིས་ཡང་སྦོམ་པའི་ཁར་ཁ་དོག་སྨུགཔོ་འབད་དེ་བྱང་ཁོག་དང་ཕོཝ་དེ་ལས་ཀླད་རྡོག་གི་སྤུ་དཀརཔོ་སྦེ་འོངམ་ཨིན་མས། སེམས་ཅན་འདི་ས་ཁར་ཐུག་ས་མི་ཊར་3600ལས་4500གི་བར་ན་འཁྱམས་ཏེ་སྡོདཔ་ཨིན་མས། པ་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 པ། ས་ཆ་དགའ་མི་དགའ་སྨོ་ལགས། མི་གིས་བཟོ་བཞག་བཞགཔ་བཟུམ་སྦེ་ལགས། པགས་ཏ་པོག་ཏོ་འདི་ཚུ་གཟིགས་ཤིག་ལགས། པ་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 པ། ཨ་ཕ་མཚོ་གི་སྦུག་ན་ར་ཁྲུང་ཁྲུང་སྐེ་ནག་གི་ཚང་ཅིག་འདུག་སྟེ་ལགས། ཁྲུང་ཁྲུང་དཀརམོ་འདི་ལ་དྭགས་ཀྱི་ས་གནས་ནང་འབད་བ་ཅིན་གནམ་བྱཱར་ལུ་ལྷོད་དོ་ཡོདཔ་ད་ཁོང་ཚུ་ས་གནས་ནང་འོང་ཞིནམ་ལས་སྒོང་རྡོག་བུད་དེ་བྱེ་ཆུ་བཏོན་ཏེ་གནམ་དགུན་རན་པའི་སྒང་ལས་བྱ་དེ་ཚུ་ལོག་ས་ཁ་དམའ་ས་ལུ་འཕུར་འགྱོ་དོ་ཡོདཔ་ཨིན་མས། ཁྲུང་ཁྲུང་དཀརམོ་གི་བྱེ་ཆུ་བཏོན་ས་གི་ས་གོ་གཙོ་བོ་འདི་བོད་ཀྱི་ས་གོ་ནང་ཨིན་རུང་བོད་ཀྱི་ཕྱི་ཁར་གནམ་བྱཱར་དེ་སྦེ་འཁྱམས་སྡོད་ས་གི་ས་གནས་འདི་ཧི་མ་ལ་ཡའི་གངས་ལྗོངས་ནང་ལ་དྭགས་ཀྱི་ས་གནས་དག་པ་ཅིག་ནང་ཡོདཔ་ཨིན་མས། འདི་ཚུ་གི་གྲས་ལས་གཅིག་ཨ་ནི་མཚོ་དཀར་གྱི་ལུང་གཤོང་ནང་ཨིན་པའི་ཁར་འདི་ནང་ཁྲུང་ཁྲུང་གྱངས་ཁ་ལེ་ཤ་སྦེ་མེད་རུང་ལོ་ཨ་རྟག་ར་15དང་21གི་བར་ན་ས་གནས་ནང་འོང་ཞིནམ་ལས་བྱེ་ཆུ་བཏོན་ཏེ་འགྱོཝ་ཨིན་མས། ང་བཅས་རའི་འབྲུག་ལུ་འབད་བ་ཅིན་ཁྲུང་ཁྲུང་སྦོམ་ཚཝ་དང་རྐྱངམ་ཅིག་ལྷོད་དོ་ཡོདཔ་ལས་བྱེ་ཆུ་ཚུ་ག་དེ་སྦེ་མཐོང་དོ་ཡོད་ག་བལྟ་དགོ་མནོ་སྟེ་ཡོདཔ་ཨིན། ཨ་ནི་འདི་ ལཱ་ཐབས་ས་སྡོད་མི་གི་རྗེ་བཙུན་ཅིག་མས་ལགས། ཏེ་ཨ་ནི་ང་གིས་བལྟ་བ་ཅིན་ཁྲུང་ཁྲུང་གི་ཐུག་ཟ་ས་མཐོང་ཅི་ལགས། ཁོ་གི་མིང་ཚེ་དབང་རིག་འཛིན་ཟེར་སླབ་མས། ཁོ་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཁ་ཐུག་ལས་སྦེ་མཚོ་དཀར་གྱི་ས་ཁོངས་ནང་ཁྲུང་ཁྲུང་ཚུ་གི་ཕན་བདེ་འཛིན་སྐྱོང་འབད་མི་ཅིག་ཨིན་མས། ང་བཅས་གཉིས་ཁྲུང་ཁྲུང་གི་རྗེས་ཤུལ་བལྟ་ནི་སྦེ་འཚོལ་བའི་སྒང་ཨིན། ཁྲུང་ཁྲུང་གི་ཚང་དང་སྒོང་རྡོག་མཐོང་ནི་ལཱ་ཁག་མེད་རུང་ཚང་ནང་ལས་བྱིའུ་ཆུང་བཏོན་ཞིནམ་ལས་བྱིའུ་ཆུང་མཐོང་ཚུགས་ནི་འདི་ལཱ་ཁག་ཅིག་ཨིན་མས། ཁྲུང་ཁྲུང་ཚུ་ར་དང་ལུག་དེ་ལས་གཡག་ཚུ་འཆམ་སྡོད་སའི་ས་གནས་ནང་ལས་སླ་བསྲེ་སྟེ་སྡོད་དོ་ཡོདཔ་ལས་འདི་གི་མཐའ་འཁོར་ནང་འཚོལ་བའི་སྒང་ཨིན། ང་བཅས་མི་འོང་ས་མཐོང་པའི་སྒང་ལས་བྱིའུ་ཆུང་འདི་གིས་རྩྭ་དང་ཤིང་ཆུང་ཀུ་ཚུ་གི་འོག་ལུ་འཛུལ་ཏེ་ཡིབ་སྡོད་དོ་ཡོདཔ་མས། ང་བཅས་གཉིས་དུས་ཡུན་ལེ་ཤ་འཚོལ་བའི་ཤུལ་ལས་ཁྲུང་ཁྲུང་གི་བྱིའུ་ཆུང་འདི་མཐོང་ཚུགསཔ་ལས་ང་ཡང་ཁྲུང་ཁྲུང་ཚུ་གི་བྱིའུ་ཆུང་བལྟ་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སེམས་དགའཝ་མ་ཚད་བསམ་པ་ཡང་རྫོགས་ཅི། ཨ་མ་ཅང་ཏ་གཉིས་རྩྭ་ཟ་སྡོད་ནུག་ལགས། ཏེ་མ་པ་ང་གི་ཁ་ལས་འབད་བ་ཅིན་རྐྱང་ཟེར་སླབ་མས་ལགས། རྐྱང་འདི་ཚུ་ཆུང་ཆུང་སྦེ་སྡོད་མས་པ་ལགས། ཏེ་ཆུ་ལ་ལུ་ནང་ལས་ཕར་50 60སྦེ་སྡོད་མི་འདུག་ལགས། ལ་ལུ་ནང་ལས་ཕར་ལྔ་ལྔ་དྲུག་དྲུག་སྦེ་མཐོང་མས་ལགས། ཨ་ནཱ་འབད་བ་ཅིན་ཁོང་གཉིས་འདུག་ལགས། ཏེ་ལ་ལུ་རེ་རེ་སྦེ་ཁོ་ར་རྐྱང་པ་སྦེ་སྡོད་མི་འདུག་ལགས། ཅང་ཏ་འདི་ཡང་བྱ་ཁྲུང་ཁྲུང་བཟུམ་སྦེ་གྱངས་ཁ་མཐོ་དྲགས་མེད་མི་གི་སེམས་ཅན་ཅིག་ཨིནམ་ལས་ཁོང་ཚུ་ད་ལྟོ་ལས་ར་ཉེན་སྲུང་འབད་དགོ་པའི་གི་སེམས་ཅན་སྦེ་བརྩིཝ་ཨིན་མས། ཅང་ཏ་ཚུ་དེ་སྦེ་བལྟཝ་ད་ང་བཅས་རའི་ཨི་ཏ་དང་འདྲ་སུ་སྦེ་མཐོང་བའི་ཁར་ཁ་དོག་འདི་སྨུག་ཁ་སྦེ་ཡོད་པའི་གུ་དམརཔོ་ཚམ་ཅིག་སྦེ་འདུག། ཁོང་ཚུ་ཡང་ས་ཁ་མཐོ་སར་སྡོད་མི་གི་སེམས་ཅན་ཅིག་ཨིནམ་མ་ཚད་ཆུ་སྦེ་ཉིནམ་གཅིག་ར་རྩྭ་ཟ་སྡོད་ས་མཐོང་མས། ཁོང་ཚུ་ས་གནས་འདི་གི་མི་ཚུ་གིས་དང་འདོད་སྦོམ་ཅིག་མི་བསྐྱེད་དོ་ཡོདཔ་མས། དེ་ཡང་ཁོང་ཚུ་གིས་སྒོ་ནོར་སེམས་ཅན་ཚུ་གི་དོན་ལུ་དགོ་པའི་རྩྭ་ཚུ་ཟ་དོ་ཡོདཔ་ལས་འཕྲལ་འཕྲལ་ར་མི་ཚུ་གིས་ཐག་རིང་ས་ལས་ཕར་བདའ་བཏངམ་ཨིན་མས། ཨ་ནི་ཨི་ཚན་གྱི་མིང་འདི་ཐུགས་རྗེ་ཟེར་སླབ་ཨིན་མས། ཨི་འདི་མཚོ་དཀར་གྱི་མཚོ་གཉིས་ལས་ཚ་ཁུ་སྦེ་ཡོད་པའི་གི་མཚོ་ཡི་སྦོ་ལོགས་ཁར་སྦེ་འདུག། ཨི་འདི་གི་ལྟག་ལུ་ལྷ་ཁང་ཅིག་ཡོད་མི་ནང་ནང་རྟེན་གཙོ་བོ་འཕགས་པ་ཐུགས་རྗེ་ཆེན་པོ་ཡོདཔ་ལས་བརྟེན་ཏེ་མིང་ཡང་ཐུགས་རྗེ་དགོན་པ་ཟེར་ཞུ་མི་ལས་དར་ཁྱབ་སོང་ཡོདཔ་ཨིན་མས། ཨི་འདི་ནང་ཡང་བཤལ་བཏང་བའི་སྐབས་མི་ག་ཡང་མེདཔ་ལས་མི་ཚུ་དང་འབྲེལ་བ་འཐབ་མ་ཚུགས་རུང་ཁོང་གི་ཁྱིམ་གྱི་སྐད་ཚུ་ག་དེ་སྦེ་མཐོང་དོ་ཡོད་ག་ཧ་གོ་ཚུགས་ཅི། ཁྱིམ་ཚུ་ལུ་བལྟཝ་ད་ག་ར་ཐོག་གཅིག་སྦེ་ཡོདཔ་མ་ཚད་སྒོ་སྒྲིག་ཡང་ཆུང་ཀུ་སྦེ་བཙུགས་ཏེ་ལ་ལུ་ནང་སྒོ་ཆུང་ཅིག་ཡང་མེདཔ་ལས་གནམ་དགུན་ཁཝ་རྐྱབ་ཁྱེགས་ཀྱིས་བསྡམས་པའི་འདི་ལུ་ཚ་ཏོག་ཏོ་སྦེ་བཞག་ནི་གི་ཐབས་ལམ་ཅིག་འོང་ནི་མས། ཏེ་ཁྱིམ་ཚུ་ལས་ཁྲོམ་ཁར་ཡོད་མི་དང་མཐའ་ཟུར་གྱི་ཁྱིམ་གཉིས་མ་འདྲཝ་སྦེ་མཐོངམ་མ་ཚད་ཁྱིམ་ཐོག་ཡང་བཀབ་སྟེ་མིན་ནུག། དང་ཕུ་འབད་བ་ཅིན་མཚོ་དཀར་འདི་ནང་ལས་ཚྭ་ཐོན་སའི་ས་གོ་ཡོངས་གྲགས་ཅིག་ཨིནམ་ལས་ལ་དྭགས་ཀྱི་ས་གནས་གཞན་ཚུ་ནང་ཚྭ་ཡང་འདི་ནང་ལས་འབག་འོང་བའི་གི་ལོ་རྒྱུས་བཤད་ནི་འདུག། ས་གནས་ནང་ལས་ཚྭ་ཡི་རིགས་མ་འདྲཝ་གཉིས་ཐོན་ཏེ་མཐོངམ་མས། དེ་ཡང་ང་བཅས་ར་གི་མིག་གིས་སྤྱོད་མི་ཚྭ་ཨིང་སྐད་ལས་སོ་ཌི་ཡམ་ཀློ་རའིཌ་དང་གཞན་མི་འདི་བོ་རེགསི་ཟེར་མི་གི་ཚྭ་ཡི་རིགས་གཉིས་ཆ་ར་ཐོནམ་ལས་མང་ཤོས་ཅིག་བོ་རེགསི་ཟེར་མི་གི་ཚྭ་འདི་མཐོངམ་མས། ས་ གནས་ནང་གི་མི་རྒན་ཤོས་ལ་ལུ་གིས་རྒྱ་ལས་ཐོན་པའི་ཚྭ་འདི་མེན་པར་ད་རེས་ནངས་པ་ར་འབད་རུང་དེ་ནང་ལས་ཐོན་པའི་ཚྭ་འདི་ར་འཚོལ་དོ་ཡོད་པའི་གི་ལོ་རྒྱུས་སླབ་ནི་འདུག། ས་གནས་འདི་ཆུང་ཀུ་ཅིག་འབད་རུང་སྐྱེ་ལྡན་རིགས་སྣ་ལེ་ཤ་ཡོདཔ་ལས་འདི་ནང་ཞིབ་འཚོལ་པ་ཚུ་ཡང་མ་ཆད་པར་འོང་དོ་ཡོདཔ་ཨིན་མས། ཞིབ་འཚོལ་པ་ཚུ་མང་ཤོས་ར་སྔོ་སྨན་དང་སེམས་ཅན་དེ་ལས་ཆུ་བྱ་ཚུ་གི་སྐོར་ལས་ལྷབ་ནི་གི་དོན་ལས་འོང་དོ་ཡོདཔ་ཨིན་མས། This is the one which is behind me is a freshwater lake. The birds which migrate used to breed here. The different bird species present here are black-necked crane, bar-headed goose, ruddy-shelled duck, redshank, great crested grebe, and a lot. A total 38 different species of bird have been recorded from this region. Not particularly the breeding birds here in the wetland. I'm basically focusing upon the entire birds species present here. Terrestrial birds, raptors, and this wetland birds. So basically, till now I've recorded some 40 different species, including water birds and this terrestrial birds. Biodiversity wise, I found this area really rich, and you can find different type of mammals like, you know, red fox, even kiang, argali. Even among the small mammals, you can find marmot, pika. མཚོ་ནང་ང་བཅས་ར་གིས་དེ་སྦེ་བལྟ་སྟེ་འབད་རུང་བྱ་ངང་པ་དང་ཁྲུང་ཁྲུང་གིས་བརྩིས་ཏེ་བྱའི་རིགས་ལེ་ཤ་ཅིག་ར་མཐོང་ཚུགས་པས། སྤྱིར་བཏང་གི་ལ་དྭགས་ཀྱི་ས་ཆ་འདི་བྱེ་མའི་ཐང་སྦེ་ཡོདཔ་ལས་ཤིང་ནགས་ཚུ་ལེ་ཤ་མེད་དེ་ར་འབད་རུང་ས་གནས་ནང་གི་གནམ་གཤིས་གནས་སྟངས་དང་བསྟུན་ཏེ་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པས། མི་ཚུ་གིས་སླབ་མི་ནང་མཚོ་དཀར་འདི་དང་ཕུ་འབད་བ་ཅིན་སྦོམ་སྦེ་འཁྱིལ་ཏེ་ཡོད་པའི་གི་ལོ་རྒྱུས་ཡོདཔ་ལས་ད་ལྟོ་མཚོའི་མཐའམ་བལྟ་སྟེ་བལྟ་རུང་དང་ཕུ་མཚོ་སྦོམ་སྡོད་པའི་ཤུལ་ཚུ་ཧིང་སངས་ས་སྦེ་མཐོང་ཚུགས་པས། མཚོ་འདི་གི་ཤུལ་ལུ་བལྟ་སྟེ་ངེ་གི་སེམས་ཁར་ད་རེས་ནངས་པ་འཛམ་གླིང་ཚ་དྲོད་ཡར་འཕར་འགྱོ་མི་ལས་བརྟེན་ཏེ་ཁྱེགས་མཚོ་ཚུ་བཞུ་མ་ཚད་ལ་ཁ་ཡོད་པའི་གི་མཚོ་འདི་ཚུ་སྐམ་སྟེ་གངས་ལས་འབབ་པའི་གཙང་ཆུ་ཡི་རྐ་ངོ་མ་ཚུ་ཡལ་ནི་ཨིན་མི་གི་ཉེན་བརྡ་བཟུམ་ཅིག་སྦེ་ཚོརཝ་ལས་མཐའ་འཁོར་གནས་སྟངས་ཉམས་མ་བཅུག་པར་བདག་འཛིན་འཐབ་དགོཔ་འདི་ཁག་ཆེ་བའི་སྐོར་ལས་དྲན་པ་ཐེབས་ཅིག་ར་ཚོར་ཡི། མཚོ་དཀར་གྱི་ལུང་གཤོང་ནང་ལས་ཐག་མ་རིངམ་ཅིག་ཁར་སྣུམ་འཁོར་ནང་འགྲོ་འགྲུལ་འབད་དེ་འགྱོཝ་ད་སྤུ་དགའ་ཟེར་སླབ་མི་གི་ས་ཆ་ཅིག་འདུག། ས་ཆ་འདི་ཡང་དགའ་ཏོག་ཏོ་སྦེ་ཡོད་པའི་ཁར་དེ་ནང་ཡང་ཁྲུང་ཁྲུང་དག་པ་ཅིག་དང་བྱ་དང་སེམས་ཅན་གཞན་ལེ་ཤ་ཅིག་འཁྱམས་ཏེ་འདུག། ས་གནས་ནང་ས་ཆུ་དག་པ་ཅིག་ཡོད་མི་ཚུ་ནང་རང་གིས་ལགཔ་རྐྱབ་ཚུགས་མ་ཚུགས་ཀྱི་དྲེག་མཐོ་དྲགས་སྦེ་ཡོད་པའི་ཆུ་སྲིན་ཚུ་སའི་ནང་ལས་ཤུགས་སྦེ་འཐོན་ཏེ་འདུག། དེ་འབདཝ་ལས་ས་གནས་ནང་རྒྱ་གཞུང་གི་ཁ་ཐུག་ལས་ཨ་ནི་ཆུ་སྲིན་ཚུ་ལས་ནུས་ཤུགས་བསྡུ་ལེན་འབད་ནི་གི་ལས་འགུལ་གཞི་བཙུགས་འབད་ནི་གི་འཆར་གཞི་ཡོདཔ་ཨིན་མས། ལ་དྭགས་ཀྱི་ས་ཆ་ནང་འགྲོ་འགྲུལ་འབད་དེ་འགྱོ་བའི་སྐབས་ས་ཆ་ག་ཏེ་ར་འབད་རུང་ཕྱི་རྟེན་ཚུ་ང་བཅས་རའི་རྒྱལ་ཁབ་ནང་བཟུམ་སྦེ་ལ་མཐོ་ས་དང་གཞུང་ལམ་ཚུ་ནང་བཞེངས་ཏེ་མཇལཝ་མས། ཨ་ནི་འདི་ང་བཅས་རའི་རྒྱལ་ཁབ་ནང་བཟུམ་སྦེ་མ་ཎི་བྲག་རིམ་གྱི་རྩིས་སྦེ་ཨིན་མས། མ་ཎི་ལ་ལུ་དེ་སྦེ་བཞེངས་ཏེ་ར་མཇལ་རུང་ས་གནས་ལ་ལུ་ནང་རྡོ་ཚུ་དེ་སྦེ་ར་བརྩིགས་བཞག་སྟེ་སྦེ་དེ་གི་ཐོག་ཁར་མ་ཎི་ཡི་གུ་ཚུ་འདོན་ལུགས་གུ་བཀོད་དེ་བྲིས་བཞག་སྟེ་སྦེ་ང་བཅས་རའི་རྒྱལ་ཁབ་ནང་ཡོད་མི་དང་དུམ་གྲ་ཅིག་མ་འདྲཝ་སྦེ་འདུག། ལ་དྭགས་ཀྱི་ས་གནས་ནང་བཤལ་སོང་ཞིནམ་ལས་མཐའ་འཁོར་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་ཧ་གོ་མ་ཚད་མི་ཚུ་གི་སྤྱོད་ལམ་དེ་ལས་ཁོང་ཚུ་གི་མི་ཚེ་གནས་སྟངས་ཚུ་ལེགས་ཤོམ་སྦེ་ར་ཧ་གོ་ཚུགས་ཅི། ས་ཆ་ཚུ་གཞན་དང་མ་འདྲཝ་སྦེ་རྒྱ་ཆེ་ཆེ་སྦེ་ཡོདཔ་མ་ཚད་མི་ཚུ་དང་འབྲེལ་བ་འཐབ་སྟེ་ལམ་སྲོལ་མ་འདྲཝ་དང་མི་མ་འདྲཝ་ཚུ་དང་ཕྱད་དེ་ཁོང་གི་ལམ་ལུགས་སྲོལ་ཚུ་གི་སྐོར་ལས་ཡང་ལེ་ཤ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན། ཡི་སེམས་གཏོང་བ་རེད། ཁྱོད་མེད་ན་ཡི་སེམས་གཏོང་བ་རེད། ཁྱོད་མེད་ན་ཡི་སེམས་གཏོང་བ་རེད། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱ་གླིང་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་དཀརཔོ་ཏེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodron@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་7700དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་232260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་བོད་འབྲུག་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་བསྡུས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭ་ཚུ་ནང་ལས་ཕར་བང་བཙོང་མི་དང་འབྲེལ་བའི་གི་གནད་དོན་ཚུ་བཀག་ནི་གི་གཞི་རྒྱུ་འདི་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། སྐྱེས་མའི་ངལ་གསོ་གི་སྐབས་ལུ་ཞི་གཡོགཔ་ཨམ་སྲུ་ཚུ་གིས་ཨ་ལུ་ལུ་ཨོམ་དུས་ཚོད་ཁར་ལུ་བྱིན་ཚུགས་དོ་ཡོད་རུང་སྒེར་སྡེ་ནང་ལཱ་འབད་མི་ཚུ་ལུ་གོ་སྐབས་འདི་ཐོབ་མི་ཚུགས་པས་ཟེར་ཨིན་མས། རྩི་རང་དམ་ཕུ་སྨན་ཁང་ནང་ལུ་དྲུང་འཚོ་ལངམ་སྦེ་མེདཔ་ལས་ནདཔ་ཚུ་གིས་གསོ་བའི་ཞབས་ཏོག་གི་དོན་ལུ་ཊོ་ཀན་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། གནས་ཚུལ་ཁ་གསལ་སྦེ་ཞུ་གེ། ཕྱི་རྒྱལ་ལས་ཕར་སྡོད་མི་འབྲུག་པའི་གི་ཨམ་སྲུ་ཨ་ལུ་གསུམ་པ་ཡན་ཆད་སྐྱེ་མི་ཚུ་གིས་ཡང་གཞུང་ལས་འཐུས་ཀྱི་ཐོབ་ལམ་འདི་ཐོབ་ཚུགས་ནི་ཨིན་མས། དེ་ཡང་ད་རེས་གནས་ཚུལ་ཞལ་འཛོམས་ཚོགས་ས་ལུ་གསོ་བའི་བློན་པོ་གིས་འཐུས་ཀྱི་ལམ་ལུགས་འདི་ཨ་ལུ་གི་སྐྱེས་ཚད་ཡར་སེང་ལུ་དམིགས་གཏད་བསྐྱེད་དེ་གཞི་བཙུགས་འབད་ཡི་ཟེར་གསུངས་ནུག། ཏེ་ལས་རིམ་འདི་གི་འོག་ལུ་ཨ་ལུ་གསུམ་པ་ཡན་ཆད་སྐྱེ་མི་ཨ་ལུ་ཚུ་ལོ་2མ་ལངམ་ཚུན་ཟླཝ་རེ་ནང་ལུ་དངུལ་ཀྲམ་10000རེ་ཐོབ་ཚུགས་ནི་ཨིན་མས། ཏེ་ཨ་ནི་གིས་ཐད་རི་བ་རི་ཆ་མཉམ་སེལ་ཚུགས་ཟེར་ང་བཅས་ཞུ་ནི་མེད། དེ་འབདཝ་ད་སེམས་ཤུགས་ཅིག་བྱིན་ཞིནམ་ལས་ཏེ་དེ་གིས་སྦེ་སེལ་ཚུགས་ཟེར། ཏེ་དེ་ནང་ལུ་མི་རྗེ་བློན་ཆེན་གྱིས་ག་ཅི་གསུངས་ཡི་ཟེར་བ་ཅིན་ད་རེས་ ད་སྟོང་ཕྲག་10་རྐྱངམ་ཅིག་གིས་སེལ་མི་ཚུགས་ཟེར། དེ་འབདཝ་ད་དེ་འགོ་བཙུགས་པས་ཟེར། དེ་ནང་ལུ་ཆ་རོགས་འབད་མི་ཚོགས་བསག་དགོ་ཟེར། ད་ཤེས་རིག་བློན་པོ་གིས་ཁྱོད་ར་ལུ་ཞུ་དོ་བཟུམ་སྦེ་ཤེས་རིག་ཡོན་ཏན་སྦྱང་ནི་གི་འཇམ་ཏོང་ཏོ་བཟོ་དགོ་པས་ལགས། ད་ལོག་ཕར་ལུ། ཏེ་དེ་ལས་ཨམ་སྲུ་འདི་ཚུ་ཡིག་ཚང་ནང་འགྱོཝ་ད་ལུ་ཏེ་ཨ་ལུ་གཅེས་སྐྱོང་གི་ས་གོ་ཏེ་དེ་ཅོག་ར་འཐདཔ་སྦེ་ཏེ་ང་བཅས་ར་ཚོང་འབྲེལ་དང་ལཱ་གཡོག་ལྷན་ཁག་གི་ཁ་ཐུག་ལས་ལཱ་འདི་ཚུ་ཏེ་ལོག་སྟེ་མར་ཨ་ཙི་སྦོམ་འགྱོ་ན་འཇམ་ཏོང་ཏོ་སྦེ་ཐོབ་ཚུགས། ཨ་ནི་བཟུམ་སྦེ་ང་བཅས་ར་གཞུང་གི་ལས་འགུལ་ཆ་མཉམ་ར་གཅིག་ཁར་བསྡོམས་ཞིན་ན་ཨ་ནི་མ་དངུལ་སྟོང་ཕྲག་10་འདི་གུ་ལུ་རྐྱབ། ཨ་ནི་སྟབས་བདེ་ཏོག་ཏོ་བཟོ་དཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནོར་བུ་འདི་ཏེ་མི་རློབས་ཨིན་མས་ལགས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་སྤྱོད་ལམ་གྱི་སྲིད་བྱུས་དུས་ཡུན་2026་ཅན་མ་དེ་བརྒྱུད་དེ་བང་བཙོང་མི་བཀག་ཐབས་ཀྱི་ཞུ་སྐུལ་དེ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཏེ་སྲིད་བྱུས་དེ་གིས་སློབ་གྲྭ་ཚུ་ནང་ལུ་བང་བཙོང་མི་ཚུ་ལུ་ཕན་ཐོགས་ཡོདཔ་སྦེ་བཟོ་ནི་དང་འགན་འཁྲི་བཀལ་ནི་དེ་ལས་སློབ་གྲྭ་ཚུ་ནང་ལུ་དཔེ་ཆ་ཉེན་སྲུང་དང་ལྡན་པའི་ལྷབ་ས་གི་ས་གོ་ཅིག་སྦེ་བཟོ་ནི་གི་དོན་ལུ་ཨིན་མས། གནད་དོན་དེ་ཡང་ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་འཕྲལ་ཁམས་ཅིག་ཁར་ལུ་ལུང་བསྟན་ཟམ་པ་སློབ་གྲྭ་ནང་བང་བཙོང་མི་གི་སྐོར་ལས་དྲི་བ་བཀོད་པའི་གི་ལན་སྦེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་ནུག། དེ་དང་གཅིག་ཁར་ལུང་བསྟན་ཟམ་པ་སློབ་གྲྭ་ནང་ལུ་བང་བཙོང་མི་གི་གནད་དོན་ནང་ལུ་གྲལ་ཁར་གཏོགས་མི་སློབ་ཕྲུག་ཚུ་སློབ་གྲྭ་སོ་སོ་ཚུ་ནང་ལུ་བཏང་ནི་ཟེར་ཨིན་མས། ད་སྲིད་བྱུས་ནང་འདི་ད་རུང་ང་བཅས་ཀྱི་Zero Tolerance to Bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱི་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་འཐདཔ་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། འབྲུག་པའི་ཨམ་སྲུ་མང་ཤོས་ཅིག་ར་ལཱ་གཡོག་ནང་ལུ་འཛུལ་བའི་སྒང་ལས་ལཱ་དང་ཨའི་གི་འགན་ཁུར་འདྲ་མཉམ་སྦེ་འབག་ནི་ནང་ལུ་གདོང་ལེན་བྱུང་དོ་ཡོདཔ་ད་དེའི་ནང་དོན་གཉིས་ལས་ཨ་ལུ་ཨོམ་བྱིན་མི་ཚུ་ལུ་ཧེང་སྐལ་ར་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་ཞི་གཡོགཔ་ཨམ་སྲུ་ཚུ་ལུ་ཟླཝ་དྲུག་གི་རིང་གནོད་ཕོག་ཡོདཔ་སྦེ་སྐྱེས་མའི་ངལ་གསོ་ཐོབ་མི་ལུ་བརྟེན་ཏེ་ཨ་ལུ་གསརཔ་སྐྱེཝ་ད་ཨོམ་ལེགས་ཤོམ་སྦེ་བྱིན་ཚུགས་དོ་ཡོད་རུང་ཨ་ལུ་གི་ཨའི་ག་ར་ལུ་གོ་སྐབས་དེ་ཐོབ་མ་ཚུགས་པར་འདུག། ཏེ་ད་རེས་འཛམ་གླིང་ཨོམ་བྱིན་ནི་གི་བདུན་ཕྲག་བརྩི་སྲུང་དང་བསྟུན་ཏེ་ཨམ་སྲུ་ཚུ་ལུ་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ར་བྱུང་དོ་ཡོདཔ་ཨིན་ན་གནས་ཚུལ་བསྡུ་ལེན་འབད་དེ་ཡོད་མི་དེ་ཕུལ་གེ། མན་ཇུ་རའི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་གཡོགམ་སྦེ་ལཱ་འབད་མི་ཅིག་ཨིནམ་ད་ཉིན་མའི་ཆུ་ཚོད་1་དེ་ཅིག་ཁར་མོ་རའི་ལཱ་གི་སྐོར་རྒྱབ་འདི་ཚངམ་ཨིན་མས། ཏེ་མོ་གིས་ཕྲང་སྟེ་ར་ཁྱིམ་ནང་ལུ་ཟླཝ་དྲུག་ལང་མི་མོ་རའི་བུམོ་འདི་འབད་སར་འགྱོཝ་ཨིན་མས། ཏེ་མན་ཇུ་གིས་ཟླཝ་དྲུག་གི་སྐྱེས་མའི་ངལ་གསོ་འདི་ཚང་སྟེ་ལོག་སྟེ་ལཱ་གཡོག་ནང་བདུན་ཕྲག་གཉིས་ཀྱི་ཧེ་མ་ལྷོད་ཡོདཔ་ད་མོ་གིས་ཟླཝ་དྲུག་གི་རིང་ལུ་ཁྱིམ་ནང་ལུ་ཨ་ལུ་བདག་འཛིན་འཐབ་སྟེ་སྡོད་ནི་གི་གོ་སྐབས་ཐོབ་ཡོདཔ་ཨིན་མས། ལོག་སྟེ་ཌིའུ་ཊི་འགྱོ་དགོ་ཟེར་མནོ་བསམ་བཏངམ་ད་ར་ཨ་ཙི་ཅིག་ནང་ན་ལས་འདྲོག་སྦེ་ར་འོང་མས། ཨ་ལུ་འདི་ག་དེ་སྦེ་སྡོད་འོང་ག་ག་གིས་བལྟ་འོང་ག་བལྟ་མི་མི་ཅིག་ཁར་ཨ་ལུ་ཁོང་འདི་ཚུ་ངུ་སྦེ་ལཱ་ཁག་མི་རྐྱབ་ག་ཨ་ནི་སྦེ་སྡོདཔ་མས། དེ་ལས་ང་བཅས་ཀྱིས་ཏེ་ཆུ་ཊི་འདི་ཚུ་ཡང་བཙུགས་དགོ་མནོཝ་མས་ལགས། ང་བཅས་ཕར་ལཱ་ནང་མ་འགྱོ་ཨ་ཙི་སྡོད་ནི་གི་ཐོབ་པ་ཅིན་ཟེར་འོང་མས་ལགས། ང་བཅས་ཏེ་དེ་ལས་ཕར་ཌིའུ་ཊི་ནང་འགྱོཝ་ད་ཡང་ཚ་གྱང་ལང་སྦེ་ར་སྡོདཔ་མས་སྡོད་ནི་འདི། ཏེ་མན་ཇུ་མོ་ར་སྐྱེས་མའི་ངལ་གསོ་འདི་ཚང་སྟེ་ལོག་སྟེ་ལཱ་གཡོག་ནང་འོང་ནི་འདི་མནོ་བསམ་ར་བཏང་མ་ཚུགས་ཟེར་ཨིནམ་ད་འདི་ཡང་མོ་གིས་ཟླཝ་དྲུག་འདི་དུས་ཡུན་རིངམོ་སྦེ་མནོ་བསམ་བཏང་མི་དུས་ཚོད་འདི་འགྱོ་སུ་ཅིག་སྦེ་ར་རྫོགས་སོ་ཡི་ཟེར་ཨིན་མས། ང་ཨའི་གི་ཐོག་ལས་སྦེ་བལྟ་བ་ཅིན་འདི་ཨ་ནི་གིས་འདི་མི་ལང་མས་ཟེར་ཞུ་ནི་ལགས། དེ་འབདཝ་ད་ཨ་ནི་སོ་སོ་ནང་ལས་བལྟ་བ་ཅིན་འདི་ཨ་ནི་འདི་ལང་མས་ཟེར་ཞུ་ནི་ལགས། ཨ་ཙི་ཅིག་ང་བཅས་ཀྱི་ཁྱིམ་ནང་ར་སྡོད་ནི་ཐོབ་པས། ཨ་ལུ་ཅིག་ཁར་ཨ་ལུ་ཡང་ཨ་ཙི་སྦོམ་འགྱོཝ་མས། ཟླཝ་དྲུག་ནང་ལས་འདི་ཨ་ལུ་གི་ལྟོ་འདི་ཚུ་ཡང་བྱིན་བཏུབ་ནི་དེ་གིས་ཨ་ནི་ཨ་ཙི་བཏུབ་འདི་བཏུབ་པས་ལགས། དེ་འབདཝ་ད་མངམ་ཐོབ་པ་ཅིན་འདི་ཧེང་སྐལ་ར་ལེགས་ཤོམ་ཨིན་ལགས། ཏེ་དྲུང་འཚོ་ཚུ་གིས་སླབ་མི་ནང་སྐྱེས་མའི་ངལ་གསོ་ཟླཝ་དྲུག་བྱིན་མི་འདི་ཁག་ཆེ་ཟེར་ཨིན་མས། ད་ང་བཅས་ར་གསོ་བའི་ལྷན་ཁག་གི་སྲིད་བྱུས་ཁ་ཐུག་འབད་བ་ཅིན་འདི་ཨའི་གིས་ཨ་ལུ་ལུ་གཞན་ག་ནི་མ་བྱིན་པར་ཨའི་གི་ཨོམ་རྐྱངམ་ཅིག་ཟླཝ་དྲུག་བྱིན་དགོ་པས། དེ་ལས་ཨ་ལུ་ལུ་ཟླཝ་དྲུག་ལངམ་ད་ལུ་ལྟོ་གི་རིགས་འདི་ཚུ་འགོ་བཙུགས་ཚོད་བསྲེ་གི་རིགས་འདི་ཚུ་འགོ་བཙུགས་དགོ་པས། དེ་ལས་ཨའི་གི་ཨོམ་འདི་འཕྲོ་མཐུད་དེ་ར་ལོ་གཉིས་ཚུན་ཚོད་བྱིན་དགོ་ཟེར་སྲིད་བྱུས་དེ་སྦེ་ཡོད་ལགས། དེ་ག་ཅི་སྦེ་སྨོ་ཟེར་བ་ཅིན་ཟླཝ་དྲུག་གི་ཚུན་ཚོད་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཨ་ལུ་ལུ་བཅུད་ག་ར་ཚངམ་སྦེ་ཐོབ་ཟེར་ཞུ་ནི། ཆུ་ཡང་བྱིན་མི་དགོ་ཟེར་ཞུ་ནི། དེ་བཟུམ་སྦེ་སྤུ་ན་ཁ་ལས་སྐྱེས་ལོ་33ལང་མི་བདེ་ཆེན་གྱིས་ཡང་ཉམས་མྱོང་ཅོག་འཐདཔ་སྦེ་ར་བཤད་ནི་འདུག། དེ་ཡང་མོ་ར་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མའི་ནང་སློབ་དཔོན་སྦེ་ཕྱག་ཞུ་མི་ཅིག་འབདཝ་ལས་ཟླཝ་དྲུག་གི་སྐྱེད་མེད་ངལ་གསོ་འདི་ཚང་སྟེ་ལོག་སྟེ་ར་སློབ་གྲྭ་ནང་དཔེ་ཆ་སྟོན་པར་ལྷོད་ནུག། ཏེ་ད་རེས་མོ་གིས་སློབ་གྲྭའི་དུས་ཚོད་ཁར་མོ་རའི་བུ་ཟླཝ་11ལང་མི་འདི་ལུ་ཨོམ་འཕྲོ་མཐུད་དེ་ར་བྱིན་དོ་ཡོདཔ་ཨིན་མས། ཨའི་གི་ཨོམ་འདི་ག་དེམ་ཅིག་ཁག་ཆེཝ་ཨིན་ན་ཨ་ནི་ཡང་ལས་ཡང་དུ་ར་གསུངས་ཏེ་ར་འདུག། ད་ལྟོ་ད་ཨ་ནི་ཟླཝ་དྲུག་འདི་གི་ནང་ན་ལུ་ཨ་ལུ་གི་སྨན་ཁང་ནང་ཅིག་བསྐྱལ་ཏེ་འབད་རུང་ཨ་ལུ་ལུ་ཨོམ་བྱིན་ཏེ་འབད་རུང་ཏེ་ཨ་ལུ་གི་འཕྲོད་བསྟེན་ལུ་འབད་རུང་ཨའི་གི་འཕྲོད་བསྟེན་འབད་རུང་ར་ཧ་ལམ་ཅིག་སྒྲིང་སྒྲི་འགྱོ་ཚུགས་པས་ཟེར། ཨ་ནི་ཟླཝ་དྲུག་འདི་ཡོད་པ་ཅིན་ཏེ་དེ་མེན་པར་ཟླཝ་གཉིས་གསུམ་ཅིག་ལས་བརྒལ་མེད་སོ་སོ་འདི་ཚུ་བཟུམ་སྦེ་འབད་བ་ཅིན་ཏེ་ང་བཅས་ཨའི་འདི་ཚུ་གནམ་མེད་ས་མེད་ལཱ་ཁག་བཏང་ནི་མས་ཟེར་ལགས། ཟླཝ་དྲུག་གི་ནང་ན་ལུ་ང་གིས་དུས་ཚོད་འདི་ཁ་པར་ཧྲིལ་བུ་ང་རའི་ཨ་ལུ་ལུ་བྱིནམ་མ་ཚད་ང་ར་གི་བཟའ་ཚང་ནང་ན་འབད་རུང་ཡང་ཧ་ལམ་ཅིག་ཕན་ཐོགས་ཅི་ཟེར་ཞུ་ནི། ཏེ་སྤྱི་ལོ་2016ལུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོགཔ་ཚུ་ལུ་དངུལ་ཕོགས་ཐོབ་པའི་སྐྱེད་མེད་ངལ་གསོ་འདི་ཟླཝ་གསུམ་ལས་དྲུག་ལུ་ཡར་སེང་འབད་མི་དེ་གིས་ཨའི་ཚུ་གིས་ཨ་ལུ་ལུ་ཨོམ་རྐྱངམ་ཅིག་བྱིན་ནི་ལུ་སྟབས་བདེ་ཏོག་ཏོ་སོང་ནུག། དེ་མ་ཚད་ཨ་ལུ་ལོ་2མ་ལངམ་ཚུན་ཚོད་ཨའི་ཚུ་ལུ་ཨོམ་བྱིན་ནི་གི་ངལ་གསོ་ཡར་སེང་འབད་དེ་ཐོབ་ཚུགས་དོ་ཡོདཔ་ཨིན་མས། ཏེ་སྤྱི་ལོ་2018ལུ་གཞུང་གི་དབང་བའི་ལས་སྡེ་ཚུ་ལུ་ལམ་ལུགས་འདི་ལུ་གནས་དགོ་པའི་བཀའ་རྒྱ་ཡང་གནང་ཡོདཔ་ཨིན། ཨིན་རུང་ཞི་གཡོགཔ་དང་གཞུང་གི་དབང་བའི་ལས་སྡེ་ཚུ་མ་གཏོགས་གཞན་མི་ཨ་ལུའི་ཨའི་མང་ཤོས་ཅིག་ལུ་ར་དངུལ་ཕོགས་ཐོབ་པའི་སྐྱེད་མེད་ངལ་གསོ་འདི་ཟླཝ་གསུམ་དང་ལ་ལུ་ཅིག་ལུ་ཟླཝ་གཅིག་ལས་བརྒལ་མི་ཐོབ་དོ་ཡོདཔ་ཨིན་མས། ཏེ་ལས་མི་དང་ལཱ་གཡོག་གི་བཅའ་ཁྲིམས་དང་འཁྲིལ་བ་ཅིན་སྒེར་སྡེ་ནང་ལཱ་འབད་མི་ཚུ་ལུ་སྐྱེད་མེད་ངལ་གསོ་ཉུང་ཤོས་ར་ཟླཝ་གཉིས་ཀྱི་ཐོབ་དབང་ཡོདཔ་སྦེ་བཀོད་ནུག། འདི་དང་གཅིག་ཁར་ན་ཧིང་སྤྱི་ཚོགས་ཀྱི་ཚོགས་འཛོམས་ཅིག་ནང་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་ནང་འཁོད་ཀྱི་སྒྲིག་གཞི་ལམ་ལུགས་འདི་ལཱ་འབད་མི་ཚུ་གི་ཁེ་ཕན་ཚུ་ལམ་ལུགས་དང་མཐུནམ་སྦེ་བཟོ་ནིའི་དོན་ལུ་ལག་ཆ་གཙོ་བོ་ཅིག་ཨིན་ཟེར་ཞུ་བ་ཕུལ་ཡོདཔ་ཨིན། ཏེ་སྒྲིག་གཞི་ལམ་ལུགས་ཚུ་ཡང་ལས་མི་དང་ལཱ་གཡོག་གི་བཅའ་ཁྲིམས་དང་འཁྲིལ་ཏེ་བཟོ་ཡོདཔ་ཨིན་མས། ཨིན་རུང་ཨམ་སྲུ་ཅིག་གིས་མོ་རའི་ངོ་མ་བསྟན་པར་སླབ་མི་ནང་སྒེར་སྡེ་ནང་ལཱ་འབད་མི་ཚུ་ལུ་སྐྱེད་མེད་ངལ་གསོ་ཟླཝ་དྲུག་ཐོབ་མ་ཚུགས་པས་ཟེར་བཤད་ཅི། ད་རུང་མོ་གིས་མོ་རའི་ཨ་ལུ་གསརཔ་འདི་བདག་འཛིན་འཐབ་ནི་དང་ལཱ་གཡོག་གི་བར་ན་གདམ་ཁ་རྐྱབ་དགོཔ་ཐོན་མི་ལུ་བརྟེན་མཐའ་མཇུག་ཁར་ལཱ་གཡོག་ནང་ལས་དགོངསམ་ཞུ་དགོཔ་ཐོན་ཡི་ཟེར་ཨིན་མས། སྤྱི་ལོ་2024ལུ་ང་སྒེར་གྱི་ལས་སྡེ་ཅིག་ནང་ལཱ་འབད་སྡོད་པའི་སྐབས་ལུ་ཨ་ལུ་ཆགས་ཡི། དེ་སྒང་ལས་སྡེ་གི་ཁ་ཐུག་ལས་སྐྱེད་མེད་ངལ་གསོ་ཟླཝ་གཅིག་ལས་བརྒལ་བྱིན་ནི་མེད་ཟེར་གོ་ཡི། ཨིན་རུང་ཨ་ལུ་སྐྱེ་བའི་ཤུལ་ཨ་ལུ་བལྟ་མི་མེདཔ་ལས་ལཱ་གཡོག་ནང་ལས་ཐོན་སྡོད་དགོཔ་ཐོན་ཡི། ཏེ་གཞུང་གི་ལས་སྡེ་ཚུ་ནང་ཨིན་པ་ཅིན་སྐྱེད་མེད་ངལ་གསོ་ཟླཝ་དྲུག་ཐོབ་པས། ཏེ་གསོ་བའི་མཁས་མཆོག་ཚུ་གིས་སླབ་མི་ནང་དེ་བཟུམ་གྱི་གནས་སྟངས་ཚུ་ལས་བརྟེན་ཨ་ལུ་མང་ཤོས་ཅིག་གིས་ཨའི་གི་ཨོམ་གྱི་ཚབ་དང་ཨ་ལུ་དུས་ཚོད་མ་རནམ་ལས་བཟའ་འཐུང་གི་རིགས་ཚུ་བྱིནམ་མས་ཟེར་བཤད་ཅི། ཏེ་ང་བཅས་ག་ཅི་མཐོངམ་མས་ཟེར་བ་ཅིན་ང་བཅས་ནཱ་ལུ་ཨ་ལུ་ན་སྦེ་ཨེཌ་མིཊ་འབདཝ་ད་ལུ་ལགས། ཨ་ལུ་གིས་ཨའི་གི་ཨོམ་བྱིན་དོ་ག་ཟེརཝ་ད་ལུ་ཏེ་མེན་ང་བཅས་ད་ལཱ་ནང་འགྱོ་དགོཔ་ཐོན་སྦེ་སྦེ་ད་པའུ་ཌར་ཨོམ་འདི་བྱིན་དོ་ཡང་ཅིན་ཁྱིམ་ནང་གི་ལྟོ་བྱིན་དོ་ཟེར། ཏེ་ཨ་ལུ་འདི་ལོག་ཅི་ལོག་ཅི་ནཝ་མས་ལགས། ཌའི་རི་ཡ་ཐོབ་སྦེ་ནཝ་མས། ནི་མོ་ནི་ཡ་ཐོབ་སྦེ་ནཝ་མས། ཡང་ཅིན་རྣམ་ཅོ་གི་ཨིན་ཕེག་ཤཱན་ཨ་ནི་ཡང་ཅིན་ཉམས་བཏང་ནི་མེད། ཨ་ནི་སྦེ་ལོག་ཅི་ལོག་ཅི་ཨེཌ་མིཊ་འབདཝ་ད་ལུ་ཡང་ཁོང་གི་ཡར་རྒྱས་གོང་འཕེལ་རིག་རྩལ་གོང་འཕེལ་ལུ་ཡང་དེ་གིས་ཐོ་ཕོགཔ་མས་ཟེར་ཞུ་ནི་ལགས། ཏེ་ཨ་ལུ་འདི་ཡང་ཅིན་ལོག་ཅི་ལོག་ཅི་ན་ནི་འདི་གིས་ཁོང་ར་ཉམས་ལེགས་ཤོམ་སྦེ་བཏང་ནི་མེད། ཡང་ཅིན་ཁོང་རིག་རྩལ་གོང་འཕེལ་ལུ་ཐོ་ཕོག། ཡང་ཅིན་བློ་སླབ་ནི་མེད། ཡང་ཅིན་འདི་བཟུམ་གྱི་དཀའ་ངལ་ལེ་ཤ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་རྒྱལ་གཞུང་ཞི་གཡོག་གནས་སྡུད་2025ཅན་མ་དང་འཁྲིལ་བ་ཅིན་འབྲུག་ལུ་ཞི་གཡོགཔ་30000དེ་ཅིག་ཡོད་མི་ལས་བརྒྱ་ཆ་40ལྷགཔ་ཅིག་ཨམ་སྲུ་ཚུ་ཡོདཔ་ཨིན་མས། དེ་གིས་སྦེ་ཁོང་མང་ཤོས་ཅིག་གིས་ཟླཝ་དྲུག་གི་རིང་སྐྱེད་མེད་ངལ་གསོ་ཐོབ་ནི་དེ་གིས་ཨ་ལུ་ཚུ་ལུ་ཨོམ་རྐྱངམ་ཅིག་བྱིན་ཚུགས་ཏེ་ཡོདཔ་ལས་ཨ་ལུའི་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཚུགས་ཏེ་ཡོདཔ་ཨིན་མས། ཨིན་རུང་ད་ལས་ཕར་དེ་བཟུམ་གྱི་ཐོབ་དབང་གི་གནས་སྟངས་འདི་གཞན་མི་ག་ར་ལུ་ཅོག་འཐདཔ་སྦེ་ར་ཐོབ་སྟེ་འདུག་ག་བལྟ་ནི་དང་མ་ཐོབ་མི་ཚུ་ལུ་ཐོབ་དགོཔ་སྦེ་བཟོ་དགོཔ་འདི་ཁག་ཆེཝ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཨ་ལུ་ཟླཝ་དྲུག་གི་འོག་རྒྱུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་ནི་འདི་ཁག་ཆེ་ཤོས་ཅིག་ཨིན་མས་ཁར་ཨ་ལུ་ལུ་ཨོམ་བྱིན་ཐངས་ཀྱི་སྐོར་ལས་ཧ་གོ་དགོཔ་འདི་ཡང་ཁག་ཆེཝ་སྦེ་ཨིན་མས། དེ་ཡང་གསོ་བའི་ལྷན་ཁག་གིས་ཨ་ལུ་ཨོམ་བྱིན་པའི་གི་དུས་ཚོད་ཁར་ལུ་ཨའི་ལུ་རྒྱབ་སྐྱོར་འབད་ནི་དང་ཨ་ལུ་གསརཔ་སྐྱེ་མི་ཚུ་ལུ་ཟས་བཅུད་ལངམ་སྦེ་བྱིན་ནི་གི་དོན་ལུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་ལུ་རྫོང་ཁག་ག་ར་གི་ནང་ལུ་ཨོམ་བྱིན་ཐངས་ཀྱི་ཞབས་ཏོག་སྡེ་ཚན་རེ་གཞི་བཙུགས་འབད་ནི་གི་འཆར་གཞི་འདུག། ཏེ་གནད་དོན་དེ་ཡང་གསོ་བའི་ལྷན་ཁག་གིས་དུས་ཅི་ཨ་ལུ་ལུ་ཨོམ་བྱིན་ནི་གི་བདུན་ཕྲག་བརྩི་སྲུང་གི་སྐབས་ལུ་གསལ་ཞུ་འབད་ཡོདཔ་ཨིན་མས། སུའིཊ་པོ་ཟི་ཤཱན་ནང་ནེ་རོ་ལགཔ་གཅིག་གིས་དེ་ལས་བྲེསཊ་ཅིག་སེནཌ་ཝིཆ་མེ་ཐོཌ་ཨོ་པོ་ཟིཊ་སའིཌ་ནང་དེ་ལས་ ཨོམ་བྱིན་ཐངས་ཀྱི་ཞབས་ཏོག་སྡེ་ཚན་གྱིས་ཨ་ལུའི་ཨའི་ཚུ་ལུ་ཨོམ་བྱིན་ནི་འགོ་བཙུགས་ཐངས་དང་བསླབ་བྱ་དང་ལམ་སྟོན་ཐོག་ལས་ཨོམ་ཉེན་སྲུང་དང་ལྡན་པའི་བཞག་ནི་ལུ་ཕན་ཐོགས་ཚུགས་ནི་ཨིན་མས། ཏེ་ད་རེས་མཐུན་རྐྱེན་འདི་རྫོང་ཁག་14ནང་ཡོདཔ་ཨིན་མས། ཏེ་རྒྱབ་སྐྱོར་འདི་ཡང་དམིགས་བསལ་གྱིས་ནདཔ་དང་ཨ་ལོ་དུས་ཚོད་མ་རནམ་ལས་སྐྱེས་ཏེ་ཟས་བཅུད་ལངམ་སྦེ་དགོ་མི་དང་ཉེན་ཁ་ཅན་གྱི་ཨ་ལོ་གསརཔ་སྐྱེ་མི་ཚུ་ལུ་ཁག་ཆེ་ཤོས་ཅིག་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་སྡེ་ཚན་འདི་ཡང་རྒྱལ་ཁབ་ནང་འཁོད་ཀྱི་ཨ་ལོའི་ཨའི་ག་ར་ལུ་ཨོམ་བྱིན་ཐངས་ཀྱི་རིག་རྩལ་ཚུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཨ་ལོ་བཟུང་ཐངས་ག་དེ་སྦེ་ཨིན་ན། ཨ་ལོ་གི་ཨོམ་ནང་ལུ་ཁ་བཀལཝ་ད་ག་དེ་སྦེ་ཁ་བཀལ་དགོཔ་ཨིན་ན། ཨ་ལོ་བཟུངམ་ད་ག་དེ་སྦེ་བཟུང་དགོཔ་ཨིན་ན། ཨ་ལོ་གི་ཨ་ནི་ཨོམ་བསགས་སྦེ་སོ་ལོ་འབདཝ་ད་སྐད་ག་དེ་སྦེ་ཐོན་འོང་ག། ཨ་ལོ་གི་ཨ་ནི་ཧང་གར་ཀིའུསི་ཟེར་སླབ་མས་པ། ཨོམ་འཐུང་ནི་ལྟོཝ་བཀྱེས་པ་ཅིན་ག་དེ་སྦེ་བི་ཧེབ་འབད་འོང་ག། ཨ་ནི་འདི་ཚུ་ག་ར་སྟོན་བྱིན་དོ་ལགས་ང་བཅས་ཧེལཐ་ཝར་ཀརསི་འདི་ཚུ་ལུ། དེན་ཁོང་གིས་སྦེ་མ་ཨ་ནི་ཞབས་ཏོག་འདི་ཚུ་ཕུལཝ་ད་ལུ་ང་བཅས་ཀྱི་ཨའི་འདི་ཚུ་ལུ་ཞབས་ཏོག་ཕུལཝ་ད་ལུ་ཁོང་འདི་ཚུ་གིས་ཨའི་འདི་ཚུ་ལུ་གོ་བ་བརྡ་སྤྲོད་འབད། ཏེ་ལས་རིམ་འདི་གི་ཆ་ཤས་ཅིག་སྦེ་གསོ་བའི་ལྷན་ཁག་གིས་སྤྱི་ལོ་2024ལས་ནུབ་དང་དབུས་ཕྱོགས་རྫོང་ཁག་ཚུ་ནང་210,000དང་དེ་ལས་ལྷག་སྟེ་ཡོད་མི་སྨན་ཁང་ཚུ་ནང་གི་སྨན་གཡོགམ་དང་གསོ་བའི་ལས་རོགསཔ་100དེ་ཅིག་ལུ་སྦྱོང་བརྡར་ཚུ་བྱིན་ནི་འགོ་བཙུགས་ནུག། ད་རུང་ལྷན་ཁག་གིས་དུས་ཅི་སྤྱི་ཟླ་9པའི་ནང་ལས་ཤར་ཕྱོགས་རྫོང་ཁག་དྲུག་གི་སྨན་ཁང་25ནང་ལས་གསོ་བའི་ལཱ་འབད་མི་40དེ་ཅིག་ལུ་ཡང་སྦྱོང་བརྡར་ཚུ་བྱིན་ནི་གི་འཆར་གཞི་ཡོད་ཟེར་ཨིན་མས། འདི་དང་གཅིག་ཁར་ལྷན་ཁག་གིས་ཨ་ལུ་མངམ་སྦེ་སྐྱེ་སའི་སྨན་ཁང་10ནང་ལུ་མ་དངུལ་རྒྱབ་སྐྱོར་འབད་དེ་བདུན་ཕྲག་འདི་བརྩི་སྲུང་འབད་ནི་དང་ཨ་ལུ་ཟླཝ་6ཚུན་ཨའི་གི་ཨོམ་རྐྱངམ་ཅིག་བྱིན་དགོ་པའི་གོ་བརྡ་སྤྲོད་ནུག། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023དང་འཁྲིལ་བ་ཅིན་ཨ་ལུ་སྐྱེས་ལོ་6གི་འོག་འཇུག་འབད་མི་བརྒྱ་ཆ་70དེ་ཅིག་ལུ་ཨའི་གི་ཨོམ་རྐྱངམ་ཅིག་བྱིན་ཡོདཔ་ཨིན་མས། ཨིན་རུང་གཞན་མི་བརྒྱ་ཆ་30འདི་ཨ་ལུའི་ཨའི་ཚུ་གི་ནང་འཁོད་ལུ་ཨོམ་བྱིན་ནིའི་སྐོར་ལས་མནོ་ལུགས་དང་གོ་བ་ཕྱི་འགྱུར་སྦེ་ལེནམ་མས་ཟེར་ཨིན་མས། ཨོམ་མི་ལང་མས་ཟེར་དཀའ་ངལ་སྦོམ་ཤོས་འདི་ཨ་ནི་མས་ལགས། ཨོམ་མི་ལང་མས་ཟེར། ཏེ་ཟླཝ་གསུམ་བཞི་འགྱོ་བའི་སྒང་ལས་ཏེ་ལ་ལུ་ཅིག་གིས་ཨ་ནི་ལྟོ་བྱིན་ནི་འགོ་བཙུགསཔ་མས། ཆུ་དང་ཇུསི་འདི་ཚུ་གི་རིགས་འདི་ཚུ་ཡང་འགོ་བཙུགསཔ་མས་སྨོ་ལགས། སོ་ང་བཅས་ཨ་ནི་ད་ཞིབ་འཚོལ་འདི་ཚུ་བལྟཝ་ད་ལུ་ད་འཛམ་གླིང་ཨ་ནི་གསོ་བའི་ལས་སྡེ་གི་ཞིབ་འཚོལ་དང་ཨ་ནི་རེ་ཀོ་མེན་ཌེ་ཤཱན་འདི་ཚུ་བལྟ་བ་ཅིན་ཟླཝ་6ཚུན་ཚོད་འདི་ཨའི་གི་ཨོམ་གྱིས་ར་ལང་འོང་ཟེར་མས་ལགས། ཨེགསི་ཀུ་ལུ་སིབ་བྲེསཊ་ཕིཌིང། སོ་ཞིབ་འཚོལ་གནམ་མེད་ས་མེད་འབད་ནུག་ལགས། ཨ་ནི་འབདཝ་ད་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་གྱིས་ར་ལང་འོང་ཟེར། ད་རུང་ཨ་ལུ་ཚུ་ལུ་ཨོམ་རྐྱངམ་ཅིག་བྱིན་ནི་ལུ་གདོང་ལེན་གཙོ་བོ་ཅིག་ཨའི་ཚུ་ལུ་སྐྱེ་མི་ངལ་གསོ་ཚད་ཅིག་ལས་བརྒལ་མེད་མི་འདི་གིས་ཨིནམ་སྦེ་བཀོད་ནུག། ཏེ་ལྷན་ཁག་གིས་གསོ་བའི་ལཱ་འབད་མི་དང་ས་གནས་གཞུང་ཚུ་ལུ་ཨའི་གི་ཨོམ་གྱི་ཚབ་སྦེ་ལག་ལེན་འཐབ་མི་རྒྱལ་སྤྱིའི་ཚོང་འབྲེལ་གྱི་སྒྲིག་གཞི་དང་འདི་དང་འབྲེལ་བའི་རྒྱལ་ཡོངས་ཀྱི་སྲིད་བྱུས་ཚུ་ཧ་གོ་ཚུགསཔ་སྦེ་བཟོ་ནི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། དེ་ཡང་སྒྲིག་གཞི་དང་ལམ་ལུགས་ཚུ་གིས་ཨའི་གི་ཨོམ་གྱི་ཚབ་སྦེ་ལག་ལེན་འཐབ་མི་ཚུ་ཚད་ལས་བརྒལ་ཚོང་འབྲེལ་འཐབ་ནི་ལས་བཀག་ཐབས་འབདཝ་ཨིན་མས། ཏེ་རྒྱལ་ཁབ་ནང་འཁོད་ལུ་ཨ་ལུའི་ཨོམ་བྱིན་ཐངས་ཀྱི་ཞབས་ཏོག་འདི་རྒྱ་སྐྱེད་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ལས་ད་རེས་ཀྱི་དམིགས་གཏད་འདི་རྒྱབ་སྐྱོར་དགོ་མི་ཨ་ལུའི་ཨའི་ག་ར་ལུ་རྒྱབ་སྐྱོར་ལྷོད་ཚུགསཔ་སྦེ་བཟོ་ནི་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྩི་རང་དམ་ཕུ་སྨན་ཁང་ནང་ལས་གསོ་བའི་ཞབས་ཏོག་ལེན་མིའི་སྐབས་ལུ་ཊོ་ཀན་གྱི་ལམ་ལུགས་འདི་གིས་ནདཔ་ཚུ་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་མི་མང་ཤོས་ཅིག་ར་སྨན་ཁང་ནང་ལྷོདཔ་ད་ནདཔ་ཚུ་དྲུང་འཚོ་དང་ཕྱད་ནི་གི་ཊོ་ཀན་ཐོབ་མ་ཚུགསཔ་ལས་ལོག་སྟེ་ཁྱིམ་ནང་ལུ་འགྱོ་དགོཔ་ཐོན་དོ་ཡོདཔ་ད་ཏེ་ནདཔ་ལ་ལུ་ཅིག་ཁྱིམ་ཐག་རིང་ས་འབདཝ་ལས་དེ་གི་ནངས་པ་ལོག་སྨན་ཁང་ནང་ལུ་འོང་ནི་གི་དོན་ལུ་ཁྲོམ་ཁར་ར་སྡོད་དགོཔ་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ས་གནས་ཀྱི་འགོ་ཁྲིདཔ་ཚུ་གིས་ཡང་ལམ་ལུགས་འདི་གིས་ཞབས་ཏོག་མགྱོགས་སུ་ཐོབ་ནི་ལུ་ཐོ་ཕོག་དོ་ཡོདཔ་ཨིན་རུང་སྨན་ཁང་གི་ཁ་ཐུག་ལས་དཀའ་ངལ་འདི་དྲུང་འཚོ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། ཏེ་གནད་དོན་འདི་འཕྲལ་ཁམས་ཅིག་ཁར་ལུ་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་བྱུང་ནུག། མི་ལ་ལུ་ཅིག་སྨན་ཁང་འདི་ནང་དྲུང་འཚོ་དང་ཕྱད་ནི་གི་དོན་ལས་སྨན་ཁང་སྒོ་མ་ཕྱེཝ་ལས་ར་ལྷོད་དོ་ཡོདཔ་ཨིན་མས། ཏེ་སྨན་ཁང་འདི་ནང་དྲོ་པ་ཆུ་ཚོད་9ལས་ཐོ་བཀོད་འབད་ནི་ཚུ་འགོ་བཙུགས་དོ་ཡོད་རུང་ཆུ་ཚོད་11དེ་ཅིག་ལས་ཊོ་ཀན་ཚུ་རྫོགས་དོ་ཡོདཔ་ལས་སྨན་བཅོས་ཞབས་ཏོག་ཚུ་ཐོབ་མི་ཚུགས་དོ་ཡོདཔ་ཨིན་མས། དེ་འབད་ནི་དེ་གིས་ཁོང་མང་ཤོས་ཅིག་ར་ལོག་སྟེ་ཁྱིམ་ནང་འགྱོ་དགོཔ་ཐོན་དོ་ཡོདཔ་ད་ལ་ལུ་ལམ་ཐག་རིང་ས་ལས་འོང་མི་ཚུ་འདི་ཁྲོམ་འདི་ཁར་ར་སྡོད་དགོཔ་བྱུང་དོ་ཡོདཔ་ཨིན་མས། ཏེ་ནད་ཁྲི་40འབད་མི་སྨན་ཁང་འདི་གིས་རྩི་རང་རྫོང་ཁག་གི་རྒེད་འོག་12དང་དར་དཀར་ན་རྫོང་ཁག་གི་ཉེ་འདབས་ཀྱི་ས་གནས་ཚུ་ལུ་ཡང་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། དེ་མ་ཚད་འཕྲལ་གྱི་རྫོང་ཁག་ཚོགས་འདུ་སྐབས་ལུ་ཡང་ས་གནས་ཀྱི་འགོ་ཁྲིདཔ་དང་མི་སེར་ཚུ་གིས་ས་གནས་ཐག་རིང་ས་ལས་འོང་མི་ཚུ་ལུ་ལམ་ལུགས་འདི་ལས་བརྟེན་དངུལ་འབྲེལ་དང་སྡོད་སའི་དཀའ་ངལ་ཚུ་བྱུང་དོ་ཡོདཔ་སྦེ་ཞུ་ཡི། ཏེ་ཊོ་ཀན་མ་ཐོབ་པའི་དེ་ལས་ཁོང་ཞབས་ཏོག་ཐོབ་མ་ཚུགས་པའི་ལོག་འགྱོ་དགོཔ་ཐོན་མས་ཞུ་ནི་ཨིན་ལགས། ཏེ་མི་སེར་གྱི་ཟད་འགྲོ་དང་པ་མི་ཉམ་ཆུང་ལུ་ད་ཐོབ་མས་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་ ང་བཅས་ཚོགས་པའི་ཁ་ཐུག་ལས་ད་ཊོ་ཀེན་གྱི་ཚད་གཞི་འདི་མེདཔ་ཅིག་བཟོ་གནང་བ་ཅིན་ཏེ་ང་བཅས་མི་སེར་དཀྱུས་མ་ལུ་ད་ཕན་ཐོགས་ནི་མས་ཞུ་ནི་ལགས། ནམ་ར་འབད་རུང་ཐོབ་ཚུགསཔ་ཅིག། ད་རེས་ཐོབ་མི་ཊོ་ཀེན་འདི་གིས་ནངས་པ་ཤུལ་མ་གི་ཉིནམ་འདི་ནང་ལུ་ལག་ལེན་འཐབ་ཚུགསཔ་ཅིག། དེ་སྦེ་བཀའ་དྲིན་བསྐྱང་གནང་བ་ཅིན་ཁོང་ལུ་ཞབས་ཏོག་འདི་ཏེ་དུས་ཚོད་ལུ་ར་ཐོབ་ཚུགས་ནི་མས་ཟེར་བའི་གི་གསོལ་འདེབས་བཟུམ་ཅིག་སྦེ་ཞུ་དོ་ཟེར་ཞུ་ནི་ལགས། ཏེ་དཔེ་འབད་བ་ཅིན་ང་རའི་རྒེད་འོག་དེ་ལས་བར་གཞུང་རྒེད་འོག་ཏེ་མཐའ་ཟུར་འདི་ར་ང་བཅས་སེང་གེ་ཐང་དང་བར་གཞུང་ཨིན་པས། ཡང་ན་ལས་འོང་མི་འདི་ཚུ་འདི་ཡང་ན་ཆུ་རུད་ལས་འོང་སྦེ་ནཱ་ར་སྡོད་དགོ་པས། ཡང་དྲོ་པ་འོང་གེ་ཟེར་སླབ་ནི་ནཱ་ལྷོད་པའི་སྒང་ལས་ཊོ་ཀེན་བཟོ་དགོ་པས། ཏེ་ཊོ་ཀེན་མ་བཟོ་སྟེ་འབད་རུང་ཡང་གྱལ་ནང་སྡོད་དགོ་པའི་སྒང་ལས་གྱལ་མཇུག་ལུ་མ་ཕོག་པའི་སྒང་ལས་ཏེ་ཊོ་ཀེན་འདི་གུ་ལྷོད་པའི་སྒང་ལས་ཏེ་ཧེ་མ་འགྱོ་མི་གྱལ་འདི་ཚུ་གིས་ཕར་ཊོ་ཀེན་ཐོབ་མི་ཚུགས་པས། ཏེ་སྟབས་མ་བདེཝ་ཆུང་ཀུ་ཡོད་པའི་གི་ནང་ལུ་ད་ང་བཅས་ཀྱི་ད་ཡང་གཞུང་གི་ཁ་ཐུག་ལས་ཏེ་ཌོག་ཊར་ཡང་ཐེབས་གནང་དགོ་ལགས། ཨིན་ཅི་མིན་ཅི། ཏེ་མེན་པ་ཅིན་ད་འདི་ནང་ལུ་ད་ང་བཅས་ཀྱི་ཐབས་དང་ད་རིག་པ་ཚུ་གསརཔ་ག་དེ་དྲག་དྲག་ད་ལྟོ་ལས་ར་བཏོན་སྦེ་སྦེ་ཏེ་མི་སེར་ཚུ་འདི་གུ་ནི་མེདཔ་ཅིག་སྦེ་ཏེ་འབད་ད་པ་ཅིན་ཏེ་ཧ་ལམ་ད་ལེགས་ཤོམ་མི་འགྱོ་ག་ཟེར། དེ་ཚུ་ནང་ལྷོད་དེ་ལས་ཊོ་ཀེན་མ་ཐོབ་པའི་གི་མཐའ་མ་ལུ་ད་རུང་མར་ཞིབ་དཔྱད་ཅིག་འབད་མ་ད་པ་ཅིན་ཏེ་འདི་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཐོན་ནི་མས་ཟེར་ཞུ་ནི། ད་དུས་ཚོད་ཀྱི་ཁྱད་པར་ཅིག། ད་དུས་ཚོད་ཆུ་ཚོད་འབད་བ་ཅིན་ཆུ་ཚོད་12་དེ་ཅིག་གི་ནང་འཁོད་ནང་ཡོད་པ་ཅིན་ཏེ་ཊོ་ཀེན་བཏོག་ཚར་མི་ཆ་ཁྱབ་ལུ་འདི་ག་ར་ནདཔ་འདི་བལྟ་ནི་ཡོདཔ་ཅིག་མཛད་གནང་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། འདི་ལུ་གསོ་བའི་འགོ་དཔོན་གོངམ་གིས་སླབ་མི་ནང་སྨན་ཁང་འདི་ནང་ཊོ་ཀེན་མ་ལང་མི་བ་ལྷག་སྟེ་གསོ་བའི་ལས་བྱེདཔ་མ་ལང་པའི་དཀའ་ངལ་ཚུ་ཡོདཔ་ལས་བརྟེན་ཞབས་ཏོག་བྱིན་ནི་ནང་གདོང་ལེན་བྱུངམ་མས་ཟེར་བཤད་ཅི། དེ་ཡང་ད་རེས་སྨན་ཁང་འདི་ནང་དྲུང་འཚོ་གསུམ་ལས་བརྒལ་མེདཔ་ད་འཕྲལ་འཕྲལ་ཁོང་ཚུ་གཞུང་འབྲེལ་གྱི་ལཱ་དང་ལས་རིམ་ཚུ་ནང་གྲལ་ཁར་གཏོགས་དགོ་པའི་གནད་དོན་རེ་ཐོན་པའི་སྐབས་ལུ་འདི་དྲུང་འཚོ་གཉིས་ལས་བརྒལ་མི་ལུས་དོ་ཡོདཔ་སྦེ་བཤད་ཅི། ཏེ་སྨན་ཁང་འདི་དང་འཁྲིལ་བ་ཅིན་ཉིནམ་རེ་ནང་དྲུང་འཚོ་རེ་གིས་ནདཔ་70་དང་100་རེ་གི་བར་ན་སྨན་བཅོས་ཚུ་འབད་དོ་ཡོདཔ་སྦེ་ཨིན་མས། ད་ང་བཅས་ཀྱི་མི་འོང་རེ་འོང་ཚད་ཕོ་ར་རེ་ཇིས་ཊར་རྐྱབ་བཞག་ཐོ་བཀོད་རྐྱབ་བཞག་ཚེས་གཅིག་མ་བཟོ་འབད་བ་ཅིན་ད་མ་ང་བཅས་ཀྱི་ཨ་ནི་འདི་ཚུ་ཉིནམ་གཅིག་ནང་ང་བཅས་ཀྱིས་ཅེཀ་རྐྱབ་མ་ཚར་འབད་བ་ཅིན་ད་རུང་འདི་དང་འབྲེལ་ཡོད་ཀྱི་སྟབས་མ་བདེ་ཐོན་འོང་ལགས། གཅིག་གི་པོརོབ་ལེམ་སོལབ་འབད་ནི་གི་དོན་ལུ་གཅིག་ཨ་ནི་གཞི་བཙུགས་འབད་སླབ་པ་ཅིན་ཏེ་ད་རུང་ཨ་ནི་ལུ་ཨ་ནི་དང་འབྲེལ་ཡོད་ཀྱི་དཀའ་ངལ་ཐོན་མས་པ་ལགས། ང་བཅས་མི་སེར་ཚུ། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ཊོ་ཀེན་ཚད་འཛིན་འབད་མི་འདི་ང་བཅས་ཀྱིས་ནདཔ་འབད་ད་དེ་སྦེ་མེད་པས་ཟེར་མས་ལགས། ད་རུང་ཁོ་གིས་སླབ་མི་ནང་དྲུང་འཚོ་ཚུ་དང་ནདཔ་གཉིས་ཆ་ར་ཁེ་ཕན་ཡོད་པའི་ཐབས་ལམ་ཚུ་ཡང་བཏོན་དོ་ཡོདཔ་སྦེ་ཨིན་མས། ཨ་རྟག་ར་སྨན་ཟ་མི་ཚུ་ང་བཅས་ཀྱིས་ཊོ་ཀེན་བཏོག་མ་དགོ། ཁྱེད་ཀྱིས་རོགས་ཀྱི་ཊོ་ཀེན་གྱི་ཀོ་ཊ་འབག་འགྱོ་མས། ཁྲག་འདི་ར་ཁྱེད་མར་ཁྲག་ཅེཀ་རྐྱབ་སར་འགྱོ་ཁྲག་བྱིན། བྱིན་ཚར་ཞིནམ་ལས་རི་པོརཊ་བལྟ་ནི་གི་དོན་ལུ་རེ་ཇིས་ཊར་རྐྱབ་མས་ཟེར་སླབ་སྦེ། ད་ཨ་ནི་སྦེ་ཐབས་ལམ་ཅིག་ཨིན་ཟེར་ཞུ་ནི་ལགས། ད་ཐབས་ལམ་གསརཔ་ཅིག་ང་བཅས་ག་ཅི་བཏོན་དོ་སླབ་པ་ཅིན་ང་བཅས་ཀྱིས་ཁྲིམས་སྦྱོར་ར་འབད་འོང་ལགས། ད་ང་བཅས་ཀྱི་པྲེ་ཤར་དང་ཌའི་བི་ཊིས་ཡོད་མི་འདི་ཚུ་ད་ཌོག་ཊར་ལུ་བལྟ་མ་དགོ་པས། རི་པོརཊ་ཐོབ་ད་རྐྱངམ་ཅིག་ང་བཅས་ཀྱིས་ཨ་ནི་མི་ང་བཅས་ཀྱི་NCD ཕོ་ཀལ་པར་སོན་བཟོ་ར་ཨ་ནཱ་ལུ་བསྟན། དེ་ལས་རི་པོརཊ་འདི་ཚད་དང་ལྡན་ཏོག་ཏོ་སྦེ་མེད་པ་ཅིན་རྐྱངམ་ཅིག་ཌོག་ཊར་ལུ། དེ་འབད་ནི་དེ་གིས་རྫོང་ཁག་ཚོགས་འདུ་གིས་གསོ་བའི་ལྷན་ཁག་ལུ་འཕྲལ་ཁམས་ཅིག་ཁར་ཤེས་ཡོན་འཕྲོ་མཐུད་ཀྱི་དོན་ལུ་འགྱོ་མི་དྲུང་འཚོ་གི་ཚབ་མ་ཅིག་དགོ་པའི་ཞུ་བ་འབད་ནི་སྦེ་གྲོས་ཐག་ཆོད་ནུག། ཏེ་གསོ་བའི་ལྷན་ཁག་གི་ལོ་ལྟར་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་དྲུང་འཚོ་གི་གྱངས་ཁ་འདི་སྤྱི་ལོ་2021ལུ་336འབད་ས་ལས་སྤྱི་ལོ་2024ལུ་འབད་བ་ཅིན་411ལུ་ཡར་སེང་སོང་ཡོདཔ་སྦེ་ཨིན་མས། ཨིན་རུང་ད་རེས་རྒྱལ་ཁབ་ཀྱི་སྨན་ཁང་ཚུ་ནང་དྲུང་འཚོ་མ་ལང་པའི་དཀའ་ངལ་འདི་ཁྱབ་ཆེཝ་སྦེ་ར་ཡོདཔ་ཨིན། དེ་འབད་ནི་འདི་གིས་གསོ་བའི་ལྷན་ཁག་གིས་ར་འབད་རུང་ཊེ་ལི་མེ་ཌི་སིན་དང་མོ་བཱའིལ་མེ་ཌི་ཀཱལ་ཡུ་ནིཊ་ཟེར་ས་གནས་ཚུ་ནང་འགྱོ་ཞིནམ་ལས་སྨན་བཅོས་ཞབས་ཏོག་བྱིན་ནི་གི་ཐབས་ལམ་ཚུ་ཡང་བཏོན་ཏེ་ཡོདཔ་ཨིན། ཏེ་ཨིན་རུང་དྲམ་ཕུག་སྨན་ཁང་འདི་ནང་འབད་བ་ཅིན་ད་ལྟོ་བཏོན་ཏེ་ཡོད་པའི་ཐབས་ལམ་འདི་ཚུ་གིས་དྲུང་འཚོ་དང་ནདཔ་གཉིས་ཆ་ར་ལུ་ག་དེ་དྲག་དྲག་ཕན་ཐོགས་པའི་རེ་བ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭ་ཚུ་ནང་ལས་ཕར་བང་བཙོང་མི་དང་འབྲེལ་བའི་གི་གནད་དོན་ཚུ་བཀག་ནི་གི་ཞུ་སྐུལ་འདི་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། སྐྱེ་དམན་ངལ་གསོ་གི་སྐབས་ལུ་ཞི་གཡོགཔ་ཨམ་སྲུ་ཚུ་གིས་ཨ་ལུ་ལུ་ཨོམ་དུས་ཚོད་ཁར་ལུ་བྱིན་ཚུགས་དོ་ཡོད་རུང་སྒེར་སྡེ་ནང་ལཱ་འབད་མི་ཚུ་ལུ་གོ་སྐབས་འདི་མི་ཐོབ་དོ་ཡོདཔ་ཨིན་མས། རྩི་རང་དྲམ་ཕུག་སྨན་ཁང་ནང་ལུ་དྲུང་འཚོ་ལངམ་སྦེ་མེདཔ་ལས་ནདཔ་ཚུ་གིས་གསོ་བའི་ཞབས་ཏོག་གི་དོན་ལུ་ཊོ་ཀན་ཐོབ་ཚུགས་པར་ལཱ་ཁག་བཏངམ་མས་ཟེར་བཤད་ཅི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་རྒྱ་གླིང་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་8པའི་སྤྱི་ཚེས་31ལས་སྤྱི་ཟླ་9པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་8པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་skinley@moal.gov.bt ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་དཀརཔོ་བྲེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243དང་17434957དེ་ལས་17715767ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་4དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་112ཡང་ན་ugyenl@rma.org.bt དང་ypchodron@rma.org.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་8པའི་སྤྱི་ཚེས་18ཕྱི་རུ་ཆུ་ཚོད་4གི་ནང་འཁོད་https://erecruit.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་གསལ་ཨེཔ་ཡང་ན་ཨི་ཏི་རུ་བེང་ཀིང་ཨེཔས་ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000 དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་སྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གུ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་བརྒྱ་ཆ་30མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་བྲིས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འབྲུག་ལུ་ཏེ་ང་བཅས་ར་ཏེ་གངས་རི་ལས་ཕར་ཡོད་པའི་གི་ཁྱེགས་ཚུ་ཏེ་མགྱོགས་དྲགས་སྦེ་ཏེ་བཞུ་འགྱོ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཏེ་མཁས་མཆོག་ཏེ་ཀརྨ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་ཏེ་དྲི་བ་ཟེར་རུང་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་རིས་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པ་ལྟེ་བ་གི་ཁ་ཐུག་ལས་སྦེ་ཏེ་ནཱ་ལུ་ཀི་དེབ་སྦེ་ར་ཏེ་ང་བཅས་ར་Bhutan Glacier Inventory་2026སྦེ་ཏེ་འདི་ཀི་དེབ་སྦེ་ར་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་ཐོ་བཀོད་འབད་ཏེ་ང་བཅས་ར་གི་ཏེ་ཁྱེགས་ཁམས་ཀྱི་སྐོར་ལས་འདི་ཚུ་མ་བཏུབ་བཏུབ་སྦེ་ཏེ་འདི་ཚུ་མཛད་འབདཝ་ད་ལུ་ད་འདི་ནང་ལུ་ང་བཅས་ར་ཏེ་ཁག་ཆེ་བའི་གི་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ཏེ་ཐོན་ཏེ་ཡོདཔ་ཨིན་ན་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ད་དེ་གི་ལན་མ་ཞུ་ཧེ་མ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་གི་ཁ་ཐུག་དང་ང་རའི་གི་ཡིག་ཚང་ལྟེ་བ་གི་ཁ་ཐུག་ལས་ང་རའི་གི་ལྟེ་བ་གི་འཛིན་སྐྱོང་གི་ཁ་ཐུག་ལས་ཏེ་ད་རིས་ཁྱེགས་ཁམས་དང་འབྲེལ་གྱི་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་ནི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་ང་བཅས་ཀྱི་Bhutan Glacier Inventory་2026ཟེར་ཨ་ནི་འདི་ང་བཅས་ཀྱི་ཐོ་བཀོད་འདི་གསརཔ་མེན་ལགས། ལགས། ཏེ་ཐོ་བཀོད་འདི་ད་ད་རེས་ནང་འབད་བ་ཅིན་ཐེངས་གསུམ་པ་ཨིན་མས་ལགས། ལགས། ཏེ་དང་པ་འདི་སྤྱི་ལོ་2001ལུ་མཛད་ནུག། ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་ར་ས་གཏེར་ལས་ཁུངས་དང་ཕར་བལ་པོ་ལུ་ཡོད་མི་གི་ཡིག་ཚང་ཨི་སི་མོཌ་ཟེར་མི་འདི་གིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཐོ་བཀོད་དང་པ་འདི་ང་བཅས་ཀྱི་འབྲུག་ནང་འཁོད་ཀྱི་ཁྱེགས་ཁམས་ཀྱི་ཐོ་བཀོད་དང་པ་འདི་ཏེ་ཁོང་གིས་སྦེ་བཏོན་གནང་ནུག་ཟེར་ཞུ་ནི་སྦེ། གཉིས་པ་འདི་ང་བཅས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་སྦེ་སྤྱི་ལོ་2018ནང་ལུ་ཏེ་ལགས། ཐོ་བཀོད་གཉིས་པ་འདི་བཏོན་གནང་ཡི་ལགས། ཏེ་ཨ་ནི་ཚུ་བཏོན་གནང་དེ་ལས་ད་ད་རེས་འདི་ད་ཐོ་བཀོད་ཐེངས་གསུམ་པ་ལགས། ལགས། ད་Bhutan Glacier Inventory་2026ཟེར་མི་ཐེངས་གསུམ་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ང་བཅས་ཀྱིས་ཐོ་བཀོད་མང་རབས་ཅིག་རྐྱབ་དགོཔ་སྨོ་ལགས། ད་རྒྱབ་ཁུངས་དུམ་གྲ་ཅིག་ཞུ་དགོ་པས་ལགས། ད་ཏེ་ང་བཅས་ཀྱི་ད་ལྟོ་ཁྱེགས་ཁམས་འདི་ཁྱེགས་ཀྱི་ས་གཞི་ཅིག་འབདཝ་ལས་བརྟེན་ཏེ་ཏེ་གཏན་གཏན་སྦེ་སྡོད་མི་བཏུབ་པས་ལགས། ཏེ་འགྱུར་བཅོས་སྦོམ་སྦེ་འགྱོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་དུས་ཚོད་དང་བསྟུན་ཏེ་འགྱུར་བཅོས་འགྱོ་མི་ཚུ་ང་བཅས་ཀྱིས་ག་དེ་སྦེ་འགྱོ་ཡི་ག། འགྱུར་བཅོས་སྦོམ་ཆུང་འབད་བ་ཅིན་ག་བཟུམ་སྦེ་འགྱོ་ཡི་ག། མ་འདྲཝ་ཚུ་འགྱུར་བཅོས་མ་འདྲཝ་དེ་ནང་གསརཔ་ག་དེ་སྦེ་འགྱོ་ཡི་ག། ཏེ་ཁྱེགས་ཁམས་འབད་བ་ཅིན་མ་པ་ལས་ར་རྩ་མདའ་ལས་ར་ཤུགས་ག་དེ་ཅིག་སོང་ནུག་ག། ལགས། གསརཔ་ཐོན་ཐོནམ་འབད་བ་ཅིན་གསརཔ་འདི་ཚུ་ག་དེམ་ཅིག་ཐོན་ཡི་ག། ཨ་ནི་ཚུ་གི་ཐོ་བཀོད་གྲུབ་ནི་གི་དོན་ལུ་ང་བཅས་ཀྱིས་ཨ་ནི་ཐོ་བཀོད་འདི་ཏེ་ད་ཨིང་སྐད་ནང་འབད་བ་ཅིན་རེ་གུ་ལར་ལི་ང་བཅས་ཀྱིས་ཨཔ་ཌེཊ་འབད་དགོ་པས་ལགས། ཨ་ནེམ་ཅིག་ལས་རིམ་ཡོདཔ་ལས་བརྟེན་ཏེ་ཏེ་ད་དྲངས་ཏེ་འབདཝ་ཨིན་ཟེར་ཞུ་ནི་སྦེ། ད་ད་ལྟོ་ང་བཅས་ད་Bhutan Glacier Inventory་2026དང་ཏེ་ང་བཅས་ཀྱི་ཐོ་བཀོད་གཉིས་པ་སྤྱི་ལོ་2018ནང་བཏོན་མི་འདི་གི་ཁྱད་པར་ག་ཅི་འདུག་ཟེར་བ་ཅིན་ལོ་ངོ་དགུ་དེ་ཅིག་ཡར་སོང་ནུག་པ་ལགས། ལགས། ཐོ་བཀོད་གཉིས་པ་དང་གསུམ་པ་འདི་གི་ནང་འཁོད་ནང་ཨ་ནི་ནང་འཁོད་ལུ་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་འབད་གྲུབ་འབྲས་དང་འཁྲིལ་ཏེ་བལྟཝ་ད་ལུ་ཡོདཔ་ཅིག་ཁྱེགས་ཁམས་འབད་བ་ཅིན་27དེ་ཅིག་ང་བཅས་ཀྱི་རྩ་མདའ་ལས་ར་ཤུགས་ཡར་སོང་ནུག་ལགས། ལགས། ཏེ་དེ་རྩ་མདའ་ལས་ར་ཤུགས་འགྱོ་བ་ལས་བརྟེན་ཏེ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་9.16དེ་ཅིག་ ཨ་ནེམ་ཅིག་གིས་ང་བཅས་ཀྱི་འབྲུག་ནང་འཁོད་ནང་ལུ་ད་ལྟོ་ཁྱི་སྐམ་འདི་མར་ཕབ་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ཚུ་ང་བཅས་ཀྱི་བརྒྱ་ཆ་ལས་འབད་བ་ཅིན་ཏེ་ཧེ་མ་གི་ཐོ་བཀོད་གཉིས་པ་དང་འཁྲིལ་བ་ཅིན་ང་བཅས་ཀྱི་ནང་ལུ་ཁྱི་ལས་བཏོན་མི་གི་ས་གཞི་གི་བརྒྱ་ཆ་འབད་བ་ཅིན་ཡོདཔ་ཅིག་ཀི་ལོ་མི་ཊར་སི་ཀོ་ཝེར་ནང་ཞུ་བ་ཅིན་629དེ་ཅིག་འདུག་ལགས། ད་ད་རེས་ཀྱི་ཐོ་བཀོད་ཐེངས་གསུམ་པ་འདི་དང་འཁྲིལ་བ་ཅིན་ཏེ་ཀི་ལོ་མི་ཊར་571ནང་བུད་སོ་ནུག་ཟེར་ཞུ་ནི་སྦེ། ཏེ་ཁྱད་པར་ར་ཅིག་ཆགས་སོ་ནུག་པ། ད་ལོ་ངོ་དགུའི་དུས་ལུ་ཏེ་ཁྱད་པར་སྦོམ་ཤོས་འདི་ཨ་ནི་སྦེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ཏེ་ད་རེས་ཏེ་ཨིན་ཝེན་ཊི་རི་འདི་ལགས། ཏེ་གནམ་ལོ་2001ནང་ལུ་ཚར་གཅིག་འབད། ཏེ་གནམ་ལོ་2018ནང་ལུ་ཚར་གཅིག་འབད། ཏེ་ད་རེས་གནམ་ལོ་2026ནང་ལུ་འབད་བའི་སྒང་ལས་ཐེངས་གསུམ་གསུམ་རེ་འབད་ནུག་ཟེར། ད་ཨ་ནི་འབདཝ་ད་ལུ་ཁྱད་པར་ལས་བལྟ་བ་ཅིན་མ་པ་ད་ཅི་ནཱ་གིས་གསུངམ་ཨིན་མས་ལགས། ད་ང་བཅས་ར་ཏེ་ཁྱི་སྐམ་གྱི་འབད་བ་ཅིན་ཏེ་བརྒྱ་ཆ་9.6དེ་ཅིག་ཏེ་ཁྱི་སྐམ་ཧ་ལམ་27དེ་ཅིག་ཏེ་ཞུ་འགྱོ་བའི་གི་ཏེ་ལོ་རྒྱུས་ཚུ་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཏེ་ཁྱི་སྐམ་དང་འབྲེལ་བའི་གི་མཁས་མཆོག་སྦེ་ཏེ་འདི་ནང་ལུ་ཏེ་ཨ་རྟག་ར་འདི་ནང་ལུ་ཕྱག་ལཱ་མཛད་ཡར་ས་གོ་ནང་འགྱོ་གནས་སྟངས་འདི་ཚུ་བལྟ་སྟེ་གིས་སྦེ་འབདཝ་ད་ལུ་ད་ང་བཅས་ར་གི་ཁྱེག་འདི་ཚུ་ལགས་ཁྱེག་ཁམས་འདི་ཚུ་ག་དེ་སྦེ་ཞུ་འགྱོ་དེ་ལགས། སྔོན་མ་དང་ཏེ་ད་རེས་ཀྱི་ཏེ་བར་ན་ལུ་ཁྱད་པར་འགྱུར་བ་འདི་ཚུ་ཏེ་མགྱོགས་པ་སྦེ་ཞུ་འགྱོ་དོ་ག། འདི་ཚུ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ད་འདི་ཚུ་ཏེ་ང་བཅས་ཀྱིས་ཞིབ་འཚོལ་ལས་ཏེ་འདི་ནང་མང་རབས་ཅིག་རྐྱབ་རྐྱབ་ཡོད་ལགས། ད་འདི་ནང་ཞིབ་འཚོལ་རྐྱབ་མི་ང་བཅས་ར་གི་འབྲུག་པའི་གི་མཁས་མཆོག་རྐྱངམ་ཅིག་གིས་མིན་འདུག། ཕྱི་ཁ་གི་མཁས་མཆོག་འདི་ཚུ་གིས་ཞིབ་འཚོལ་མང་རབས་སྦེ་རྐྱབ་རྐྱབ་ཡོད་ལགས། ཏེ་ང་བཅས་འབྲུག་ནང་འཁོད་ལུ་རྐྱངམ་ཅིག་མེན་ཧི་མ་ལ་ཡ་གི་གངས་ལྗོངས་ནང་ལུ་ཏེ་རྐྱབ་རྐྱབ་འདུག་ཟེར་ཞུ་ནི་སྦེ། དེ་ནང་དེ་ཉིད་ལས་ང་བཅས་ཀྱི་འབྲུག་ནང་འཁོད་ཡོད་མི་གི་ཁྱེག་ཁམས་འདི་ཚུ་ཨ་ཙི་ཧི་མ་ལ་ཡ་གངས་ལྗོངས་གཞན་མི་དང་ཁྱབ་དང་མི་འདྲ་ལགས། ག་ཅི་སྨོ་ཟེར་བ་ཅིན་ང་བཅས་འདི་ད་ལྟོ་ཧི་མ་ལ་ཡ་གི་གངས་ལྗོངས་ནང་འབད་བ་ཅིན་ཤར་ཕྱོགས་ཁ་ཐུག་ཚུདཔ་མས་པ་ལགས། ཏེ་ཧི་མ་ལ་ཡ་གི་གངས་ལྗོངས་ནང་ལུ་ཁྱེག་ཁམས་ལེ་ཤ་ཡོད་ལགས། མ་འདྲཝ་ལེ་ཤ་ཡོད། ནུབ་ཕྱོགས་ཁ་ཐུག་ཚུད་མི་འདི་དང་ཤར་ཕྱོགས་ཁ་ཐུག་ཚུད་མི་འདི་མ་པ་ལས་ར་མི་འདྲ་ཟེར་ཞུ་ནི། ག་ཅི་ཡོད་ལགས་ཁྱད་པར། ད་དེ་ད་ཁྱད་པར་སྦོམ་ཡོད་ལགས། དེ་ནང་ཅིག་ཁྱད་པར་སྦོམ་ཤོས་ཅིག་ག་ཅི་ཡོདཔ་ཟེར་བ་ཅིན་ང་བཅས་ཀྱི་ཤར་ཕྱོགས་ཁ་ཐུག་ཡོད་མི་ཧི་མ་ལ་ཡ་གངས་ལྗོངས་ཀྱི་ཤར་ཕྱོགས་ཁ་ཐུག་ཡོད་མི་གི་ཁྱེག་ཁམས་འདི་ཚུ་དེ་ནང་ལུ་ཁཝ་འདི་ག་ཏེ་ལས་མངམ་འབག་འོངམ་སྨོ་ཟེར་བ་ཅིན་ས་མར་མོན་སུན་ཟེར་སླབ་མས་སྨོ་ལགས། བེ་ཨོཕ་བེང་གཱལ་ནང་ལས་འོང་མི་གི་གནམ་བྱཱར་འོང་མི་གི་རླུང་མ་འདི་དང་ས་ཕུད་འདི་ལས་བརྟེན་ཏེ་ང་བཅས་ནཱ་འབད་སར་ཆརཔ་སྦེ་རྐྱབ་འོངམ་ཡར་གངས་རི་མཐོ་དྲགས་ཚུ་གུ་ལས་ཁཝ་སྦེ་རྐྱབ་མས་པ་ལགས། ཨ་ནི་ང་བཅས་ཀྱི་དེ་ནང་འདི་ཨེ་ཀུ་མུ་ལེ་ཤཱན་ཟེར་སླབ་མས་པ་ལགས། ཨིང་སྐད་ནང་འབད་བ་ཅིན། ད་དེ་ནང་ཁཝ་ད་གླེ་ཤར་འདི་ང་བཅས་ཀྱི་ཁྱེག་ཁམས་འདི་ཁཝ་ལས་བརྟེན་ཆགས་དགོ་པས་སྨོ་ཤིག་ལགས། ཨ་ནི་ཁཝ་མང་ཤོས་ཅིག་འདི་ང་བཅས་ས་མར་ཨེ་ཀུ་མུ་ལེ་ཤཱན་ཟེར་ཨ་ནི་ས་མར་མོན་སུན་ལས་བརྟེན་ཏེ་འོངམ་ཨིན་ལགས། ང་བཅས་ཤར་ཕྱོགས་ཁ་ཐུག། ནུབ་ཕྱོགས་ཁ་ཐུག་འབད་བ་ཅིན་ས་མར་མོན་སུན་འདི་ཕར་ལྷོད་པའི་སྒང་ལས་ཤུགས་ཚད་འབབ་འགྱོ་ནི་འདི་གིས་ཏེ་ཁཝ་གནམ་མེད་ས་མེད་འབག་མི་ཚུགས་ལགས། ཕར་གྱི་འདི་རུ་མང་ཤོས་ཅིག་ཝིན་ཊར་གྱི་ཝེསི་ཊར་ལི་ཟེར་གནམ་དགུན་གྱི་རླུང་མ་འདི་ཚུ་རླུང་མ་བསིལ་ཏོང་ཏོ་སྦེ་འཕུ་ནི་ཡོདཔ་སྨོ་ཤིག་ལགས། ཨ་ནི་ཚུ་ལས་བརྟེན་ཏེ་ཁཝ་ཨ་ནི་ལས་བརྟེན་འབག་འོང་མི་ཚུ་དང་མངམ་ཅིག་ཁཝ་ཁོང་ཨ་ནི་ལས་ཐོབ་པ་ལས་བརྟེན་ཏེ་ཏེ་ཁྱད་པར་འདི་སྦོམ་ཤོས་ཅིག་ཨ་ནི་གུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་ཅི་གི་ཏེ་ཁྱེག་འདི་ཚུ་ག་དེ་སྦེ་ཞུ་དོ་ག། འོང་ལགས། ཨ་ནི་གི་ང་ད་གོང་ལས་ཞུ་དོ་བཟུམ་སྦེ་ཚན་རིག་གི་ཐོག་ལས་སྦེ་ཞིབ་འཚོལ་ལེ་ཤ་རྐྱབ་རྐྱབ་ཡོད་ལགས། ང་བཅས་ཀྱི་འབྲུག་ནང་འཁོད་ནང་ར་ང་བཅས་ཀྱི་ད་ལྟོ་ད་ཧེ་མ་གི་ཐོ་བཀོད་དང་འཁྲིལ་བ་ཅིན་ད་ཐོ་བཀོད་གཉིས་པ་དང་འཁྲིལ་བ་ཅིན་ང་བཅས་རྒྱལ་ཁབ་ནང་ལུ་ཁྱེག་ཁམས་འབད་བ་ཅིན་ཁྱེག་ཁམས་700དེ་ཅིག་འདུག་ལགས། ད་ལྟོ་ཐོ་བཀོད་གསུམ་པ་དང་འཁྲིལ་བ་ཅིན་ཨ་ནི་མར་བབས་ཏེ་ད་ཡོདཔ་ཅིག་ཁྱེག་ཁམས་27དེ་ཅིག་མར་བབས་ད་ལུ་ཏེ་ང་བཅས་ནང་ལུ་ཡོདཔ་ཅིག་ད་573དེ་ཅིག་ར་ཨིན་མས་པ་ལགས། ད་ཧེ་མ་དང་ཕྱདཔ་ད་ཨ་ནེམ་ཅིག་གུ་ལྷོད་སོ་ནུག་ལགས། ཨ་ནི་འབདཝ་ལས་བརྟེན་ཏེ་ད་ཏེ་གྱངས་ཁ་འདི་ཉུང་སུ་འགྱོ་དགོ་པ་ཅིན་ཁྱེག་ཁམས་འདི་ཞུ་དགོ་པས་པ་ལགས། ད་ཞུ་ད་ཞུ་གི་ཤུགས་ཚད་ཀྱི་སྐོར་ལས་གསུངམ་མས་པ་སྨོ་ལགས། ད་ཧེ་མ་དང་ཕྱདཔ་ད་ག་དེ་སྦེ་ཞུ་དོ་ཡོདཔ་ཟེར། ད་ང་ར་གིས་ར་ང་གིས་ཞིབ་འཚོལ་ཅིག་འབད་དེ་ནང་ལུ་ཨར་ཊི་ཀལ་ཅིག་བྲིས་ལགས། ཏེ་ང་བཅས་བྷུ་ཊཱན་ཧའི་ཌོ་མེཊ་ཇར་ནཱལ་ཟེར་ཅིག་ཡོད། ཨ་ནཱ་ལུ་ང་གིས་པབ་ལིཤ་འབད་དེ་ཡོད། ཨ་ནི་ཚུ་ཡང་ང་བཅས་མི་ཉུངམ་ལས་བརྟེན་ཏེ་ཁྱེག་ཁམས་700དེ་ཅིག་ང་བཅས་ཀྱིས་ཡར་ལུ་འགྱོ་སྦེ་ཞིབ་འཚོལ་འབད་མི་ཚུགས་པས་ལགས། ཏེ་དེ་ནང་དེ་ཉིད་ལས་ད་གངས་ང་བཅས་འདི་ཧི་མ་ལ་ཡ་གི་གངས་ལྗོངས་ནང་འབད་བ་ཅིན་ཡར་གངས་གུ་གཟིགས་ཁྱེག་ཞིབ་དཔྱད་འབད་ནི་འདི་གནམ་མེད་ས་མེད་ལཱ་ཁག་གི་ལཱ་ཁག་ཡོད་པའི་གི་འགན་ཁུར་ཅིག་སྦེ་འདུག་པ་ལགས། ཨ་ནི་འབདཝ་ལས་བརྟེན་ང་བཅས་ག་ཅི་འབད་ཟེར་བ་ཅིན་ད་དེ་ནང་ལུ་བེནཆ་མཱརཀ་གླེ་ཤར་ཟེར་ལགས། ག་ར་གུ་འགྱོ་མ་ཚུགས་པ་ལས་བརྟེན་ཏེ་ང་བཅས་ཀྱིས་ལུང་ཕྱོགས་རེ་རེ་ནང་ལས་ཁྱེག་ཁམས་རེ་རེ་ང་བཅས་ངོས་འཛིན་འབད་དེ་ད་ཤར་ཁ་ཐུག་འབད་བ་ཅིན་ཁྱེག་ཁམས་འདི་ཨ་ནི་ཨིན་ཟེར། ས་གོ་རེ་ངོས་འཛིན་འབད་ཤར། ཁྱེག་ཁམས་རེ་རེ་ང་བཅས་ཀྱིས་ངོས་འཛིན་འབད་ལགས། ཨ་ནི་འབདཝ་ལས་བརྟེན་ང་བཅས་འབྲུག་རྒྱལ་ཁབ་ནང་ལུ་ངོས་འཛིན་འབད་མི་ཁྱེག་ཁམས་གསུམ་ཡོད་ལགས། ཕར་ལྕམ་མཁར་ཆུ་གི་རྐང་མགུ་འབད་བ་ཅིན་ཐ་ན་ཟེར་མི་ཅིག་ཡོད་ལགས། ཁྱེག་ཁམས་ཐ་ན་ཟེར་མི་ཅིག་ཡོད། ཕོ་ཤུ་གི་རྐང་མགུ་འབད་བ་ཅིན་གངས་ཞོལ་ལ་ཟེར་མི་ཅིག་ཡོད། དེ་ལས་ཐིམ་ཕུག་ཆུ་གི་རྐང་མགུ་འབད་བ་ཅིན་ཞོ་དུ་ཟེར་མི་ཅིག་ཡོད་ལགས། ཨ་ནི་གསུམ་འདི་ང་བཅས་ཀྱིས་ཨ་ནི་བཟུམ་གྱི་ཞིབ་འཚོལ་འབད་ཡི་ལགས། ཨ་ནི་གུ་ཞིབ་འཚོལ་གྱི་གྲུབ་འབྲས་དང་འཁྲིལཝ་ད་ད་ལོ་གཅིག་བ་ལོ་གཅིག་ཨ་ནི་ཁྱེག་འདི་ཚུ་ ད་རི་ཊིཊ་ཟེར་སླབ་མས་སྨོ་ལགས། རྒྱབ་བཤུད་རྐྱབ་འགྱོ་ནི་འདི་མང་རབས་མང་མང་སྦེ་འགྱོཝ་མས་ཟེར་ཞུ་ནི་སྦེ། དེ་ནང་གི་རྒྱ་སེ་འབད་རུང་ཤིརིང་ཀེཇ་ཟེར་སླབ་མས་པ་ལགས། རྒྱ་སེ་འདི་ཉམས་འགྱོ་ནི་འདི་མང་རབས་ཅིག་འགྱོཝ་མས། ཨ་ནི་ད་རེས་ནངས་པ་གི་དུས་ནང་ལུ་མང་སུ་སྦེ་འགྱོཝ་མས་ཟེར། ཏེ་གྲུབ་འབྲས་འདི་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་མནོ་མས། ཏེ་ད་རེས་ང་བཅས་ར་རྒྱལ་ཁབ་འདི་ལགས་ད་མི་སེར་འདི་ཚུ་ག་ར་ཏེ་སོ་ནམ་པ་འདི་ཚུ་ག་ར་ང་བཅས་ར་སོ་ནམ་ལས་བརྟེན་ཏེ་གིས་སྦེ་དེ་སྦེ་འབདཝ་ད་ལུ་འདི་ཚུ་ང་བཅས་ར་གི་སོ་ནམ་གྱི་ཆུ་འཐུང་ཆུ་ཏེ་འདི་དང་འདྲ་བའི་གི་ང་བཅས་ར་ད་རེས་གློག་མེ་ལས་འགུལ་འདི་ཚུ་ག་ར་ད་རེས་ཏེ་ང་བཅས་ར་གི་གངས་རི་ལས་བརྟེན་ཏེ་གིས་སྦེ་ད་འདི་ང་བཅས་ར་ཁྱེགས་མཚོ་འདི་ཚུ་བཞུ་འོང་། ཏེ་འདི་ཆུ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་གི་འདི་ལུ་བརྟེན་ཏེ་གིས་སྦེ་དེ་སྦེ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ག་དེམ་ཅིག་སྦེ་འདི་ནང་ལུ་ཏེ་ང་བཅས་ར་གི་ཁྱེགས་མཚོ་འདི་ཚུ་མགྱོགས་པ་བཞུ། ཏེ་ཨ་ནི་སྦེ་འབད་བ་ཅིན་དེ་ལས་ང་བཅས་ར་གི་ཡར་གངས་རི་གུ་ར་མཚོ་འདི་ཚུ་ཏེ་སྦོམ་སྦོམ་འགྱོ་ཡི་ར་དེ་ལས་མཚོ་འདི་ཚུ་འབག་འགྱོ་ནི་གི་ཏེ་ཉེན་ཁ་ཡང་འདུག་ཟེར། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་གཟིགསཔ་མས་ག་ཟེར་མི་ཅིག་ལགས་ནཱ་བུ་གི་ཁ་ཐུག་ལས། ལགས་སོ་ལགས། ད་ཨ་ནི་དྲི་བ་འདི་ཁག་གཉིས་སྦེ་ཏེ་ལན་ཞུ་དགོ་ནི་མས་ལགས། ད་དང་པ་འདི་སྐྱེ་ཁམས་ལས་བཏོན་མི་གི་ཆུའི་མཐུན་རྐྱེན་གྱི་སྐོར་ལས་མས་པ་ལགས། ད་འཐུང་ཆུ་འབད་རུང་འདྲ་ཞིང་ཆུ་འབད་རུང་འདྲ་གློག་མེ་བཏོན་ནི་གི་འཕྲུལ་ཁང་ནང་འགྱོ་མི་གི་ཆུ་འབད་རུང་འདྲ་ཨ་ནི་ཚུ་སྐོར་ལས་མས་པ་ལགས། ད་ཨ་ནི་གི་ལན་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་གི་ནང་ལུ་ཡང་ང་བཅས་ཀྱིས་ཞིབ་འཚོལ་རྐྱབ་རྐྱབ་ཡོད་ལགས། ཞིབ་འཚོལ་སྦོམ་སྦེ་ར་རྐྱབ་རྐྱབ་ཡོད། དེ་ག་དེ་སྨོ་ཟེར་བ་ཅིན་རོགས་ལྕམ་མཁར་ཆུ་ནང་ལུ་ཕར་ཤེས་རབ་རྩེ་གི་མཐོ་རིམ་སློབ་གྲྭ་གི་ཁ་ཐུག་ལས་སྦེ་གཙུག་ལག་སློབ་གྲྭ་མས་སྨོ་ལགས། ཀོ་ལེཇ་མས། ཨ་ནི་ཚུ་གི་ཁ་ཐུག་ལས་སྦེ་རོགས་དེ་ནང་ལུ་ཁྱེགས་བཞུ་སྟེ་འོངམ་ད་ལུ་ལྕམ་མཁར་ཆུ་ནང་ཆུ་ཡི་མར་ལྷོད་དེ་ག་དེམ་ཅིག་འགྱོ་དོ་ག་ཟེར། ཨ་ནི་བཟུམ་མའི་ཞིབ་འཚོལ་རྐྱབ་རྐྱབ་ཡོད་ལགས། སྤ་ཆུ་ནང་ལུ་ལགས། སྤ་ཆུ་ནང་ང་བཅས་ལྟེ་བ་དང་ཤེས་རབ་རྩེ་བསྡོམས་སྦེ་མཉམ་འབྲེལ་གྱི་ཐོག་ལས་ཅོག་ར་འཐདཔ་སྦེ་གི་ཞིབ་འཚོལ་རྐྱབ་རྐྱབ་ཡོད་ལགས། ཐིམ་ཆུ་དང་མོ་ཆུ་ནང་ང་བཅས་ད་རེས་ནངས་རི་སེནཊ་ལི་ད་རེས་ནངས་པ་མཇུག་བསྡུ་ཚརཝ་ཅིག་ཨིན། ཨ་ནི་བཟུམ་མའི་ང་བཅས་ཀྱིས་ཞིབ་འཚོལ་རྐྱབ་རྐྱབ་ཡོད་ལགས། ཁྱེགས་ལས་ཁྱེགས་བཞུ་འོངམ་ལས་བརྟེན་ཏེ་ཨ་ནི་ཚུ་ནང་ཆུ་འབད་བ་ཅིན་ཀོན་ཊི་བིའུ་ཤཱན་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་ག་དེམ་ཅིག་ཡོད་ག། ཨ་ནེམ་ཅིག་ང་བཅས་ཞིབ་འཚོལ་འབད་འབདཝ་ཨིན། ལྕམ་མཁར་ཆུ་གི་ཐོག་ལུ་ཞུ་དགོཔ་ཅིག་འབད་བ་ཅིན་ཡོདཔ་ཅིག་བརྒྱ་ཆ་ད་ཨེ་ཝ་རེཇ་ནང་མས་སྨོ་ལགས། ཨེ་ཝ་རེཇ་ནང་འབད་བ་ཅིན་བརྒྱ་ཆ་43་དེ་ཅིག་འདུག་ཟེར་ཨིན་མས་ལགས། ཁྱེགས་ལས་བཞུ་འོང་མི་གི་ཆུ་མར་ལྷོད་ཀྱི་ཏེ་དེ་ནང་འབད་བ་ཅིན། སྤ་ཆུ་ནང་འབད་བ་ཅིན་བརྒྱ་ཆ་33་ལས་འགོ་བཙུགས་ཏེ་བརྒྱ་ཆ་49་ཚུན་ཚོད་ཀྱི་ཨ་ནི་ཅིག་འོང་མི་ཨིན་ཟེར་འདུག་ལགས། ཏེ་ཨ་ནི་ཚུ་ད་འཁྲིལ་སྦེ་ཞིབ་འཚོལ་གྱི་གྲུབ་འབྲས་ཨ་ནི་བཟུམ་དང་འཁྲིལ་སྦེ་འབདཝ་ད་ཏེ་བརྒྱ་ཆ་49་ཟེར་མི་འདི་ཡོདཔ་ཅིག་ཕྱེད་ཀ་ཨིན་མས་ལགས། ད་མ་འོངས་པ་ནང་ལུ་ཁྱེགས་འདི་བཞུ་ཡར་སོང་པ་ཅིན་ཆུ་འདི་ཉམས་འགྱོ་ནི་མས་ལགས། ཆུའི་མཐུན་རྐྱེན་འདི་ཉམས་འགྱོ་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་རོགས་ད་སླབ་སྲོལ་ལས་འདུག་སྨོ་ལགས། གནམ་གཤིས་དེམ་ཀླའི་མེཊ་ཅེནཇ་ལགས། ལགས་ལགས། གནམ་གཤིས་འགྱུར་བ་ལས་བརྟེན་ཏེ། གནམ་གཤིས་འགྱུར་བ་ལས་བརྟེན་ཏེ་དང་པ་འདི་ཆུ་འདི་མངམ་སྦེ་ཐོན་འོང་ཟེར། ལགས། དུས་ཚོད་འདི་འགྱོ་ཡི་འགྱོ་ཡི་དུས་ཡུན་འདི་འགྱོ་ཡི་འགྱོ་ཡི་འབདཝ་ད་ཆུ་འདི་དཀོན་དཀོན་ཏག་ཏག་འགྱོ་འོང་ཟེར། ལགས། ཏེ་ཨ་ནི་བཟུམ་ཅིག་ཨིན་མས་ཟེར་ཞུ་ནི་སྦེ། ཏེ་ཆུ་འདི་དཀོན་དྲགས་ཡར་སོང་པ་ཅིན་ཏེ་དཀའ་ངལ་ག་དེ་ཅིག་ཡོད་ག་ང་བཅས་ག་ར་གིས་ཤེས་མས་སྨོ་ལགས། ད་ཆུའི་མཐུན་རྐྱེན་འདི་ཨ་ནི་ཅིག་མས་ལགས། ད་ཁྱེགས་མཚོ་གི་ཉེན་ཁའི་སྐོར་ལས་ཅིག་གསུངས་ནི་པ་ནཱ་གིས་ལགས། ཐུགས་བདེན་ལགས། ཁྱེགས་མཚོ་འདི་དང་སྐྱེ་ཁམས་འདི་ཏེ་མཉམ་འབྲེལ་གྱི་ཐོག་ལས་ཆ་ཁྱབ་འབདཝ་ལས་བརྟེན་ཏེ་ལགས། ད་ཁྱེགས་མཚོ་འདི་སྐྱེ་ཁམས་ལས་བརྟེན་ཏེ་བྱུངམ་མས་ལགས། ད་སྐྱེ་ཁམས་འདི་བཞུ་འགྱོཝ་ད་ད་སྐྱེ་ཁམས་འདི་བཞུ་རྒྱབ་བཤུད་རྐྱབ་འགྱོཝ་ད་ཨ་ནི་ནང་ལས་ཐོན་མི་གི་ཆུ་འདི་ཆུའི་རྫིང་ཅིག་གི་སྦེ་ཞིནམ་ཏེ་ཁྱེགས་མཚོ་འདི་ཐོན་ནི་འདི་འགོ་བཙུགས་པས་ལགས། ད་ཁྱེགས་མཚོ་ཆགས་ནི་འདི་ཨ་ནཱ་ལས་འགོ་བཙུགས་པས་ལགས། ད་ཁྱེགས་འདི་མངམ་མངམ་བཞུ་ཡར་སོང་པ་ཅིན་ཆུ་འདི་མངམ་མངམ་ཐོན་འོང་ལགས། ས་གོ་སྦོམ་སྦོམ་འགྱོ་འོང་། ཨ་ནཱ་ས་གོ་ག་དེ་ཅིག་ཡོད་མི་འདི་ཏེ་ཆུ་འདི་ཨ་ནཱ་འཁྱིལ་ཏེ་འོང་། ཏེ་ཁྱེགས་མཚོ་འདི་ཏེ་རྒྱ་སེ་འབད་བ་ཅིན་ཁ་དོག་སྦོམ་འགྱོ་འོང་ལགས། ཏེ་དེ་ནང་ཁ་དོག་སྦོམ་འགྱོ་མི་འདི་ཆུ་མངམ་ཡོད་པའི་རྟགས་ཨིན་སྨོ་ཤིག་ལགས། ཨ་ནི་ཆུ་འདི་མངམ་ཡོདཔ་ད་ར་ཏེ་ཁྱེགས་མཚོ་གི་ཉེན་ཁ་འདི་ཏེ་དེ་དང་བསྟུན་ཏེ་ཡར་འཕར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་སྐྱེ་ཁམས་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་ད་ལྟོ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གློག་མེ་ལས་འགུལ་འདི་ཚུ་ད་ང་བཅས་ར་གི་རྒྱལ་ཁབ་ལུ་འོང་འབབ་བཟོ་ཚུགས་པའི་གི་ཏེ་གློག་མེ་ལས་འགུལ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་སྤ་ཆུ་སྨོ་ལགས། ཏེ་ལྕམ་མཁར་ཆུ་སྤུ་ན་གཙང་ཆུ་ཏེ་ང་བཅས་ར་གི་གཙང་ཆུ་ལེ་ཤ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གི་སྐྱེ་ཁམས་འདི་ཚུ་བཞུ་མི་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཏེ་ང་བཅས་ར་གི་གཙང་ཆུ་འབད་བ་ཅིན་ཏེ་ག་ཅི་ག་ཅི་ག་ག་བཟུམ་ཅིག་ར་འདུག་ག་ཟེར་མི་ཅིག་ལགས། ལགས་སོ་ལགས། ད་ཉེན་ཁའི་སྐོར་ལས་འབདཝ་ད་དོ་རུང་ང་ད་ལན་འདི་ཁག་གཉིས་སྦེ་ཞུ་དགོ་ནི་མས་ལགས། ལགས། གཅིག་འདི་ཆུའི་མཐུན་རྐྱེན་གྱི་ཁ་ཐུག་ལས་ར་ཞུ་དགོ་ནི་མས། གཅིག་འདི་ཁྱེགས་མཚོ་གི་འབྲེལ་གཏོགས་ཡོད་པའི་གི་ཉེན་ཁའི་སྐོར་ལས་ཅིག་སྦེ་ཞུ་དགོ་ནི་མས་ལགས། ད་སྐྱེ་ཁམས་འདི་བཞུ་འགྱོཝ་ད་ད་ཅི་ལས་ང་ཞུ་ཡི་སྨོ་ལགས། ཆུའི་མཐུན་རྐྱེན་འདི་མ་འོངས་པ་ནང་ལུ་དུས་དང་བསྟུན་ཏེ་ཉུང་སུ་ཉུང་སུ་འགྱོ་འོང་ཟེར། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ལུ་བལྟ་སྦེ་ཞུ་དགོཔ་ཅིག་འབད་བ་ཅིན་ང་བཅས་སྐྱེ་ཁམས་མང་ཤོས་འདི་ག་འདུག་ཟེར་བ་ཅིན་སྤུ་ན་གཙང་ཆུ་ནང་འདུག་ལགས། ལགས། སྤུ་ན་གཙང་ཆུ་ཟེརཝ་ད་ཕོ་ཆུ་དང་མོ་ཆུ་ཨིན་མས་སྨོ་ལགས། དེ་ནང་ད་སྦོམ་ཤོས་ཅིག་ཕོ་ཆུ་དང་མོ་ཆུ་མས། ཕོ་ཆུ་དང་མོ་ཆུ་གཉིས་ཀྱི་ནང་འཁོད་ནང་ལས་ཕོ་ཆུ་ནང་མངམ་ཡོད་ཟེར་ཞུ་ནི་སྦེ། ལགས། སྐྱེ་ཁམས་འདི་ལགས། སྐྱེ་ཁམས་རྐྱངམ་ཅིག་མེན་ལགས། ཁྱེགས་མཚོ་འབད་རུང་སྤུ་ན་གཙང་ཆུ་ནང་ར་མང་ལགས། ད་ཁྱེགས་མཚོ་འདི་ག་ཏེ་ཡོད། ཏེ་དེ་འབདཝ་ད་སྤུ་ན་གཙང་ཆུ་ནང་འདི་མང་ཤོས་ཅིག་འདི་སྤུ་ན་གཙང་ཆུ་ནང་ར་ཨིན། ལགས། དེ་ནང་དེ་ཉིད་ལས་ཕོ་ཆུ་ནང་འབད་བ་ཅིན་ཏེ་ཁྱེགས་མཚོ་འབད་རུང་མང་ཤོས་ཅིག་ཕོ་ཆུ་ནང་ར་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཁྱེགས་ཁམས་ཀྱི་དབང་དུ་བཏང་ཞུཝ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ང་བཅས་ནཱ་ཕོ་ཆུ་ནང་འབད་བ་ཅིན་ཁྱེགས་ཁམས་འབད་བ་ཅིན་200་དེ་ཅིག་འདུག་ལགས། ལགས། མོ་ཆུ་ནང་འབད་བ་ཅིན་ཡོདཔ་ཅིག་128་དེ་ཅིག་འདུག་ལགས། ཏེ་དེ་དང་བསྟུན་ཏེ་མང་སྡེ་ཆུ་ནང་འདུག། ཀོ་རི་ཆུ་ནང་འདུག། ལྕམ་དཀར་ཆུ་ནང་འདུག་ལགས། ཏེ་ཉུང་ཤོས་ཉུང་ཤོས་འབད་བ་ཅིན་མར་ཧཱ་ཆུ་ལོ་ང་བཅས་ཀྱི་ཐིམ་ཆུ་ལོ་ཨ་ནི་ཚུ་ནང་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་ད་དྲང་སྟེ་ཏེ་ཁྱེགས་མཚོ་ཡང་ཏེ་དེ་ལྟར་དུ་ཨིན་ལགས། མང་ཤོས་འདི་ང་བཅས་ཀྱི་ཕོ་ཆུ་གི་རྐང་གུ་ར་ཡོད་ཡོད་ཟེར་ཞུ། དེ་ནང་དེ་ཉིད་ལས་ཁྱེགས་མཚོ་ཡོདཔ་རྐྱངམ་ཅིག་མེན་ལགས། ཉེན་ཁ་ཅན་གྱི་ཁྱེགས་མཚོ་མང་ཤོས་འདི་ང་བཅས་སྤུ་ན་གཙང་ཆུ་ནང་ར་ཨིན་ཟེར་ཞུ་ནི་ཨིན། ལགས་ལགས། ད་ཅི་ཨ་ནི་ད་སྲིད་བྱུས་ཀྱི་སྐོར་ལས་ཞུ་དགོ་པས་ཟེར་ལགས། ཏེ་ད་རིས་ཏེ་ནཱ་མཁས་མཆོག་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ད་ང་བཅས་ར་གི་ཏེ་ཁྱེགས་འདི་ཚུ་ཞུ་འོང་པའི་སྐབས་ལས་འདི་དང་འབྲེལ་བའི་གི་ཉེན་ཁ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ཏེ་ཞིབ་འཚོལ་འདི་ཚུ་མཛད་ས་གོ་ནང་འགྱོ་སྟེ་ཀི་དེབ་སྦེ་ར་ཏེ་བཏོན་ཏེ་གི་སྦེ་ཡོདཔ་འབདཝ་ད་ལུ་ད་གཞུང་གི་ཁ་ཐུག་ལས་འབད་རུང་འདི་ཚུ་ད་ངོས་ལེན་ཅིག་ཏེ་ཡང་ཅིན་ཏེ་ད་རིས་ནཱ་ཏེ་ཌི་པཱརཊ་མེནཊ་ནང་ཨིན་མས། ད་རིས་ལས་ཁུངས་ནང་ལུ་འབད་དེ་འབད་ཞུ་རུང་ད་འདི་ནང་ལུ་སྲིད་བྱུས་རེ་ད་འདི་གདོང་ལེན་འབད་ནི་གི་དོན་ལས་འཆར་གཞི་ཡང་བརྩམ་དགོ་པས་ལགས། ང་བཅས་ར་གི་དཀའ་ངལ་ག་ཅི་ཡོདཔ་ཤེས་ག་ར་ཤེས་ཅི་ནུག། ད་ཨ་ནི་འབདཝ་ད་ལུ་ད་རིས་ལོག་སྟེ་འདི་ཚུ་གདོང་ལེན་འབད་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ལུ་སྲིད་བྱུས་ནང་ལུ་གདོང་ལེན་གྱི་སྲིད་བྱུས་འདི་ཚུ་ཡང་ཏེ་ག་དེ་སྦེ་འདི་ནང་ལུ་གསུང་སྟེ་རེ་གནང་དོ་ག་ཟེར་མི་ཅིག་ལགས། ཐུགས་བདེན་མས་ལགས། ད་ཨ་ནི་ཁྱེགས་ཁམས་མར་ཕབ་འགྱོ་ནི་གི་ཉེན་ཁ་དང་ཁྱེགས་མཚོ་ཡར་འཕར་འགྱོ་ནི་གི་ཁྱེགས་མཚོ་གི་ཉེན་ཁ་གི་ཡར་འཕར་འགྱོ་ནི་གི་ཨ་ནི་གི་སྲིད་བྱུས་ཀྱི་ཐོག་ལས་འདི་ཚུ་ད་ང་བཅས་ཀྱི་ལྟེ་བ་གིས་རྐྱངམ་ཅིག་ལཱ་འགྱོ་མི་བཏུབ་པས་ལགས། ཏེ་ད་དེ་གཞུང་གི་ཆ་རྐྱེན་ཅིག་ཨིན་མས་ལགས། ཏེ་གཞུང་གི་ཁ་ཐུག་ལས་ངོས་ལེན་ཅིག་མཛད་གནང་དགོ་པས་ཅིག་དེ་ལགས། ཏེ་མ་པ་ང་བཅས་ཀྱིས་ལཱ་ད་ལྟོ་ཚུན་ཚོད་ལཱ་མ་འབད་ཟེར་ཞུ་རྩ་དང་པོ་ལས་མེན། ང་བཅས་རྐྱེན་ངན་འཛིན་སྐྱོང་ལས་ཁུངས་དང་ཆ་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཁྱེགས་མཚོ་གི་ཐོག་ལས་འབད་རུང་ང་བཅས་ཁྱེགས་མཚོ་འབད་འོང་པ་ཅིན་དེ་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་གདོང་ལེན་འདི་ཚུ་ག་དེ་སྦེ་འབད་ན་ཨ་ནི་ཚུ་གི་གནས་སྐབས་འདྲཝ་མ་འདྲཝ་འདི་ཚུ་ང་བཅས་ལཱ་འབད་དེ་ར་ཡོད། ཏེ་ད་ཁྱེགས་ཁམས་ཞུ་འགྱོ་དེ་ད་དྲང་འོང་མི་གི་ཉེན་ཁ་ཆུའི་ཐོན་སྐྱེད་ནང་ལུ་འབད་བ་ཅིན་ཏེ་ད་ཁྱེགས་འདི་མ་པ་ལས་ར་ཞུ་ནི་བཀག་དགོ་པ་ཅིན་འཛམ་གླིང་གི་དྲོད་ཤུགས་འདི་མར་ཕབ་འགྱོ་དགོ་པས་ལགས། ད་འཛམ་གླིང་གི་དྲོད་ཤུགས་འདི་མར་ཕབ་འགྱོ་ནི་གི་སྲིད་བྱུས་འདི་ང་བཅས་འབྲུག་ལུ་མ་རྐྱངམ་ཅིག་ཡོད་པ་ཡང་མི་བཏུབ་པས་ལགས། ཏེ་རྒྱལ་ཡོངས་ཀྱི་སྲིད་བྱུས་སྦེ་འོང་དགོཔ་འདི་ཏེ་ང་ཁག་ཆེ་ཏོག་ཏོ་རྒྱལ་སྤྱི་གི་ལགས། རྒྱལ་སྤྱི་གི་སྲིད་བྱུས་སྦེ་འོང་དགོཔ་འདི་ཏེ་ཁག་ཆེ་ཏོག་ཏོ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ། དེ་ནང་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཧེ་མ་ལས་དཔེ་སྟོན་ཏེ་ར་འདུག་ལགས། ཏེ་ང་བཅས་ར་གི་རྒྱལ་སྤྱི་གི་གནམ་གཤིས་འགྱུར་བ་གི་ཐོག་ལས་ཀྱི་སྲིད་བྱུས་འདི་ཚུ་བལྟ་བ་ཅིན་འཛམ་གླིང་རྒྱལ་ཁབ་གཞན་མི་ཚུ་གིས་ང་བཅས་ལུ་དཔེ་བལྟ་སྡོད་པའི་གི་དེམ་ཅིག་མས། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་གཞུང་གིས་ཏེ་དེ་ལུ་ངོས་ལེན་ཅིག་མཛད་དེ་ཏེ་ཕྱག་ལཱ་ནཱ་ལས་ཕར་འབད་རུང་ཏེ་མ་བཏུབ་བཏུབ་སྦེ་གནང་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་སྦེ་ང་རའི་ཁ་ཐུག་ལས། ད་ཅི་ད་རིས་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་གླེ་ཤར་ཨིན་ཝེན་ཊི་རི་གི་2026ཟེར་ད་ཨ་ནི་བཟུམ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་མང་ཤོས་ཅིག་ད་རིས་ནཱ་ཕྱག་ལཱ་མཛད་མི་འདི་ཚུ་ཏེ་ང་བཅས་ར་གངས་རི་ནང་འགྱོ། ཏེ་འདི་ནང་ལུ་ཏེ་ཁཝ་འདི་ཚུ་རྐྱབ་པའི་གི་དུས་ཚོད་ནང་ལུ་འགྱོ་དགོ་པས། དེ་ལས་ཏེ་འདི་ཨ་རྟག་འདི་ནང་ལུ་ལྟ་རྟོག་འབད་དེ་གི་སྦེ་སྡོད་དགོ་པས། ཞིབ་འཚོལ་འདི་ཚུ་མཛད་པའི་སྐབས་ལུ་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ལུ་གདོང་ལེན་རེ་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ག་དེ་སྦེ་ཏེ་ལོ་གཅིག་ར་ཡར་བཞུགས་ཏེ་གི་སྦེ་ར་ཏེ་གངས་རི་ནང་ལས་ཕར་ར་བཞུགས་ཏེ་གི་ར་ཕྱག་ལཱ་མཛད་དོ་ག། ཡང་ཅིན་ཏེ་དུས་ཚོད་དང་འཁྲིལ་ཏེ་གི་སྦེ་ཡར་ག་དེ་སྦེ་མཛད་དོ་ལགས། འདི་ཚུ་ཏེ་འདི་ཚུ་མཛད་པའི་གི་ནམ་དུས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ད་རྒྱང་བསྒྲགས་ལས་འཛིན་ནང་ལུ་ཨ་ནི་བཟུམ་མའི་གི་ལས་རིམ་ནང་ལུ་བཅའ་མར་གཏོགསཔ་ད་ར་དྲི་བ་ཅིག་ཡང་ནི་ར་འོང་མས་པ་ལགས། ད་ང་རྒྱལ་ཡོངས་ཀྱི་རྒྱང་མཐོང་གི་ལས་རིམ་ནང་མས། ཏེ་ང་རའི་གི་དཀའ་ངལ་གྱི་སྐོར་ལས་སླབ་སྡོད་པ་ཅིན་ཨ་ཙི་ཙི་མི་བྱ་ཡ་ཟེར་མང་ཤོས་ར་ང་གིས་ཨ་ནི་གནམ་མེད་ས་མེད་ཞུ་ཡི་བཅུག་མེད་ལགས། ད་ད་རིས་ང་མདོར་བསྡུས་སུ་ཅིག་སྦེ་ཏེ་དཀའ་ངལ་གྱི་སྐོར་ལས་ཨ་ཙི་ཞུ་གེ་ལགས། ཏེ་མ་པ་ནཱ་གིས་གསུངས་ཏེ་ཡར་ལོ་ཐོག་ས་ལས་ཕར་འགྱོཝ་མས་སྨོ་ལགས། ད་ལོ་ཐོག་ས་ལས་ཕར་འགྱོ་བའི་སྒང་ལས་ཡོདཔ་ཅིག་ང་བཅས་ཀྱིས་ལཱ་འབད་ས་འདི་ས་གོ་རྒྱ་མཚོ་གི་མཐའ་མ་ལས་འབད་བ་ཅིན་མི་ཊར་5000གི་ཏེ་ཐོག་ལས་ཕར་འབད་དགོ་པས། ཏེ་དེ་ནང་འབདཝ་ད་ལུ་དང་པ་ཅིག་འདི་ང་བཅས་ཧའི་ཨལ་ཊི་ཊུཌ་སིཀ་ནེསི་ཟེར་ང་བཅས་ཀྱི་རང་སྲོག་ལུ་ཉེན་ཁ་ལྕི་ཤོས་ཅིག་སྦེ་བརྩིཝ་མས་ལགས། སོ་ཡི་ཁ་ཐུག་ལས་མེན། ཨ་ནི་འདི་ང་བཅས་འཛམ་གླིང་ནང་ལུ་ཏེ་ཉེན་ཁ་ལྕི་ཤོས་ཅིག་སྦེ་བརྩིཝ་མས། ཏེ་ཨ་ནི་ཏེ་ང་བཅས་རྐྱངམ་ཅིག་ལུ་དེམ་འབདཝ་མེན། ཡར་ལ་སྦོམ་ཆུང་ཚུ་གི་ཐོག་ཁ་ལས་ཕར་ལཱ་འབད་མི་ལེ་ཤ་ཡོད་ལགས། ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཡོད། དེ་རུ་བདེ་སྲུངཔ་འདི་ཚུ་ཡང་འདུག། ལས་ང་བཅས་ཀྱི་ཞི་གཡོགཔ་སློབ་དཔོན་འདི་ཚུ་ཡང་འདུག། ཨ་ནི་ཚུ་ཏེ་ཉེན་ཁ་ལྕི་ཤོས་འདི་ཅིག་ཏེ་ཡར་དང་མར་འགྱོཝ་ད་ཨ་ནི་ཐོནམ་མས་ཟེར་ཞུ་ནི་སྦེ། གཉིས་པ་ཅིག་འདི་ཏེ་ག་ཅི་ཡར་ལ་ཐོག་ས་མཛད་པའི་སྒང་ལས་གནམ་གཤིས་གནས་སྟངས་འདི་ཏེ་སྟབས་བདེ་ཏོག་ཏོ་ཅིག་སྦེ་འོང་ར་མི་འོང་ལགས། བྱཱར་གྱི་མེད་པར་ཏེ་སྟབས་བདེ་ཏོག་ཏོ་སྦེ་འགྱོ། བྱཱར་འབད་བ་ཅིན་ཆརཔ་དང་ཁཝ་གིས་འདྲེས་མི་ཚུགས། དགུན་འབད་བ་ཅིན་བསིལ་གྱིས་འདྲེས་མི་ཚུགས་པས་ལགས། ཨ་ནི་བཟུམ་མའི་གི་ཐོག་ལས་ལེ་ཤ་འདུག། ཏེ་དེ་ཚུ་ང་བཅས་ཀྱིས་ གནམ་མེད་ས་མེད་གདོང་ཁར་བཙུགས་ཏེ་དེ་སྦེ་སྡོད་པ་ཅིན་ལཱ་འབདཝ་མི་ལེགས་མས་པ་ལགས། ཏེ་གནས་སྐབས་ཀྱི་ཐོག་ལས་སྦེ་ཏེ་ཡར་ལཱ་འབད་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན། ཏེ་དེ་འདི་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ངོས་ལེན་འབད་མི་གི་ཁྱད་ཁམས་གསུམ་གུ་ལཱ་འབདཝ་ད་ང་བཅས་ཡར་འགྱོ་དགོ་པ་ལགས། ད་ད་ལྟོ་བཟུམ་སྦེ་ང་བཅས་ཀྱིས་ཐོ་བཀོད་ཀྱི་གྲུབ་འབྲས་སྟོན་ནི་གི་དོན་ལུ་ཨིན་ཝེན་ཊི་རི་ཨིན་མས་སྨོ་ལགས། ཨ་ནི་བཟུམ་འབད་ནི་གི་དོན་ལུ་ང་བཅས་ཡར་གནམ་མེད་ས་མེད་འགྱོ་མི་དགོ་ལགས། ད་ད་རེས་ནངས་པ་དེ་ནང་ཐབས་དང་གནས་སྐབས་དེང་སང་གི་གནས་སྟངས་དང་བསྟུན་ཏེ་རུང་ད་ཨིང་སྐད་ནང་འབད་བ་ཅིན་ཊུལསི་ཊེཀ་ནིཀསི་མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ལག་ལེན་འཐབ་འབདཝ་ད་ང་བཅས་ཀྱིས་ཏེ་གནམ་མེད་ས་མེད་ཡར་འགྱོ་མི་དགོ་པས། ནཱ་ར་སྡོད་དེ་ང་བཅས་རི་མོཊ་སེན་སིང་ཟེར་ཏེ་ཨ་ནི་རྒྱང་མཐོང་གི་དེ་ནང་འཕྲུལ་ཆས་ནང་ལས་ཐོན་མི་གི་པར་འདི་ཚུ་སྨོ་ལགས། ད་ཨ་ནི་གུ་ཞུ་གེ་ལགས། ཅིག་ཏེ་ད་རེས་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས། ད་ང་བཅས་ར་གིས་ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་ཏེ་ལཱ་ཁག་མཐོ་ས་ནང་ལས་ཕར་ཕྱག་ལཱ་མཛད་དགོ་པས་འབདཝ་ད་ལུ་ཏེ་ང་བཅས་ར་གི་དེང་སང་གི་ཏེ་ད་རེས་འཕྲུལ་རིག་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འཕྲུལ་རིག་ག་ཅི་ག་ཅི་བཟུམ་ཅིག་བཙུགས་ཏེ་གིས་སྦེ་དེ་ལས་ཞིབ་འཚོལ་འབད་ནི་གི་ནང་ལུ་ག་དེ་སྦེ་འབད་ཚུགས་པས་ག་ཟེར་མི་ཅིག་ལགས། ཨ་ནི། ལགས་སོ་ལགས། ད་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ད་སྐྱེ་ཁམས་དང་ཁྱེགས་སོ་གི་འབྲེལ་གཏོགས་ཡོད་པའི་གི་ཞིབ་འཚོལ་འདི་ཚུ་རྐྱབ་ད་ལུ་རྒྱང་མཐོང་ནང་ལས་བལྟ་བལྟ་བའི་གི་པར་འདུག་པ་སྨོ་ལགས། སེ་ཊ་ལའིཊ་ཨི་མེཇ་ཟེར་ཞུཝ་མས་ལགས། གནམ་མེད་ས་མེད་ང་བཅས་ཀྱིས་ཁྱད་པར་སྦོམ་སྦེ་བཟོ་ཚུགས་པའི་གི་སེ་ཊ་ལའིཊ་ཨི་མེཇ་ཚུ་ང་བཅས་ལག་ལེན་འཐབ་དོ་ལགས། ད་ལྟོ་ད་རེས་ནངས་པ་འདི་རུང་ང་བཅས་ཀྱི་རྒྱལ་ཁབ་མཐུན་ལམ་གྱི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་པར་ཆས་འདི་ཚུ་ང་བཅས་ལུ་རིན་མེད་སྟོངམ་སྦེ་རུང་རྒྱལ་སྤྱི་གི་ནང་ལས་པི་ལེཊ་ཕོམ་ནང་ལས་ཐོབ་པས་ལགས། ཨ་ནི་ཚུ་ང་བཅས་ཀྱིས་ལག་ལེན་འཐབ་དོ། ཨ་ནི་འབདཝ་ལས་བརྟེན་ཏེ་ཏེ་དེ་ནང་ལུ་ད་པར་ཆས་འདི་ཐོབ་པས། ཏེ་པར་ཆས་འདི་ང་བཅས་ཀྱིས་གྲུབ་འབྲས་སྟོན་དགོ་པས་ལགས། ད་ནང་ལུ་ཞིབ་འཚོལ་རྐྱབ་སྟེ་ཨ་ནི་ཞིབ་འཚོལ་རྐྱབ་ནི་གི་ཏེ་ད་ཊུལསི་གནས་སྐབས་ཐབས་ཤེས་འབད་བ་ཅིན་ཊེཀ་ནིཀསི་འབད་བ་ཅིན་ཏེ་ད་རེས་ནངས་པ་གི་དེང་སང་གི་གནས་སྟངས་ནང་ལུ་མ་འདྲཝ་མ་འདྲཝ་འདུག་ལགས། ད་ད་རེས་ནངས་པ་འདི་མེ་ཤིན་ལར་ནིང་ཟེར་འདུག་སྨོ་ལགས། ཌིཔ་ལར་ནིང་ཟེར་འདུག། ང་བཅས་ཀྱི་ད་ལྟོ་གི་ཐོ་བཀོད་གསུམ་པ་འདི་ཏེ་ང་བཅས་ཨ་ལུ་ཚུ་གིས་ཏེ་ཨ་ནི་ཌིཔ་ལར་ནིང་གུ་གཞི་བཞག་སྦེ་ཨ་ནི་ལག་ལེན་འཐབ་སྟེ་འབདཝ་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ད་ཁེ་ཕན་སྦོམ་འདུག་ལགས། ཨ་ནི་ཚུ་ཏེ་ཧེ་མ་གི་ང་བཅས་ཀྱི་ཐོ་བཀོད་དང་པ་གཉིས་པ་དང་ཕྱདཔ་ད་ད་རེས་ཁོང་གིས་དེང་སང་གི་ཐབས་ཤེས་ཨ་ནི་བཟུམ་ལག་ལེན་འཐབ་ད་ཁྱད་པར་གནམ་དང་ས་ཨིན་མས་ལགས། གནམ་ལ་ཐིག་ཨིན་མས། ཏེ་དེ་ཚུ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་གི་ང་བཅས་ཀྱི་དེ་ཚུ་རེ་རེ་གི་ད་ཞིབ་འཚོལ་ཆུང་ཀུ་ཅིག་འབད་ནི་གི་དོན་ལུ་ང་བཅས་ཀྱིས་ཐབས་ཤེས་སོ་སོ་ཅིག་ཊུལསི་སོ་སོ་ཅིག་ཊེཀ་ནིཀ་སོ་སོ་ཅིག་ལག་ལེན་འཐབ་དགོ་ལགས། ང་བཅས་ཀྱི་ཧིའུ་མེན་བིང་གི་ཧིའུ་མེན་གྱི་ཨིན་ཊར་ཕི་རེནསི་ལེ་ཤ་དགོ་པས་པ་ལགས། ད་ནངས་པ་རུང་ཨེ་ཨའི་ལོ་དེ་ལས་ཨ་ནི་མེ་ཤིན་ལར་ནིང་ཌིཔ་ལར་ནིང་དང་ཕྱདཔ་ད་ལུ་ང་བཅས་ཀྱིས་གནམ་མེད་ས་མེད་དེ་འབད་མི་དགོ་པས་ལགས། ང་བཅས་ནཱ་ག་ཅི་དགོཔ་སྨོ། ང་བཅས་ཀྱི་ཁྱད་ཆོས་འདི་ག་ཅི་དགོཔ་སྨོ། ཨིན་ན་མེན་ན་བལྟ་ནི་འདི། ཨ་ནི་ཞིབ་འཚོལ་རྐྱབ་ནི་ང་བཅས་ཀྱི་འོང་ལགས། དབྱེ་ཞིབ་རྐྱབ་ནི་འདི་ང་བཅས་ཀྱི་འགན་ཁུར་མས་ལགས། ང་བཅས་ཀྱི་ད་ཧིའུ་མེན་གྱི་ཨིན་ཊར་ཕི་རེནསི་ཨ་ནཱ་དགོ་པས་ལགས། ཏེ་དེ་མེན་པ་ཅིན་རུང་ཀོན་སིསི་ཊེན་སི་ཡོད་མི་ལགས། ཀོན་སིསི་ཊེན་སི་ད་དུས་ཅི་ང་བཅས་ཀྱིས་གཅིག་བཏོན་ཡི་སྨོ་ལགས། ལོ་10 གྱི་རྒྱབ་ལས་གཅིག་བཏོན་པ་ཅིན་ཅོག་ར་འཐདཔ་སྦེ་བཞི་བཞི་ཨ་ནི་གུ་བཞག་ཤ་ད་བཏོན་ཚུགས་ནི་མས་པ་ལགས། དོགས་པ་ག་ནི་ཡང་ཆགས་དགོཔ་མེད་པས་ལགས། ཏེ་གཅིག་འདི་ཨ་ནི་ཀོན་སིསི་ཊེན་སི་མེན་ཊེན་འབད་ཚུགས་པས། གཅིག་འདི་ཨེ་ཀུ་རེ་སི་ལགས། ད་དེ་ནང་ལུ་ འཛོལ་བ་ག་ནི་ཡང་མེད་པས་ལགས། འཛོལ་བ་འབད་ནི་གི་ཉེན་ཁ་འདི་གནམ་མེད་ས་མེད་མར་ཕབ་འབད་ཚུགས་པས་ལགས། ཨ་ནི་ལུ་བརྟེན་ཏེ་ད་ད་རེས་ནངས་པ་གི་གནས་སྟངས་འདི་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ཨིན་ལགས། ད་ཅི་ད་རེས་ཨ་ནི་ཞུ་དགོ་ནི་མས་ལགས། ཏེ་ད་རེས་ཏེ་ཁྱད་ཆོས་ཏེ་ནཱ་ཁྱོད་ར་ཁ་ཐུག་ལས་འབད་ཞུ་རུང་འདི་ནང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ཏེ་ང་བཅས་ར་གི་ཏེ་ཁྱད་ཁམས་དང་འབྲེལ་བའི་གི་ཕྱག་ལཱ་མཛད་དེ་གིས་སྦེ་ཏེ་ལོ་ངོ་20 ལྷག་ཙམ་ཅིག་འགྱོ་སྦེ་འབདཝ་ད་ལུ་ཏེ་ཡར་གངས་རི་ནང་ལས་ཕར་འགྱོ་ཧེ་མ་ལས་ར་ཏེ་ཡར་ལས་ཕར་ཕྱག་ལཱ་མཛད་དེ་གིས་སྦེ་ཏེ་ཡར་འགྱོ་འགྱོ་ས་ར་སྡོད་ནུག་ལགས། ད་ཨ་ནི་འབདཝ་ད་ལུ་ནཱ་གི་གདོང་ཁར་ར་ཏེ་འགྱུར་བ་གནས་སྟངས་དང་ཁྱད་ཁམས་དང་འབྲེལ་བའི་གི་ག་དེ་སྦེ་མཐོངམ་མས་ལགས། ཡར་ལ་གུ་ལས་མར་འགྱོ་བལྟཝ་ད་ལུ་ཧེ་མ་ཧེ་མ་འགྱོཝ་ད་ལུ་ག་དེ་སྦེ་སྡོད་ག། བར་ན་ཁམས་ཅིག་ཁ་ལས་ག་དེ་སྦེ་སྡོད་ག། ད་རེས་འབད་བའི་སྒང་ལས་ཏེ་འགྱུར་བཅོས་འདི་ཚུ་མ་འདྲཝ་ཏེ་ནཱ་གིས་ངོ་མ་སྦེ་འདི་ནང་ལུ་ཏེ་གཟིགས་ནུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཐོངམ་མས་ལགས། ད་འདི་བལྟ་ནི་གི་དོན་ལུ་ཡར་ར་འགྱོ་མི་དགོ་ལགས། ལགས་ལགས། ད་ནཱ་བུ་ད་སྤུ་ན་ཁ་དང་ཐིམ་ཕུག་གི་བར་ན་རྡོ་ཅོག་ལ་གུ་ལས་ཕར་ཚར་ཁལ་ཨ་སྦེ་ཕར་ལུ་སོང་ཅིན་ཅིག་སྨོ་ལགས། ད་ནཱ་གཟིགསཔ་འདྲཝ་ཅིག་འབད་བ་ཅིན་རྡོ་ཅོག་ལ་ག་ལས་ལུ་ནང་ན་གི་ཊེ་བཱལ་མའུན་ཊེན་ཟེར་གངས་ཅན་སེང་གེ་ཟེར་ཨ་ནི་མཐོང་ལགས། ཨ་ནི་ང་གིས་ཏེ་ད་འགོ་དང་པ་འདི་ང་ཡར་སྤྱི་ལོ་1997 ནང་འགྱོ་འགྱོཝ་མས། ད་ད་རེས་ཀྱི་གནས་སྟངས་ནང་བལྟ་སྦེ་འབདཝ་ད་ལུ་ཏེ་ཡར་ཊེ་བཱལ་མའུན་ཊེན་གངས་ཅན་སེང་གེ་གི་ཁ་དོག་འདི་ར་མ་འདྲཝ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། ཧེ་མ་འབད་བ་ཅིན་དཀརཔོ་མངམ་སྦེ་མཐོང་ནི་ཡོད་ལགས། ད་ད་རེས་གནམ་འཇའ་གི་མིན་འདུག་ལགས། གནམ་ར་བལྟ་རུང་དེ་ནང་འདི་གནགཔོ་མང་སུ་ཅིག་སྦེ་ཐོན་དེས་ཟེར། ད་གནགཔོ་འདི་ག་དེ་སྦེ་ཐོན་དགོཔ་མས་ཁཝ་འདི་ཞུ་དོ་མས་པ་ལགས། ད་ཨ་ནི་གི་ཏེ་གནས་སྟངས་ནང་ལྷོད་སོ་ནུག་ཟེར། ད་ཡར་དེ་གི་འོག་ལུ་དེའི་རྩ་བར་འགྱོ་སྦེ་བལྟ་བ་ཅིན་ཐོ་ཐོ་རི་མེ་གི་ལེཀ་ཟེར་མི་འདི་ད་རེས་ནངས་པ་འབད་ཟེར་མཚོ་ཟེར་སླབ་མས་ལགས། ཧེ་མ་ང་ད་འགོ་དང་པ་འགྱོཝ་ད་དེ་ནང་མཚོ་མིན་འདུག་ལགས། དེ་ནང་འཁྱིལ་མས་ལགས། ག་ར་འཁྱིལ་སྦེ་ཆུའི་སྟོང་ཁ་ཆང་ཁ་ཆུང་ཀུ་སྦེ་ག་ད་ཨ་ནི་འཁྱིལ་གྱི་ཐོག་མཚོ་མཐོང་ནི་ས་གོ་ར་མིན་འདུག་མཚོ་ར་གནམ་མེད་ས་མེད་སྦོམ་སྦེ་མིན་འདུག་ལགས། ག་ར་འཁྱིལ་གྱིས་སྤུབས་སྦེ། ད་རེས་ནངས་པ་གི་ང་གིས་ཏེ་པར་ཤེལ་གྱི་ཐོག་ལས་སྦེ་ཨ་ནི་དབྱེ་ཞིབ་ཅིག་འབད་བལྟཝ་ད་ ཡོདཔ་ཅིག་ལོ་23གྱི་ནང་འཁོད་ནང་ལུ་ལགས། ལོ་23གྱི་ནང་འཁོད་ནང་ཐོ་འཐོར་མི་འདི་ཁྱི་ཁམས་ནང་ལས་འགྱུར་བཅོས་འགྱོ་སྟེ་ཏེ་ཁྱི་ཚོ་སྦོམ་ཅིག་ལུ་འགྱུར་ཏེ་ཡོད་ཟེར། ཏེ་གནས་སྟངས་འདི་ཨ་ནི་བཟུམ་ཅིག་ལུ་འགྱོཝ་མས་ལགས། ལོ་གནམ་མེད་ས་མེད་སྡོད་མི་དགོ་ལགས། ལོ་23གྱི་ཁྱད་པར་ཨིན་མས་ལགས། ཨ་ནི་བཟུམ་འདུག་ལགས། ལགས། ལགས། ད་མཇུག་ཅིག་ད་རིས་ནཱ་ལུ་གོ་སྐབས་ཅིག་ཏེ་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ང་བཅས་ར་གི་ཏེ་ད་ལྟོ་གི་གནས་སྟངས་སྔོན་མ་གི་གནས་སྟངས་ག་དེ་སྦེ་ཡོད་དེ་ག་ག་ར་ཏེ་མ་བཏུབ་བཏུབ་སྦེ་ཞིབ་འཚོལ་འབད་བ་གིས་མ་ཚད་ཏེ་ནཱ་ཏེ་དངོས་སུ་སྦེ་ནཱ་གི་ཁ་ཐུག་ལས་ཏེ་འདི་ཚུ་མཐོང་སྟེ་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་གསུངས་ཡི་ཟེར། ད་ནཱ་ལས་ཕར་ང་བཅས་ར་ལོ་ངོ་20 30གི་ཤུལ་ལས་འབད་བ་ཅིན་ད་ཁྱེད་ཁམས་འདི་ཚུ་ཞུ་སྟེ་གནས་སྟངས་ག་ཅི་བཟུམ་ཅིག་ཁར་ལྷོད་ནི་བཟུམ་ཅིག་ཏེ་ནཱ་གིས་དེ་སྦེ་ཚོརཝ་མས་ག། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདི་ཚུ་གདོང་ལེན་མཛད་ནི་གི་དོན་ལས་ཏེ་ཕྱག་ལཱ་འདི་ཚུ་མཛད་དགོཔ་ག་ཅི་འདུག་ག། གཞན་ག་ཅི་ར་གསུང་ནི་རུང་མཇུག་ཅིག་ ལགས་ལགས། ད་ཨ་ནཱ་འདི་ད་ང་དཔེ་དང་དོན་མཉམ་ཅིག་སྦེ་ཞུ་དགོ་པས་ལགས། ལགས། ང་ད་ལྟོ་ང་བཅས་རྒྱལ་ཁབ་ཀྱི་ཁྱེད་ཁམས་ཀྱི་གནས་སྟངས་འདི་ག་བཟུམ་ཅིག་ནང་ཡོད་ཡོད་ཟེར་ཞུ་བ་ཅིན་ད་ཡོདཔ་ཅིག་ཁྱེད་ཁམས་573འདུག་སྨོ་ལགས། ལགས། 573ཡོད་མི་འདི་ང་བཅས་ཀྱི་ཚན་རིག་གི་ཐོག་ལས་ཏེ་ཨ་ནི་ཁྱེད་ཁམས་ཀྱི་ཚན་རིག་གི་ཐོག་ལས་སྦེ་ཞུ་བ་ཅིན་ཨ་ནི་ཚུ་ག་ར་ELA ཟེར་Equilibrium Line Altitude ཟེར་སླབ་མས་པ་ལགས། ཨ་ནི་ཁྱེད་ཁམས་འདི་གུ་ད་ལའིན་འདི་ང་བཅས་མི་མཐོང་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཞིབ་འཚོལ་རྐྱབ་སྦེ་འབད་བ་ཅིན་ཨ་ནི་ལའིན་འདི་ཨ་ནཱ་ཨིན་མས་ཟེར་ང་བཅས་ཀྱིས་དཔག་ཚུགས་པས་ལགས། ལགས་ལགས། ཨ་ནི་ལགས་ཐིག་འདི་ཐིག་མཚམས་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཐིག་མཚམས་འདི་གུ་ཁྱེད་ཁམས་ཨ་ནི་ཐིག་མཚམས་འདི་གུ་འབད་བ་ཅིན་ཏེ་ཁཝ་ཆགས་མི་འདི་དང་དེ་ནང་ལས་ཞུ་འགྱོ་མི་འདི་ཏེ་འདྲན་འདྲ་ཨིན་ཟེར། ལགས། ཨ་ནི་འབད་བཏུབ་པས་ལགས། ཨ་ནི་ཐིག་ཚད་འདི་ང་བཅས་ཀྱི་Equilibrium Line Altitude ཟེར་སླབ་པས་ལགས། ལགས། ཨ་ནི་གི་གནས་སྟངས་ནང་ལུ་ཞུ་འདྲཝ་ཅིག་འབད་བ་ཅིན་ཁྱེད་ཁམས་ཨ་ནི་གི་ལྟག་ལས་ཡོད་མི་འདི་ཚུ་མ་ཞུ་བར་སྡོད་འོང་ཟེར། ཁྱེད་ཁམས་ཨ་ནི་གི་འོག་ལས་ཡོད་མི་ཚུ་ཉིནམ་གཅིག་འདི་ག་ར་ཞུ་འགྱོ་འོང་ཟེར། ཨ་ནི་སྦེ་ཨིན་ལགས། ལགས། དེ་གི་བརྡ་དོན་འདི་ག་ཅི་སྟོནམ་སྨོ་ཟེར་བ་ཅིན་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཡོད་མི་གི་ཁྱེད་ཁམས་ག་ར་ཨ་ནི་ELA ཟེར་མི་འདི་གི་འོག་ལུ་ཨིན་ལགས། ལགས། ཏེ་འོག་ལུ་ཨིན་ཟེར་ཞུཝ་ད་ཉིནམ་གཅིག་ནང་ལུ་ཏེ་འཛམ་གླིང་གི་གནམ་གཤིས་ཀྱི་གནས་སྟངས་འདི་འགྱུར་བཅོས་མ་འགྱོ་བར་ནི་དེ་བ་ཨ་ཙི་ཙི་དྲགཔ་འགྱོ་མ་ཚུགས་པ་ཅིན་དེ་བ་སྐྱོ་སུ་སྐྱོ་སུ་འགྱོ་སྡོད་པ་ཅིན་ཏེ་མ་འོངས་པ་ནང་ཨ་ནི་ཐིག་ཚད་ELA ཟེར་མི་འདི་འོག་ལུ་ཡོད་མི་གི་ཆགས་ཏེ་ཡོད་མི་གི་ཁྱེད་ཁམས་འདི་ཚུ་ཏེ་ག་ར་ས་ཞུ་འགྱོ་འོང་ཟེར། གནས་སྟངས་ཨ་ནི་མས་ལགས། ཏེ་ང་ཨེམ་ཅིག་ཞུཝ་ད་ཏེ་གནམ་མེད་ས་མེད་ཞུ་མི་དགོ་པས། མདོར་བསྡུས་སྦེ་ཨེམ་ཅིག་ཞུཝ་ད་ཏེ་ག་ར་གིས་མཁྱེན་ཚུགས་པས་ལགས། ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་ལུ་ཏེ་ང་བཅས་ར་གངས་རི་ནང་ལས་ཕར་ཏེ་ཁྱེགས་འདི་ཚུ་ཏེ་མགྱོགས་དྲགས་སྦེ་འདི་ཚུ་ཞུ་དོ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ད་རིས་ང་བཅས་ར་རྒྱལ་ཡོངས་ཆུ་དཔྱད་དང་ཏེ་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་སྦེ་ད་འདི་ཚུ་ཁོང་གི་ཁ་ཐུག་ལས་ཐོ་བཀོད་འདི་ཚུ་སྦེ་ཁྱེགས་ཁམས་འདི་ཚུ་ཐོ་བཀོད་སྦེ་ཁྱེགས་ཁམས་འདི་ཚུ་དང་འབྲེལ་བའི་གི་ཉེན་ཁ་ག་ཅི་ཡོདཔ་ཨིན་ན་ཁྱེགས་ཁམས་འདི་ཚུ་ཏེ་ད་རིས་ཏེ་གནས་སྟངས་ག་ཅི་བཟུམ་གུ་འགྱུར་ཏེ་གིས་སྦེ་ཏེ་འདི་ཚུ་ཞུ་འགྱོ་དོ་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་ལུ་འབྲུག་མི་ཚུ་གི་དོན་ལུ་སྤྱི་ཟླ་8པའི་གི་སྤྱི་ཚེས་1ལས་31ཚུན་རྒྱལ་སྤྱིའི་འགྲུལ་བསྐྱོད་བེང་ཀོག་དང་སིང་ག་པོར་ཀཱཐ་མན་ཌུ་ཀོལ་ཀ་ཏ་ལྡི་ལི་ཌཱ་ཀ་གོ་ཧ་ཊི་དེ་ལས་བག་གྲོ་ར་ཚུ་གི་དོན་ལུ་གནམ་གྲུའི་འཕུར་སྐྱོད་ཀྱི་འཐུས་ཚུ་དམིགས་བསལ་གནམ་བྱཱར་གྱི་གོང་ཚད་30%མར་ཕབ་ཕུལ་དོ་ཟེར་ཨིན་མས། དེ་འབདཝ་ལས་ག་ར་གིས་དམིགས་བསལ་གནམ་གྲུ་འཕུར་སྐྱོད་ཀྱི་འཐུས་མར་ཕབ་ཀྱི་གོ་སྐབས་ལེན་ཏེ་ཁྱོད་རའི་གནམ་བྱཱར་གྱི་དུས་ཚོད་འདི་སྤྲོ་ཉམས་ཆེ་བའི་གི་དུས་ཡུན་གྲུབ་འབྲས་ཅན་ཅིག་བཟོ་ནི་གི་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་ད་ལས་ཕར་རྩིས་ཤོག་དངུལ་ཀྲམ་37བཙུགས་ཏེ་དུས་ཡུན་ཆུ་ཚོད་1གི་རིང་མི་སྡེའི་བརྡ་བརྒྱུད་ལག་ལེན་འཐབ་ནི་ཡང་ན་རིམ་ལུགས་ག་ཅི་ར་དགོ་རུང་ཕབ་ལེན་འབད་ནི་དེ་བཟུམ་སྦེ་རྩེདམོ་ལ་སོགས་པ་ཚུ་རྩེ་ཚུགས་ནི་ཨིན་མས། ཞབས་ཏོག་འདི་སྤྱོད་ནི་གི་དོན་ལུ་བཀྲ་ཤིས་སེལ་ཨེཔ་ཡང་ན་e-Tiru་Banking Apps ལག་ལེན་འཐབ་ནི་དང་དེ་བཟུམ་སྦེ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་རུང་བཏུབ་ཟེར་ཨིན་མས། ཁ་གསལ་གྱི་དོན་ལུ་770000 དང་https://www.tashicell.com/super-r ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་4་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། རིན་བསྡུར་ཡིག་ཆ་ཚུ་www.rma.org.bt་ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2323111་དང་ཐད་ཀར་ཨང་112་ཡང་ན་ugyenl@rma.org.bt་དང་ypchodron@rma.org.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འབྲེལ་ངོ་ཚབ་དང་སྲུང་སྐྱོབ་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་ཕྱི་རུ་ཆུ་ཚོད་4་གི་ནང་འཁོད་https://erecruit.bt་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434་དེ་ལས་ཐད་ཀར་ཨང་4་ཀླད་ཀོར་33་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བསྒྲགས་ཏེ་སྒོང་རྡོག་རྐངམ་ཏེ་གཅིག་གི་གོང་ཚད་འདི་སིལ་ཚོང་ཨིན་པ་ཅིན་དངུལ་ཀྲམ་330་དང་དེ་བཟུམ་སྦེ་བུང་ཚོང་ཨིན་པ་ཅིན་ཁྲལ་བསྒྲགས་དངུལ་ཀྲམ་300་རེ་ཨིན་ཟེར་མས། དེ་འབདཝ་ལས་ག་གིས་ཡང་གོང་གི་གོང་ཚད་ལས་ལྷག་ཚོང་སྒྱུར་འཐབ་མི་ཆོག་ཟེར་ཨིནམ་མ་ཚད་ཚོང་པ་ཚུ་སྒོང་རྡོག་དགོ་པ་ཅིན་77441243་དང་17434957་དེ་ལས་17715767་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འབྲེལ་ཡོད་མི་སེར་སོ་ནམ་པ་མཉམ་ལས་ཚོགས་སྡེ་སོ་ནམ་ཐོན་སྐྱེད་པ་བཟོ་གྲྭ་ཆུང་བ་དང་ནང་བཟོ་ཚོང་འབྲེལ་པ་དེ་ལས་ཨམ་སྲུ་དང་ན་གཞོན་ཚོང་པ་ཚུ་གིས་སྤྱི་ཟླ་བརྒྱད་པའི་སྤྱི་ཚེས་31་ལས་སྤྱི་ཟླ་དགུ་པའི་སྤྱི་ཚེས་4་ཚུན་འགོ་འདྲེན་འཐབ་ནི་ཨིན་མི་Global Conscious Food Systems Summit་2026་གི Bhutan Product Showcase འབྲུག་གི་ཐོན་སྐྱེད་འགྲེམས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། ལས་རིམ་འདི་ལས་བརྟེན་རང་སོའི་ཐོན་སྐྱེད་ཚུ་འགྲེམས་སྟོན་འབད་ཐོག་ལས་རྒྱལ་ཡོངས་དང་རྒྱལ་སྤྱིའི་ཚོང་འབྲེལ་པ་དང་མཐུན་འབྲེལ་འབད་ཚུགས་ནི་མ་ཚད་རང་སོའི་ཐབས་ཤེས་གསརཔ་ཚུ་བཏོན་ཐོག་ལས་ཚོང་འབྲེལ་གྱི་གོ་སྐབས་ལེགས་ཤོམ་སྦེ་ར་ཐོབ་ཚུགས་ཟེར་མས། སྤྲོ་བ་ཡོད་མི་ཚུ་གིས་ཚང་དགོ་པའི་གནད་དོན་ཚུ་བཙུགས་ཐོག་ལས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་skinley@moal.gov.bt་ནང་ལུ་ཡང་ཅིན་བསོད་ནམས་ཀུན་ལེགས་དང་གཅིག་ཁར་77641987་ནང་ལུ་འབྲེལ་བ་འཐབ་སྟེ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzang Pula, this is the English news segment of the BBS. I'm Pup Kem. In our main stories tonight, new policy sets stronger measures to tackle bullying and make schools safer for students. 6 months of maternity leave help mothers breastfeed, but many working women still face challenges. And healthcare access under strain as Damphu Hospital grapples with doctor shortage. The Education Ministry is strengthening response to bullying through its new Student Behaviour Policy 2026. The policy aims to help schools respond more effectively to bullying, promote accountability, and create safer learning environments for students. Meanwhile, the students involved in Lungtenzampa school incident have been charged with battery, failure to report a crime, and accomplice liability. According to the Education Ministry, they will be relocated to different schools. ད་སྲིད་བྱུས་ནང་འདི་ད་རུང་ང་བཅས་ཀྱིས་zero tolerance to bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱིས་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་འཐདཔ་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། Mothers residing abroad will also be eligible for the government's Third Child Plus program. The health minister said the program is a voluntary measure to encourage higher birth rates. It is not intended to be a complete solution to Bhutan's declining fertility rate. Under the scheme, eligible third and subsequent children receive 10,000 ngultrum every month from birth till they turn 3. ཏེ་ཨ་ནི་གིས་ཐད་རི་བ་རི་ཆ་མཉམ་སེལ་ཚུགས་ཟེར་ང་བཅས་ཞུ་ནི་མེད། དེ་འབདཝ་ད་སེམས་ཤུགས་ཅིག་བྱིན་ཞིན་ན། We cannot say this alone will solve the problem. The 10,000 ngultrum incentive is meant to encourage them. As the Prime Minister said, it still must be complemented by better access to education, ECCD centers near workplaces, healthcare, employment opportunities, and other essential services. After all, human resources are Bhutan's greatest asset. འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནོར་བུ་འདི་ཏེ་མི་རློབས་ཨིན་མས་ལགས། As more Bhutanese women join the workforce, balancing work and motherhood remains a challenge, especially when it comes to exclusive breastfeeding. While 6 months of paid maternity leave has enabled many civil servants to give their babies the best possible start in life, not every mother has that opportunity. In the World Breastfeeding Week series, we look at how one policy has transformed lives and why many mothers are still being left behind. It is around 1 in the afternoon. Manju Rai, a nurse by profession, has finished her shift at the National Referral Hospital. She is heading straight home to her 6-month-old daughter. Manju returned to work only 2 weeks ago after spending 6 months at home caring for her baby. She is one of the fortunate ones. Her leave lasted as long as her baby's needs. After joining my duty, it was quite stressful actually. We didn't have babysitter or anyone to look after our baby. I had that thought since I was pregnant itself, and then we were searching home. But it was quite helpful when my mom stepped up to help me, leaving her shop behind, and then she told that she'll be there till afternoon for my baby. So it was quite helpful. Getting back was its own scramble. Manju admits she once thought 6 months would feel like a long time. Now it passed far too quickly. But after becoming a mom, I realized that it's not enough. We don't get time even for ourselves also. Staying with baby, taking care of her, breastfeeding, time just goes away in a snap. And then joining back to duty, it was like we get thoughts of, sometimes we feel like taking, shall we take EOL 2 years, like that kind of thought. Because staying 6 months, we become their safe place actually. Doctors say there is a reason why 6 months matter. So our national policy from the Ministry of Health, which is also the international recommendation, is to exclusively breastfeed a baby for 6 months. So exclusive breastfeeding means that we give only mother's milk to a baby for 6 months, because baby doesn't require any other nutrition apart from mother's milk during that period. At 6 months, the parents have to start complementary feeds because the breast milk is no longer adequate for the baby's growth, but continue to breastfeed for 2 years. 33-year-old Dechen from Punakha shares a similar experience. A teacher at the Gelephu Higher Secondary School, she resumed work after completing a 6-month maternity leave. Today, she checks on her 11-month-old son during school hours to continue breastfeeding him. ཨའི་གི་ཨོམ་འདི་ག་དེམ་ཅིག་ཁག་ཆེ་བས་ན་ཨ་ནི། Health professionals recommend exclusive breastfeeding for the first 6 months because breast milk provides all the nutrition and immunity a baby needs during the early stages of life. Having 6 months of maternity leave allowed me to follow that recommendation without having to worry about returning to work too soon. It gave me enough time to recover after childbirth, care for my baby, and adjust to our new family routine. If maternity leave was limited to just 2 or 3 months, it would have been very difficult to balance a newborn's needs with work responsibilities. I am grateful that I had those 6 months, as they benefited not only my baby's health and development, but also my own well-being. ང་ར་གི་བཟའ་ཚང་ནང་ན་འབད་རུང་ཧ་ལམ་ཅིག་ཕན་ཐོགས་ཅི་ཟེར་ཞུ་ནི། Bhutan took a significant step in 2016 when the Royal Civil Service Commission extended paid maternity leave for civil servants from 3 months to 6, making it easier for mothers to exclusively breastfeed. Mothers are also entitled to extended feeding breaks until their child turns 2. In 2018, state-owned enterprises were directed to match it. But outside these sectors, the picture changes. Most mothers only get 3 months of paid maternity leave, and some as little as 1. As per the Labour and Employment Act, an employee in the private sector is entitled to a minimum of 2 months maternity leave. In one of the parliament sessions last year, the Ministry for Industry, Commerce and Employment, Namgyal Dorji, explained that the internal service rules serve as the primary instrument for formalizing employee benefits, including leave entitlements and workplace support systems. The rules were developed in accordance with the Labour and Employment Act. A mother who requested anonymity says she worked in the private sector where 6 months of maternity leave was not available. Faced with the choice between caring for her newborn and returning to work, she eventually resigned from her job. In government organizations, employees are entitled to 6 months of maternity leave, whereas in private companies, we were given only 1 month. Because I could not manage childcare after just 1 month of leave, I had to leave my job. Health experts say many mothers in similar situations are forced to introduce formula milk or other food earlier than recommended. We see that the babies are then given formula milk or given home foods even, and then these babies get admitted with diarrhea, pneumonia, and many other kinds of infections. And they tend to have, because of the infection, recurrent infections, these babies don't grow very well, and the repeated admissions and hospital stay kind of affects their development as well. And we would like to advocate for all, even corporate sector and private sector, to at least give 6 months of maternity leave. According to the Royal Civil Service Statistics Report 2025, women make up more than 40% of Bhutan's nearly 30,000 civil servants. For many of them, 6 months of maternity leave has made exclusive breastfeeding possible, giving children a healthier start in life. The unfinished question is what happens to everyone else. And for now, as the facts present, the challenge is ensuring that mothers are not forced to choose between their jobs and giving their babies the best possible beginning. Devika Pradhan, BBS News. Exclusive breastfeeding is not just about how much breast milk a mother can produce. It is also about understanding the techniques of proper breastfeeding. To help mothers in their breastfeeding journey and ensure adequate nutrition for the newborns, the Health Ministry plans to expand lactation management unit in all districts by the year end. The ministry reaffirmed this commitment during the Breastfeeding Week, in line with this year's theme, Breastfeeding for a Sustainable Start in Life, Strengthen What Works. ཤུཊ་པོ་ཟི་ཤཱན་ནང་ང་ལྷབ་ཅིག་གི་དེ་ལས་བྲེསཊ་ཅིག་སེན་ཝིཆ་མེ་ཐོཌ། Opposite side ནང་A lactation management unit helps mothers initiate breastfeeding, express and safely store their own breast milk through counseling and demonstration. Currently, 14 districts have the facility. This support is especially important for sick, preterm, and vulnerable newborns who require adequate nutrition. According to the ministry, this is to ensure all mothers have access to skilled breastfeeding support across the country. So positioning and attachment, 10 steps to successful breastfeeding, we have been continuously training, providing capacity building to our health workers so that they can actually provide this message and counseling to our mothers. As part of the initiative, the Health Ministry started training almost 100 nurses and health assistants from 10 bed and above hospitals in the western and central districts since 2024. The ministry further plans to train around additional 40 health workers from 25 hospitals across the remaining six eastern districts from September this year. Meanwhile, the ministry provided funding to 10 hospitals where most births occur to mark the Breastfeeding Week and advocate for exclusive breastfeeding. According to the National Health Survey 2023, nearly 70% of infants under 6 months of age are exclusively breastfed. However, challenges still remain. The ministry says the rest 30% reflects persistent misconceptions and misinformation about breastfeeding among mothers. By 3 to 4 months, mothers believe that, feel that milk is not enough for the baby. So I would like to advocate that if the mother is healthy, eating well, the evidence suggests that it will be adequate for infant and even in case of twins, as long as the mother is healthy and eating well. So it works on a demand supply reflex mechanism in the body. The more the baby sucks, the more milk will be produced. In addition, limited maternity leave remains one of the key challenges to exclusive breastfeeding. The ministry is also working to ensure that health workers and local governments are aware of the International Code of Marketing of Breast Milk Substitute and related national policies. The code sets global standards to prevent the aggressive marketing of infant formula, feeding bottles, and teats. As the country works to expand lactation management service nationwide, the focus now is on strengthening what is already working and reaching every mother in need of such support. Singye Dema, BBS News. Seeking a medical appointment at Dhempe Hospital in Tsirang is becoming not only difficult but also costly for some patients. Many return home without seeing a doctor after failing to secure consultation tokens, forcing them to make the journey again, while others have to stay overnight in town. Local leaders say the token system is delaying access to healthcare, but the hospital says the real challenge is a shortage of doctors. The issue was discussed during the recent Tsirang Dzongkhag Tshogdu. Some patients arrive at Dhempe Hospital before even the hospital opens, hoping to see a doctor. The registration starts at around 9 a.m. and on busy days, by around 11 a.m., consultation tokens are often exhausted. Their journey ends without treatment, forcing them to return home or spend another night in town. The 40-bed Dhempe Hospital serves residents of 12 gewogs in Tsirang as well as people from neighboring gewogs in Dagana. At the recent Dzongkhag Tshogdu, local leaders said patients traveling from distant gewogs for treatment are facing additional financial and logistical burdens, especially when they are unable to see a doctor on the same day. Some patients have to return home without getting healthcare services when patients don't get tokens. This affects their access to timely healthcare. We would be grateful if the hospital could discontinue the token limit. ནམ་ར་འབད་རུང་ཐོབ་ཚུགསཔ་ཅིག། ད་རེས་ཐོབ་མི་ཊོ་ཀན་འདི་གིས་ནངས་པ་ It would be more convenient if unused tokens can be carried over to the following day. Patients from distant gewogs like Bashong and Segithang have to stay overnight in Damphu to seek treatment. Those who travel from gewogs on same day usually fail to get tokens or have to wait until the end of the queue. But many end up returning home unable to secure tokens. ཏེ་ཊོ་ཀན་འདི་གུ་ལྷོད་པའི་སྒང་ལས་ཏེ་ཧེ་མ་འགྱོ་མི་གི་འདི་ཚུ་ཕར་ཊོ་ཀན་ཐོབ་མི་ཚུགས་པས། སྟབས་མ་བདེཝ་བྱུང་དགོ་ཡོད་པའི་གི་ནང་ལུ། The problem should be addressed before it becomes more serious. Government should consider deploying additional doctors or explore other measures to ease the burden on patients and resolve unnecessary inconveniences. ག་དེ་དྲག་དྲག་ད་ལྟོ་ལས་ར་བརྟེན་སྦེ་སྦེ་ཏེ་མི་སེར་འདི་ཚུ་འདི་གུ་ནི་མེདཔ་ཅིག་སྦེ། དེ་བཟུམ་ར་ཞུ། དེ་ལས་ཊོ་ཀན་མ་ཐོབ་པའི་གི་མཐའ་མ་ལུ་ད་རུང་མར་ཞིབ་ཅིག་ཅིག་དེ་མ་བཏང་པ་ཅིན། The problem could worsen if patients continue facing the same problem. We would be grateful if the hospital could consider issuing tokens till noon and the same patients are treated on the same day. ཊོ་ཀན་ཏོ་ཚར་མི་ཆ་ཁྱབ་ལུ་འདི་ག་ར་ནདཔ་འདི་ད་ནི་ཡོདཔ་ཅིག་མཛད་གནང་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། Meanwhile, the chief medical officer said the hospital is facing a shortage of doctors rather than a problem with the token system itself. The hospital currently has three general doctors after one doctor recently left for further studies. However, on days when doctors attend official meetings or public programs, only two doctors remain available to see patients. According to the hospital, each doctor sees at least 70 patients a day and sometimes more than 100, excluding follow-up consultations and prescription refills. On average, nearly 190 patients visit the hospital every day. ད་ང་བཅས་ཀྱིས་མི་འོང་རེ་འོང་ཚད་པོ་ར་རེ་ཇིས་ཊར་རྐྱབ་བཞག་ཐོ་བཀོད་རྐྱབ་བཞག། Simply registering all patients without the capacity to attend all of them on the same day is of no use. This would create another problem. It would not be practical to solve one problem by creating another. The token system is not to restrict patients from accessing medical care. ད་འདི་འབད་ནི་འདི་གིས་ད་ང་བཅས་ཀྱིས་ཊོ་ཀན་ཚད་འཛིན་འབད་མི་འདི་ང་བཅས་ཀྱི་ནདཔ་ད་དེ་སྦེ་མེད་པས་ཟེར་མས་ལགས། He says it has already begun introducing measures to reduce pressure on doctors. ཨ་རྟག་ར་སྨན་ཟ་མི་ཚུ་ང་བཅས་ཀྱིས་ཊོ་ཀན་ཏོ་མང་པོ་ཅིག་གི་རོགས་ཀྱིས། Patients on regular follow-up medication are now encouraged to undergo blood tests after obtaining a token quota. They are asked to register only for the review. Another initiative will be introduced soon, which will allow patients with blood pressure and diabetes to first consult the hospital's NCD focal person. They will be referred to doctors only if their test results require further medical attention. ང་བཅས་ཀྱི་ NCD focal person ཚུ་ར་ནང་ལུ་བསྟེན། The Dzongkhag Tshogdu decided to write to the Ministry of Health requesting an additional doctor to replace the one who left for further studies. The shortage at Damphu Hospital comes even as Bhutan continues to increase its medical workforce. According to the Health Ministry's Annual Health Bulletin 2025, the number of doctors has grown from 336 in 2020 to 411 in 2024. Despite this progress, staffing gaps remain in some health facilities, highlighting the challenge of ensuring doctors are available where they are needed most. Meanwhile, the ministry is also expanding services such as telemedicine and mobile medical units to bring healthcare closer to people, especially those in remote areas. For now, patients can only hope that these measures, along with the hospital's ongoing initiatives, will reduce the burden on patients and improve access to timely healthcare services. For Pema Tshewang in Tsirang, this is Singye Dema, BBS News. A recap of our main stories. New policy sets stronger measures to tackle bullying and make schools safer for students. 6 months of maternity leave help mothers breastfeed, but many working women still face challenges. And healthcare access under strain as Damphu Hospital grapples with doctor shortage. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated parts of southern regions during the next 3 days. Thunderstorms accompanied by lightning are likely over isolated parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Ministry of Agriculture and Livestock invites expressions of interest from Bhutanese farm groups, cooperatives, producer organizations, agribusinesses, food processors, cottage and small industries, entrepreneurs, startups, and women and youth-led enterprises to participate in the Bhutan Product Showcase during the Global Conscious Food System Summit 2026 to be held from 31st August to 4th September 2026 at Pangbisa, Paro. This is an opportunity to showcase authentic Bhutanese agricultural and food products, promote your brand, connect with national and international buyers, and explore new market opportunities. Interested applicants are requested to submit the completed expression of interest form, company or group profile, business registration or license, where applicable, product catalog or photographs, and a brief product description by 12th August 2026, 5 p.m. to Mr. Sonam Kinley at 77641987 or email skinley@moal.gov.bt. For further information, please visit the Department of Agricultural Marketing and Cooperatives, DAMC, website and Facebook page. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, etc. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The Ministry of Agriculture and Livestock informs the public that the retail price of imported white eggs is Ngultrum 330 per tray, including GST. The wholesale price is Ngultrum 300 per tray, including GST, from FCBL. No one is allowed to sell above the mentioned price. Interested shops and retailers may place your orders to the marketing focals of FCBL at 77441243 or 17434957 or 17715767. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m., and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. The Bhutan Telecom Limited announces vacancies for the post of sales representative and elementary service personnel. Interested and eligible applicants may apply online through our e-recruitment system at https://erecruit.bt.bt, latest by August 18, 2026, before 4 p.m. For detailed eligibility criteria, job descriptions, and other relevant documents, please visit our official website at www.bt.bt or contact the Human Resource and Administration Section, Corporate Support Services Division at 02343434 or extension number 4033 during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samdrup Jongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo and warm greetings, I'm Devika Pradhan. The latest Bhutan Glacier Inventory paints a worrying picture. Just in 9 years, Bhutan has lost 27 glaciers, while many others continue to shrink as temperatures rise. Since our glaciers feed the rivers that support our lives, livelihoods and hydropower, what happens in the Himalayas affects all of us. To help us better understand the findings and what they mean for Bhutan's future, I'm joined by Mr. Karma, the Chief and Specialist of Cryosphere Service Division at the National Center for Hydrology and Meteorology. Welcome and thank you so much for joining us, la. So, as the Glacier Inventory Bhutan clearly shows that Bhutan has lost 27 glaciers in just 9 years. So, what does this tell us about the health of glaciers in the country today, la? ལགས་ལགས། Thank you so much, BBS, for having me on the show. It's always a pleasure to be a part of your program, especially on the glaciers and glacier lakes. Basically, the cryosphere, when you discuss about cryosphere in the country. Well, yes, the figure that you have just expressed is about the Bhutan Glacier Inventory 2026. So, actually, what happens is we normally update our inventory regularly. So the first inventory was published in 2001. That was published in collaboration with the ICIMOD office in Kathmandu. The second inventory was published. It was an update of the first inventory, basically. It was published in 2018, and this is the third, 2026. So we have updated the 2018 inventory of glaciers in the country. So according to this, although we said that the second inventory was published in 2018, the data used was from 2016. And although we say that this is the third inventory was published in 2026, basically we are using the data of 2025. So the 9 years period gap is from 2016 to 2025. So that is how we get the 9 years. So over the 9 years, according to this inventory, you have lost around 27 glaciers. So in terms of glacier area, you have the glacier area in Bhutan got shrink by around 9.16%, from 629 kilometers square to 571 kilometers square. So this is basically the major finding under this inventory. Thank you for extensively explaining us the difference and the year gap, that is 9 years, that we had between the latest inventory. And our rivers support drinking water, the agriculture that drives the economy of the country, and also the main economic driver, that is hydropower, la. If glaciers continue to shrink, what could this mean for the country and the years that we have ahead, la? Okay, on this one, I think you basically, you wanted to know from the water resource perspective. So you have conducted some research, scientific research on that one too. So in the Chamkharchhu basin, basically the Chamkharchhu River, Sherubtse College has conducted a very extensive scientific research on the contribution of glacier melt water in the surface of Chamkharchhu. And similar studies were also done by NCHM in collaboration with Sherubtse College again in the Pachhu. And similarly, we have also conducted similar studies in Mochu and Thimchu, so which are recently concluded. And based on the findings from Chamkharchhu and Pachhu, what we have found is the contribution of glacier meltwater in the surface runoff is quite alarming. So in case of Chamkharchhu, they say there is around 43 to 45%, though it will vary from in time and space. And in case of Pachhu, the contribution ranges from 33% to 49%. So imagine, in the surface flow, glacier meltwater contributing almost 50%. And the fate of the glaciers, as you are saying, that we have lost 27 glaciers over 9 years. What will be the long-term impact in terms of water resource availability in these major river systems in Bhutan in the long run? So I think we can well imagine the impact. So when you talked about research, it also reminded me of research that came out early this year la. The research said that Bhutan has lost around 500 glaciers, which was quite misleading la, and it was also covered by some of the news outlets in India. So if you could just clarify what actually went wrong, or it was not technically correct when it comes to Bhutan's perspective, right? So it was, the transboundary area was also taken into consideration. So if you could clarify that la. Well, first of all, I don't want to demean the findings from that article. It's a scientific paper published by one of our acquaintance. I know him also. So, yes, it came out in some medias in Bhutan also, saying that from Bhutan Himalayas, around 500 glaciers were disappeared since 1970s to 2024, I think. So in that period, we lost around 500 glaciers. But I think that is something that we need to clarify. We are saying that in Bhutan Himalayas, we have only 573 glaciers as of now. Whereas he was, in his paper, there were so many glaciers that they have included. It's mainly because of the geographical coverage, I think. He also considered the transboundary river basins, which has its source outside the administrative boundary of Bhutan, whereas we are considering the glaciers located or confined within the administrative boundaries of Bhutan. So that is the difference, I think. So the readers, the people, the public should know this difference. Thank you for the clarification la. We already highlighted that we lost 27 glaciers in the last 9 years, and we continue to discuss about climate change and the impacts that we continue to see la. So, will it be correct to directly correlate climate change with the findings of the recent glacier inventory? Of course, in our inventory also we have referenced and associated the changes that has taken place over the 9 years to basically to climate change, because we have the evidence of temperature rising trend in the region, in the national context also. I forgot to provide you the, I have few slides actually. Me and one of our colleague who is working in ICIMOD in Nepal, Doctor Sonam Wangchuk, he has analyzed some temperature data, the satellite temperature data, modeled based on the observed temperature data from the high altitude regions, especially from Lunana and Zanam area. So what you have seen is, from 1950s to the early 2020s, the temperature in that area has increased by almost 0.8 degrees Celsius. So that is a clear warming trend that is we are seeing in the higher up in the highlands of Bhutan. So similar trend may be possible in the mid valleys, in the foothills of Bhutan. So overall, I think there are enough scientific evidence that temperature is rising, and as glaciers are made up of ice, naturally they have to melt. So this is how you have correlated. Right. Thank you, sir. Since you already mentioned about one specific area, so one finding that caught my attention from the inventory is also the Mangdechhu Basin. it has more glaciers than before. That's what the inventory says. Like, what is the correlation? This is a very interesting feature when you do this kind of research on cryosphere. Glaciers basically normally have a tendency, when they melt, they tend to disintegrate into smaller chunk of glacier bodies. So I think that is one of the reason. The disintegration was also due to melting. So the number has increased, yes, as you rightly pointed out, in Mangdechhu Basin, but if you look at the glacier area, it has shrunk. So basically, what you are saying is, yes, the number has increased because of melting and glacier disintegration, but the area has decreased. So there is a direct correlation. Not only in Mangdechhu Basin, during the preparation of our second inventory in 2018, we also observed that in the first inventory, our number of glaciers present in Bhutan was recorded as 677 glaciers. In our second inventory, which was published in 2018, our glacier number increased to 700 glaciers. But if you really look at the area, the area has shrank, as you pointed out a little earlier. So that is how the glaciers are behaving. Number will increase over the years, maybe number will, in the third and second, now the number has decreased actually, because glaciers have disappeared through melting. So this is what is happening, I think. That is the main reason. Yes, thank you. Thank you for explaining that, sir. And this time's inventory, it also made use of artificial intelligence la, and deep learning to map glaciers. So earlier, the officials had to manually go up there and do the survey la. So how has the technology changed in terms of survey, and can we really rely on this new technology that NCHM is making use of, and how accurate is it la? Yes la, the time has changed. I come from a different generation, you come from a different generation, you always have this debate, no? So similarly, in the technological arena also, lot of things have changed. For the first inventory and the second inventory, those were a little tedious job because you have to use, although you are using the same base material of satellite data, but the techniques and the tools that were available that time were a little tedious and cumbersome in handling, you know, like, for generating one information, you have to use one tool, then human intervention should be there, and to generate another set of information, you have to jump from this tool to another set of tool with human intervention. So that was a tedious process, I think, from remote sensing to GIS, GIS to remote sensing, then human manual interventions, and then validations and all those things. Now, with coming in of the new technologies, in the new era, I should say, a lot of things has changed, mainly because of deep learning and machine learning. I think the third inventory was prepared entirely based on deep learning process, thanks to our friend, Doctor Sonam Wangchuk, who has assisted us, assisted our boys in building the capacity in the machine learning and deep learning. And by adopting these new technologies, there are a lot of benefits. Let me give you few, cite few examples. First and the foremost is consistency. We can maintain a very strong consistency. So doesn't matter, now you have the third inventory, third inventory prepared using deep learning. After 15 years or so, after 20 years or so, if you want to prepare similar, you just have to have a new set of base material and feed in the system. This will generate. So maintaining the same consistency, right? So second one is reproducibility. So as I highlighted, reproducibility is one of the greatest benefit of using the new technologies. And the third one is accuracy. So in the previous cases, in the previous inventory preparation cases, lot of interventions from the human sides had to be there. So human errors then contribute more to accuracy, larger margins of error, thereby compromising the accuracy. But with this kind of new technology, the error margin, the accuracy is very high. The error margin is very low. So these are the benefits of using machine learning, AI, and deep learning. So thank you so much for pointing out the benefits la. But to our common audience, if you could briefly explain how machine learning and deep learning is used in order to derive the data la. Okay, so when you do this machine learning and deep learning. Basically, I said that the third inventory was prepared using deep learning. So in deep learning, what happens is the base material is always a satellite data. So we have a set of satellite data from 2025. So this is fed into the platform of the deep learning. We have so many platforms. So the programming is done and modeled based on the second inventory, glacier inventory. We take the information and data from the second inventory, feed into this platform, and this model will calibrate and remodel it according to the information fed in from the second inventory. So when the new set of base materials from the 2025 for preparing this is fed, the system will automatically recognize, okay, based on the second inventory, this pixel on the satellite image is glacier ice, this is snow, this is bedrock. So all the delineations will be done automatically. So this is the advantage that we have. But in the previous case, what you have to do is you have to feed this satellite image into a tool, GIS tool, then map accordingly, delineate the glacier boundary, delineate between snow and glacier, rock and glacier, and all those things are quite tedious, no? But with this, you just model it, and the system will recognize it immediately. So that is the difference. So when you're talking about making use of satellite data, right? So a huge organizations in Bhutan still heavily depend on the free satellite data available. Yes. So how about NCHM la? We also depend on the free satellite image because the commercial one is very, very expensive. But in our case, it all depends on the nature and the objective of your research and the work. In our case, for creating this, for generating this inventory, free satellite image, we use Sentinel, which is freely available. It's a European Space Agency from the ESA, and it's freely resolution, multispectral is 10 meters. So it's good enough to meet our objective. Yes, thank you, sir. Having talked about the technical aspect, now let's talk about the risks associated with the results that NCHM has found out la. So as glaciers continue to grow and, I mean, the lakes continue to grow, does that mean that the risk of glacier lake outburst flood in the country continues to increase la? Let me connect this dot. When glacier recedes, so the outcome is always a formation of a glacial lake. In most cases, I will not say 100%, but in most cases, yes. Now, based on example of Thorthormi, for example, if you have visited a place, Thorthormi, in 2020 or 2018, 2019, you might have seen lot of ice. Thorthormi was not a big glacial lake, it was a Thorthormi glacier actually. And over the years, what happened? Ice started melting, the glacier receded, and then a big lake was formed. So this is how the impacts are actually. When glacier recedes, the lake expansion increases at the arithmetical rate, I think, and then the huge lake is formed, and as lake becomes bigger, you know, the volume of the lake increases, increasing the hazard of GLOF in that region. So basically, this is a direct correlation between the glacier retreat, glacier melting, and formation of glacier lake and expansion of glacier lake, thereby increasing the GLOF hazards. Yes, thank you, sir. As you have already mentioned about how monitoring all the glacier lakes in the country is tedious, right la? And we are talking about some of the new findings. So what are some of the challenges that the team faces when it comes in terms of monitoring la? Lot of challenges are there, but I don't want to take all those things and, you know, like, put before me. You have to find a way to go around those challenges. Yes, basically while working in the high altitude, is one of the greatest risk is the high altitude sickness, which is putting your life at risk. So I think not only us, there are many civil servants who are working in the high altitude region. We face similar risks. The second one is the weather. Weather in the high altitude is never a, we don't have something called a fair weather or a good weather in the mountains. It's always a bad weather. So that was one. The harsh environmental conditions is another one. Yeah, I can go on and on, but I think those are the main challenges. But, you know, like, with the new technologies, with new set of base materials being made available, those are some of the things that we can overcome by adopting to the new trends. Yes, thank you, sir. Thank you for elaborately describing the risks along with the challenges la. So, having extensively talked about the latest inventory, how do you see the future of glaciers in Bhutan if the same trend continues in the country la? For that, let me give a brief background on that one. In the cryosphere, when we talk about, talk and do work on glaciers, we have something called ELA, equilibrium line altitude on the glacier. It's an imaginary line actually. You cannot see that physical line on the glacier, but it can be calculated, it can be estimated through measurements and estimations, right, data, mass balance analysis. So you have an imaginary line on the glacier where the mass input is equal to mass loss through melting. So that elevation is called ELA. So, literally speaking, whatever the glacier mass lies above that line, that ELA will be there. It will exist. But whatever the mass which lies below that ELA will disappear through melting. So that is the basic concept of ELA. So, in case of Bhutanese glaciers, we have 573 glaciers. All these glaciers lie below the ELA. So which means that if the current trend of climate continues in the future, I don't know how many years down the line, I cannot say all these glaciers will disappear by 30 years from now. I cannot say that one. But scientifically, this is the implication. All the glaciers which are lying below this ELA will disappear one day in the future if the climate continues to prevail in the similar trend. So, as I said, most of, almost all our glaciers lie below that ELA. So that means most of the glaciers in Bhutan will disappear one day in the future. But the timeline is when is, it cannot be defined. Finally, sir, if you were to advise a common Bhutanese who has least knowledge on glaciers and climate change, and especially people living down the river basin la, so how can they be better prepared and maybe contribute less to climate change la? Well, climate change has a lot of implications and impacts, I think, on the communities living downstream in the valleys. I think the, okay, GloF risk part, I think a lot of adaptation mechanisms, methods are coming up. And when you talk about water resource, something that we need to think very seriously. I think a strong policy intervention should be there from the government side to adapt these vulnerable communities to the changing context of disappearing glaciers in the long run. And major economic infrastructures, something like developing hydropower in the downstream region should be well studied, keeping in mind all these trends that is happening currently on the glaciers, the changing climate, taking into consideration the future context of how the climates will change. I think these are the few things that we can take into consideration and mainstream into our development policies. Like how all the resources that we have at hand can be utilized in terms of planning, right, sir? Yes. Exactly. So this brings us to the end of the conversation. Thank you so much for joining us. Thank you. The Bhutan Telecom Limited announces vacancies for the post of sales representative and elementary service personnel. Interested and eligible applicants may apply online through our e-recruitment system at https://erecruit.bt.bt, latest by August 18, 2026, before 4 p.m. For detailed eligibility criteria, job descriptions, and other relevant documents, please visit our official website at www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 PM, and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA-2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA-2 shall not be responsible for any incident due to non-adherence to this notification. Kuzuzang Pula, this is the English news segment of the BBS. I'm Pup Kem. In our main stories tonight, new policy sets stronger measures to tackle bullying and make schools safer for students. 6 months of maternity leave help mothers breastfeed, but many working women still face challenges. And healthcare access under strain as Damphu Hospital grapples with doctor shortage. The Education Ministry is strengthening response to bullying through its new Student Behaviour Policy 2026. The policy aims to help schools respond more effectively to bullying, promote accountability, and create safer learning environments for students. Meanwhile, the students involved in Lungtenzampa school incident have been charged with battery, failure to report a crime, and accomplice liability. According to the Education Ministry, they will be relocated to different schools. ད་སྲིད་བྱུས་ནང་འདི་ད་རུང་ང་བཅས་ཀྱིས་zero tolerance to bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱིས་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་འཐདཔ་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། Mothers residing abroad will also be eligible for the government's Third Child Plus program. The health minister said the program is a voluntary measure to encourage higher birth rates. It is not intended to be a complete solution to Bhutan's declining fertility rate. Under the scheme, eligible third and subsequent children receive 10,000 ngultrum every month from birth till they turn 3. ཏེ་ཨ་ནི་གིས་ཐད་རི་བ་རི་ཆ་མཉམ་སེལ་ཚུགས་ཟེར་ང་བཅས་ཞུ་ནི་མེད། དེ་འབདཝ་ད་སེམས་ཤུགས་ཅིག་བྱིན་ཞིན་ན། We cannot say this alone will solve the problem. The 10,000 ngultrum incentive is meant to encourage them. As the Prime Minister said, it still must be complemented by better access to education, ECCD centers near workplaces, healthcare, employment opportunities, and other essential services. After all, human resources are Bhutan's greatest asset. འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནོར་བུ་འདི་ཏེ་མི་རློབས་ཨིན་མས་ལགས། As more Bhutanese women join the workforce, balancing work and motherhood remains a challenge, especially when it comes to exclusive breastfeeding. While 6 months of paid maternity leave has enabled many civil servants to give their babies the best possible start in life, not every mother has that opportunity. In the World Breastfeeding Week series, we look at how one policy has transformed lives and why many mothers are still being left behind. It is around 1 in the afternoon. Manju Rai, a nurse by profession, has finished her shift at the National Referral Hospital. She is heading straight home to her 6-month-old daughter. Manju returned to work only 2 weeks ago after spending 6 months at home caring for her baby. She is one of the fortunate ones. Her leave lasted as long as her baby's needs. After joining my duty, it was quite stressful actually. We didn't have babysitter or anyone to look after our baby. I had that thought since I was pregnant itself, and then we were searching home. But it was quite helpful when my mom stepped up to help me, leaving her shop behind, and then she told that she'll be there till afternoon for my baby. So it was quite helpful. Getting back was its own scramble. Manju admits she once thought 6 months would feel like a long time. Now it passed far too quickly. But after becoming a mom, I realized that it's not enough. We don't get time even for ourselves also. Staying with baby, taking care of her, breastfeeding, time just goes away in a snap. And then joining back to duty, it was like we get thoughts of, sometimes we feel like taking, shall we take EOL 2 years, like that kind of thought. Because staying 6 months, we become their safe place actually. Doctors say there is a reason why 6 months matter. So our national policy from the Ministry of Health, which is also the international recommendation, is to exclusively breastfeed a baby for 6 months. So exclusive breastfeeding means that we give only mother's milk to a baby for 6 months, because baby doesn't require any other nutrition apart from mother's milk during that period. At 6 months, the parents have to start complementary feeds because the breast milk is no longer adequate for the baby's growth, but continue to breastfeed for 2 years. 33-year-old Dechen from Punakha shares a similar experience. A teacher at the Gelephu Higher Secondary School, she resumed work after completing her 6th-month maternity leave. Today, she checks on her 11-month-old son during school hours to continue breastfeeding him. Health professionals recommend exclusive breastfeeding for the first 6 months because breast milk provides all the nutrition and immunity a baby needs during the early stages of life. Having 6 months of maternity leave allowed me to follow that recommendation without having to worry about returning to work too soon. It gave me enough time to recover after childbirth, care for my baby, and adjust to our new family routine. If maternity leave was limited to just 2 or 3 months, it would have been very difficult to balance a newborn's needs with work responsibilities. I am grateful that I had those 6 months, as they benefited not only my baby's health and development but also my own well-being. Bhutan took a significant step in 2016 when the Royal Civil Service Commission extended paid maternity leave for civil servants from 3 months to 6, making it easier for mothers to exclusively breastfeed. Mothers are also entitled to extended feeding breaks until their child turns 2. In 2018, state-owned enterprises were directed to match it. But outside these sectors, the picture changes. Most mothers only get 3 months of paid maternity leave, and some as little as 1. As per the Labour and Employment Act, an employee in the private sector is entitled to a minimum of 2 months maternity leave. In one of the parliament sessions last year, the Ministry for Industry, Commerce and Employment, Namgyal Dorji, explained that the internal service rules serve as the primary instrument for formalizing employee benefits, including leave entitlements and workplace support systems. The rules were developed in accordance with the Labour and Employment Act. A mother who requested anonymity says she worked in the private sector where 6 months of maternity leave was not available. Faced with the choice between caring for her newborn and returning to work, she eventually resigned from her job. In government organizations, employees are entitled to 6 months of maternity leave, whereas in private companies, we were given only 1 month. Because I could not manage childcare after just 1 month of leave, I had to leave my job. Health experts say many mothers in similar situations are forced to introduce formula milk or other food earlier than recommended. We see that the babies are then given formula milk or given home foods even, and then these babies get admitted with diarrhea, pneumonia, and many other kinds of infections. And they tend to have, because of the infections, recurrent infections, these babies don't grow very well, and the repeated admissions and hospital stay kind of affects their development as well. And we would like to advocate for all, even corporate sector and private sector, to at least give 6 months of maternity leave. According to the Royal Civil Service Statistics Report 2025, women make up more than 40% of Bhutan's nearly 30,000 civil servants. For many of them, 6 months of maternity leave has made exclusive breastfeeding possible, giving children a healthier start in life. The unfinished question is what happens to everyone else. And for now, as the facts present, the challenge is ensuring that mothers are not forced to choose between their jobs and giving their babies the best possible beginning. Devika Pradhan, BBS News. Exclusive breastfeeding is not just about how much breast milk a mother can produce. It is also about understanding the techniques of proper breastfeeding. To help mothers in their breastfeeding journey and ensure adequate nutrition for the newborns, the Health Ministry plans to expand lactation management unit in all districts by the year end. The ministry reaffirmed this commitment during the Breastfeeding Week, in line with this year's theme, Breastfeeding for a Sustainable Start in Life, Strengthen What Works. Straight པོ་ཛི་ཤན་ནང་ངེ་རུ་ལགཔ་གཅིག་གིས་དེ་ལས་བྲེསཊ་ཅིག་སེན་ཝིཆ་མེ་ཐོཌ་ཨོ་པོ་ཛིཊ་སའིཌ་ནང་ངེ་རུ། A lactation management unit helps mothers initiate breastfeeding, express and safely store their own breast milk through counseling and demonstration. Currently, 14 districts have the facility. This support is especially important for sick, preterm, and vulnerable newborns who require adequate nutrition. According to the ministry, this is to ensure all mothers have access to skilled breastfeeding support across the country. So positioning and attachment, 10 steps to successful breastfeeding, we have been continuously training, providing capacity building to our health workers so that they can actually provide this message and counseling to our mothers. As part of the initiative, the Health Ministry started training almost 100 nurses and health assistants from 10 bed and above hospitals in the western and central districts since 2024. The ministry further plans to train around additional 40 health workers from 25 hospitals across the remaining six eastern districts from September this year. Meanwhile, the ministry provided funding to 10 hospitals where most births occur to mark the Breastfeeding Week and advocate for exclusive breastfeeding. According to the National Health Survey 2023, nearly 70% of infants under 6 months of age are exclusively breastfed. However, challenges still remain. The ministry says the rest 30% reflects persistent misconceptions and misinformation about breastfeeding among mothers. By 3 to 4 months, mothers feel that milk is not enough for the baby. So I would like to advocate that if the mother is healthy, eating well, འབད་བ་ཅིན་the evidence suggests that it will be adequate for infant and even in case of twins, as long as the mother is healthy and eating well. So it works on a demand supply reflex mechanism in the body. The more the baby sucks, the more milk will be produced. In addition, limited maternity leave remains one of the key challenges to exclusive breastfeeding. The ministry is also working to ensure that health workers and local governments are aware of the International Code of Marketing of Breast Milk Substitute and related national policies. The code sets global standards to prevent the aggressive marketing of infant formula, feeding bottles, and teats. As the country works to expand lactation management service nationwide, the focus now is on strengthening what is already working and reaching every mother in need of such support. Singye Dema, BBS News. Seeking a medical appointment at Dhempe Hospital in Tsirang is becoming not only difficult but also costly for some patients. Many return home without seeing a doctor after failing to secure consultation tokens, forcing them to make the journey again, while others have to stay overnight in town. Local leaders say the token system is delaying access to healthcare, but the hospital says the real challenge is a shortage of doctors. The issue was discussed during the recent Tsirang Dzongkhag Tshogdu. Some patients arrive at Dhempe Hospital before even the hospital opens, hoping to see a doctor. The registration starts at around 9 a.m. and on busy days, by around 11 a.m., consultation tokens are often exhausted. Their journey ends without treatment, forcing them to return home or spend another night in town. The 40-bed Dhempe Hospital serves residents of 12 gewogs in Tsirang as well as people from neighboring gewogs in Dagana. At the recent Dzongkhag Tshogdu, local leaders said patients travelling from distant gewogs for treatment are facing additional financial and logistical burdens, especially when they are unable to see a doctor on the same day. Some patients have to return home without getting healthcare services when patients don't get tokens. This affects their access to timely healthcare. We would be grateful if the hospital could discontinue the token limit. It would be more convenient if unused tokens can be carried over to the following day. Patients from distant gewogs like Bashong and Segithang have to stay overnight in Damphu to seek treatment. Those who travel from gewogs on same day usually fail to get tokens or have to wait until the end of the queue. But many end up returning home unable to secure tokens. The problem should be addressed before it becomes more serious. Government should consider deploying additional doctors or explore other measures to ease the burden on patients and resolve unnecessary inconveniences. The problem could worsen if patients continue facing the same problem. We would be grateful if the hospital could consider issuing tokens till noon and the same patients are treated on the same day. Meanwhile, the chief medical officer said the hospital is facing a shortage of doctors rather than a problem with the token system itself. The hospital currently has three general doctors after one doctor recently left for further studies. However, on days when doctors attend official meetings or public programs, only two doctors remain available to see patients. According to the hospital, each doctor sees at least 70 patients a day and sometimes more than 100, excluding follow-up consultations and prescription refills. On average, nearly 190 patients visit the hospital every day. ད་ང་བཅས་ཀྱི་མི་འོ་རེ་འོང་ཚེ་ཕོ་ར་རེ་ཇིས་ཊར་རྐྱབ་བཞག་ཐོ་བཀོད་རྐྱབ་བཞག། Simply registering all patients without the capacity to attend all of them on the same day is of no use. This would create another problem. It would not be practical to solve one problem by creating another. The token system is not to restrict patients from accessing medical care. ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ཊོ་ཀན་ཚད་འཛིན་འབད་མི་འདི་ང་བཅས་ཀྱི་ནདཔ་ད་དེ་སྦེ་མི་འབད་ཟེར་མེན་ལགས། He says it has already begun introducing measures to reduce pressure on doctors. ཨ་རྟག་ར་སྨན་ཟ་མི་ཚུ་ང་བཅས་ཀྱིས་ཊོ་ཀན་ཏོ་མང་པོ་ཅིག་གི་རོགས་ Patients on regular follow-up medication are now encouraged to undergo blood tests after obtaining a token quota. They are asked to register only for the review. Another initiative will be introduced soon, which will allow patients with blood pressure and diabetes to first consult the hospital's NCD focal person. They will be referred to doctors only if their test results require further medical attention. NCD focal person ཚུ་ར་ནཱ་ལུ་བསྟེན། The Dzongkhag Tshogdu decided to write to the Ministry of Health requesting an additional doctor to replace the one who left for further studies. The shortage at Damphu Hospital comes even as Bhutan continues to increase its medical workforce. According to the Health Ministry's Annual Health Bulletin 2025, the number of doctors has grown from 336 in 2020 to 411 in 2024. Despite this progress, staffing gaps remain in some health facilities, highlighting the challenge of ensuring doctors are available where they are needed most. Meanwhile, the ministry is also expanding services such as telemedicine and mobile medical units to bring healthcare closer to people, especially those in remote areas. For now, patients can only hope that these measures, along with the hospital's ongoing initiatives, will reduce the burden on patients and improve access to timely healthcare services. For Pema Tshewang in Tsirang, this is Singye Dema, BBS News. A recap of our main stories. New policy sets stronger measures to tackle bullying and make schools safer for students. 6 months of maternity leave help mothers breastfeed, but many working women still face challenges. And healthcare access under strain as Damphu Hospital grapples with doctor shortage. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated parts of southern regions during the next 3 days. Thunderstorms accompanied by lightning are likely over isolated parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Bhutan Telecom Limited announces vacancies for the post of sales representative and elementary service personnel. Interested and eligible applicants may apply online through our e-recruitment system at https://erecruit.bt.bt, latest by August 18, 2026, before 4 p.m. For detailed eligibility criteria, job descriptions, and other relevant documents, please visit our official website at www.bt.bt or contact the Human Resource and Administration Section, Corporate Support Services Division at 02 343434 or extension number 4033 during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samdrup Jongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02 322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Kuzuzangpo and warm greetings, I'm Devika Pradhan. The latest Bhutan Glacier Inventory paints a worrying picture. Just in 9 years, Bhutan has lost 27 glaciers, while many others continue to shrink as temperatures rise. Since our glaciers feed the rivers that support our lives, livelihoods, and hydropower, what happens in the Himalayas affects all of us. To help us better understand the findings and what they mean for Bhutan's future, I'm joined by Mr. Karma, the Chief and Specialist of Cryosphere Service Division at the National Center for Hydrology and Meteorology. Welcome and thank you so much for joining us, la. So, as the Glacier Inventory Bhutan clearly shows that Bhutan has lost 27 glaciers in just 9 years. So, what does this tell us about the health of glaciers in the country today, la? ལགས་སོ་ལགས། Thank you so much, BBS, for having me on the show. It's always a pleasure to be a part of your program, especially on the glaciers and glacier lakes. Basically, the cryosphere, when you discuss about cryosphere in the country. Well, yes, the figure that you have just expressed is about the Bhutan Glacier Inventory 2026. So, actually, what happens is we normally update our inventory regularly. So the first inventory was published in 2001. That was published in collaboration with the ICIMOD office in Kathmandu. The second inventory was published. It was an update of the first inventory, basically. It was published in 2018, and this is the third, 2026. So we have updated the 2018 inventory of glaciers in the country. So according to this, although we said that the second inventory was published in 2018, the data used was from 2016. And although we say that this is the third inventory was published in 2026, basically we are using the data of 2025. So the 9 years period gap is from 2016 to 2025. So that is how we get the 9 years. So over the 9 years, according to this inventory, you have lost around 27 glaciers. So in terms of glacier area, you have the glacier area in Bhutan got shrink by around 9.16%, from 629 kilometers square to 571 kilometers square. So this is basically the major finding under this inventory. Thank you for extensively explaining us the difference and the year gap, that is 9 years, that we had between the latest inventory. And our rivers support drinking water, the agriculture that drives the economy of the country, and also the main economic driver, that is hydropower, la. If glaciers continue to shrink, what could this mean for the country and the years that we have ahead, la? Okay, on this one, I think you basically, you wanted to know from the water resource perspective. So you have conducted some research, scientific research on that one too. So in the Chamkharchhu basin, basically the Chamkharchhu River, the Sherubtse College has conducted a very extensive scientific research on the contribution of glacier melt water in the surface of Chamkharchhu. And similar studies were also done by NCHM in collaboration with Sherubtse College again in the Pachhu. And similarly, you have also conducted similar studies in Mochu and Thimchu, so which are recently concluded. And based on the findings from Chamkharchhu and Pachhu, what we have found is the contribution of glacier meltwater in the surface runoff is quite alarming. So in case of Chamkharchhu, they say there is around 43 to 45%, though it will vary from in time and space. And in case of Pachhu, the contribution ranges from 33% to 49%. So imagine, in the surface flow, glacier melt water contributing almost 50%. And the fate of the glaciers, as you are saying that you have lost 27 glaciers over 9 years, what will be the long-term impact in terms of water resource availability in these major river systems in Bhutan in the long run? So I think we can well imagine the impact. So when you talked about research, it also reminded me of research that came out early this year la. The research said that Bhutan has lost around 500 glaciers, which was quite misleading la, and it was also covered by some of the news outlets in India. So if you could just clarify what actually went wrong, or it was not technically correct when it comes to Bhutan's perspective, right? So it was, the transboundary area was also taken into consideration. So if you could clarify that la. Well, first of all, I don't want to demean the findings from that article. It's a scientific paper published by one of our acquaintance. I know him also. So, yes, it came out in some medias in Bhutan also, saying that from Bhutan Himalayas, around 500 glaciers were disappeared since 1970s to 2024, I think. So in that period, we lost around 500 glaciers. But I think that is something that we need to clarify. We are saying that in Bhutan Himalayas, we have only 573 glaciers as of now. Whereas he was, in his paper, there were so many glaciers that they have included. It's mainly because of the geographical coverage, I think. He also considered the transboundary river basins, which has its source outside the administrative boundary of Bhutan, whereas we are considering the glaciers located or confined within the administrative boundaries of Bhutan. So that is the difference, I think. So the readers, the people, the public should know this difference. Thank you for the clarification la. We already highlighted that we lost 27 glaciers in the last 9 years, and we continue to discuss about climate change and the impacts that we continue to see la. So, will it be correct to directly correlate climate change with the findings of the recent glacier inventory? Of course, in our inventory also we have referenced and associated the changes that has taken place over the 9 years to basically to climate change, because we have the evidence of temperature rising trend in the region, in the national context also. I forgot to provide you the, I have few slides actually. Me and one of our colleague who is working in ICIMOD in Nepal, Doctor Sonam Wangchuk, he has analyzed some temperature data, the satellite temperature data, modeled based on the observed temperature data from the high altitude regions, especially from Lunana and Zanam area. So what you have seen is from 1950s to the early 2020s, the temperature in that area has increased by almost 0.8 degrees Celsius. So that is a clear warming trend that is we are seeing in the higher up in the highlands of Bhutan. So similar trend may be possible in the mid valleys, in the foothills of Bhutan. So overall, I think there are enough scientific evidence that temperature is rising, and as glaciers are made up of ice, naturally they have to melt. So this is how you have correlated. Right. Thank you, sir. Since you already mentioned about one specific area, so one finding that caught my attention from the inventory is also the Mangdechhu Basin. It has more glaciers than before. That's what the inventory says la. What is the correlation? This is a very interesting feature when you do this kind of research on cryosphere. Glaciers basically normally have a tendency when they melt, they tend to disintegrate into smaller chunk of glacier bodies. So I think that is one of the reason the disintegration was also due to melting. So the number has increased, yes, as you rightly pointed out, in Mangdechhu Basin, but if you look at the glacier area, it has shrunk. So basically, what you are saying is, yes, the number has increased because of melting and glacier disintegration, but the area has decreased. So there is a direct correlation. Not only in Mangdechhu Basin, during the preparation of our second inventory in 2018, we also observed that in the first inventory, our number of glaciers present in Bhutan was recorded as 677 glaciers. In our second inventory, which was published in 2018, our glacier number increased to 700 glaciers. But if you really look at the area, the area has shrank, as you pointed out a little earlier. So that is how the glaciers are behaving. Number will increase over the years, maybe number will, in the third and second, now the number has decreased actually, because glaciers have disappeared through melting. So this is what is happening, I think. That is the main reason. Yes, thank you. Thank you for explaining that, sir. And this time's inventory, it also made use of artificial intelligence la, and deep learning to map glaciers. So earlier, the officials had to manually go up there and do the survey la. So how has the technology changed in terms of survey, and can we really rely on this new technology that NCHM is making use of, and how accurate is it la? Yes la, the time has changed. I come from a different generation, you come from a different generation, you always have this debate, no? So similarly, in the technological arena also, lot of things have changed. For the first inventory and the second inventory, those were a little tedious job because you have to use, although you are using the same base material of satellite data, but the techniques and the tools that were available that time were a little tedious and cumbersome in handling, you know, like, for generating one information, you have to use one tool, then human intervention should be there, and to generate another set of information, you have to jump from this tool to another set of tool with human intervention. So that was a tedious process, I think, from remote sensing to GIS, GIS to remote sensing, then human manual interventions, and then validations and all those things. Now, with coming in of the new technologies, in the new era, I should say, a lot of things has changed, mainly because of deep learning and machine learning. I think the third inventory was prepared entirely based on deep learning process, thanks to our friend, Doctor Sonam Wangchuk, who has assisted us, assisted our boys in building the capacity in the machine learning and deep learning. And by adopting these new technologies, there are a lot of benefits. Let me give you few, cite few examples. First and the foremost is consistency. We can maintain a very strong consistency. So doesn't matter, now you have the third inventory, third inventory prepared using deep learning. After 15 years or so, after 20 years or so, if you want to prepare similar, you just have to have a new set of base material and feed in the system. This will generate. So maintaining the same consistency, right? So second one is reproducibility. So as I highlighted, reproducibility is one of the greatest benefit of using the new technologies. And the third one is accuracy. So in the previous cases, in the previous inventory preparation cases, lot of interventions from the human sides had to be there. So human errors then contribute more to accuracy, larger margins of error, thereby compromising the accuracy. But with this kind of new technology, the error margin, the accuracy is very high. The error margin is very low. So these are the benefits of using machine learning, AI, and deep learning. So thank you so much for pointing out the benefits la. But to our common audience, if you could briefly explain how machine learning and deep learning is used in order to derive the data la. Okay, so when you do this machine learning and deep learning, basically I said that the third inventory was prepared using deep learning. So in deep learning, what happens is the base material is always a satellite data. So we have a set of satellite data from 2025. So this is fed into the platform of the deep learning. We have so many platforms. So the programming is done and modeled based on the second inventory, glacier inventory. We take the information and data from the second inventory, feed into this platform, and this model will calibrate and remodel it according to the information fed in from the second inventory. So when the new set of base materials from the 2025 for preparing this is fed, the system will automatically recognize, okay, based on the second inventory, this pixel on the satellite image is glacier ice, this is snow, this is bedrock. So all the delineations will be done automatically. So this is the advantage that we have. But in the previous case, what you have to do is you have to feed this satellite image into a tool, GIS tool, then map accordingly, delineate the glacier boundary, delineate between snow and glacier, rock and glacier, and all those things are quite tedious, no? But with this, you just model it, and the system will recognize it immediately. So that is the difference. So when you're talking about making use of satellite data, right? So a huge organizations in Bhutan still heavily depend on the free satellite data available. Yes. So how about NCHM la? We also depend on the free satellite image because the commercial one is very, very expensive. But in our case, it all depends on the nature and the objective of your research and the work. In our case, for creating this, for generating this inventory, free satellite image, we use Sentinel, which is freely available. It's a European Space Agency from the ESA, and it's freely resolution, multispectral is 10 meters. So it's good enough to meet our objective. Yes, thank you, sir. Having talked about the technical aspect, now let's talk about the risks associated with the results that NCHM has found out la. So as glaciers continue to grow and, I mean, the lakes continue to grow, does that mean that the risk of glacier lake outburst flood in the country continues to increase la? Let me connect this dot. When glacier recedes, so the outcome is always a formation of a glacial lake. In most cases, I will not say 100%, but in most cases, yes. Now, based on example of Thorthormi, for example, if you have visited a place, Thorthormi, in 2020 or 2018, 2019, you might have seen lot of ice. Thorthormi was not a big glacial lake, it was a Thorthormi glacier actually. And over the years, what happened? Ice started melting, the glacier receded, and then a big lake was formed. So this is how the impacts are actually. When glacier recedes, the lake expansion increases at the arithmetical rate, I think, and then the huge lake is formed, and as lake becomes bigger, you know, the volume of the lake increases, increasing the hazard of GLOF in that region. So basically, this is a direct correlation between the glacier retreat, glacier melting, and formation of glacier lake and expansion of glacier lake, thereby increasing the GLOF hazards. Yes, thank you, sir. As you have already mentioned about how monitoring all the glacier lakes in the country is tedious, right la? And we are talking about some of the new findings. So what are some of the challenges that the team faces when it comes in terms of monitoring la? Lot of challenges are there, but I don't want to take all those things and, you know, like, put before me. You have to find a way to go around those challenges. Yes, basically while working in the high altitude, is one of the greatest risk is the high altitude sickness, which is putting your life at risk. So I think not only us, there are many civil servants who are working in the high altitude region. We face similar risks. The second one is the weather. Weather in the high altitude is never a, we don't have something called a fair weather or a good weather in the mountains. It's always a bad weather. So that was one. The harsh environmental conditions is another one. Yeah, I can go on and on, but I think those are the main challenges. But, you know, like, with the new technologies, with new set of base materials being made available, those are some of the things that we can overcome by adopting to the new trends. Yes, thank you, sir. Thank you for elaborately describing the risks along with the challenges la. So, having extensively talked about the latest inventory, how do you see the future of glaciers in Bhutan if the same trend continues in the country la? For that, let me give a brief background on that one. In the cryosphere, when we talk about talk and do work on glaciers, we have something called ELA, equilibrium line altitude on the glacier. It's an imaginary line actually. You cannot see that physical line on the glacier, but it can be calculated, it can be estimated through measurements and estimations, right, data, mass balance analysis. So you have an imaginary line on the glacier where the mass input is equal to mass loss through melting. So that elevation is called ELA. So, literally speaking, whatever the glacier mass lies above that line, that ELA will be there. It will exist. But whatever the mass which lies below that ELA will disappear through melting. So that is the basic concept of ELA. So, in case of Bhutanese glaciers, we have 573 glaciers. All these glaciers lie below the ELA. So which means that if the current trend of climate continues in the future, I don't know how many years down the line, I cannot say all these glaciers will disappear by 30 years from now. I cannot say that one. But scientifically, this is the implication. All the glaciers which are lying below this ELA will disappear one day in the future if the climate continues to prevail in the similar trend. So, as I said, almost all our glaciers lie below that ELA. So that means most of the glaciers in Bhutan will disappear one day in the future. But the timeline is when is, it cannot be defined. Finally, sir, if you were to advise a common Bhutanese who has least knowledge on glaciers and climate change, and especially people living down the river basin la, so how can they be better prepared and maybe contribute less to climate change la? Well, climate change has a lot of implications and impacts, I think, on the communities living downstream in the valleys. I think the GLOF risk part, I think a lot of adaptation mechanisms, methods are coming up. And when you talk about water resource, something that we need to think very seriously. I think a strong policy intervention should be there from the government side to adapt these vulnerable communities to the changing context of disappearing glaciers in the long run. And major economic infrastructures, something like developing hydropower in the downstream region should be well studied, keeping in mind all these trends that is happening currently on the glaciers, the changing climate, taking into consideration the future context of how the climates will change. I think these are the few things that we can take into consideration and mainstream into our development policies. Like how all the resources that we have at hand can be utilized in terms of planning, right, sir? Exactly. So this brings us to the end of the conversation. Thank you so much for joining us. Thank you. The Ministry of Agriculture and Livestock invites expressions of interest from Bhutanese farm groups, cooperatives, producer organizations, agribusinesses, food processors, cottage and small industries, entrepreneurs, startups, and women and youth-led enterprises to participate in the Bhutan Product Showcase during the Global Conscious Food Systems Summit 2026 to be held from 31st August to 4th September 2026 at Pangbisa, Paro. This is an opportunity to showcase authentic Bhutanese agricultural and food products, promote your brand, connect with national and international buyers, and explore new market opportunities. Interested applicants are requested to submit the completed expression of interest form, company or group profile, business registration or license, where applicable, product catalog or photographs, and a brief product description by 12th August 2026, 5 p.m. to Mr. Sonam Kinley at 77641987 or email skinley@moal.gov.bt. For further information, please visit the Department of Agricultural Marketing and Cooperatives, DAMC, website and Facebook page. The Bhutan Power Corporation Limited requests all existing solar photovoltaic PV system owners who have not yet registered their systems to kindly register with the nearest BPC Electricity Services Division office. The registration initiative aims to update customer records, ensure compliance with BPC requirements, improve monitoring and customer support services, and enhance the safe and reliable operation of solar PV systems connected to the electricity network. Who should register? All customers with installed rooftop solar PV systems, including systems already in operation. Where to register? At your nearest BPC ESD office. Documents to bring where applicable: copy of citizenship identity card, electricity consumer number, details of the installed solar PV system, capacity, inverter details, battery, et cetera. Any available installations or commissioning documents. Clearance/registration from Department of Energy. For further information and assistance, please contact your nearest BPC ESD office. Your cooperation is highly appreciated. The Ministry of Agriculture and Livestock informs the public that the retail price of imported white eggs is Ngultrum 330 per tray, including GST. The wholesale price is Ngultrum 300 per tray, including GST, from FCBL. No one is allowed to sell above the mentioned price. Interested shops and retailers may place your orders to the marketing focals of FCBL at 77441243 or 17434957 or 17715767. The Royal Monetary Authority of Bhutan invites sealed bids from eligible bidders for the supply of stationeries and supplies. Tender documents must be submitted within 4th September 2026 before 11 a.m. and it will be opened on the same day at 2:30 p.m. A complete set of bidding documents can be downloaded from www.rma.org.bt. Interested eligible bidders may obtain further information from the Department of Treasury and Corporate Services at 02323111 or extension number 112 during office hours or email at ugyenl@rma.org.bt or ypchoden@rma.org.bt. Everyone tells you where to study, but how many of them actually been through the process? Studying abroad isn't just about choosing a country. It's about choosing the right course, the right university, and the right people to guide you. When your future is at stake, don't rely on opinions. Trust people who have helped students get there. Consultancy. So if one name keeps coming up, maybe that's the one worth visiting. Consultancy. Your journey starts here. Druk Air, Royal Bhutan Airlines announces a special 30% summer discount on international fares exclusively for Bhutanese nationals. Enjoy special fares on the Bangkok, Singapore, Kathmandu, Kolkata, Delhi, Dhaka, Guwahati and Bagdogra sector and make the most of your summer travels. The offer is valid for travel from 1st to 31st of August 2026. Plan your journey today and take advantage of this limited time offer. Need unlimited data for a quick binge, download or gaming session? TashiCell's new Super Hour is here. Get unlimited data at just Ngultrum 37 and enjoy 1 hour of unlimited data at speeds of up to 10 Mbps. Whether you are streaming, gaming, downloading or scrolling through social media, Super Hour gives you the data you need when you need it. You can now recharge the Super Hour plan through My TashiCell app, eThrough banking apps, or by calling 7700. Super Hour, unlimited data at a better value. Just Ngultrum 37, valid for 1 hour, up to 10 Mbps. For more information, call 7700 or visit https://www.tashicell.com/super-hour. The Bhutan Telecom Limited announces vacancies for the post of sales representative and elementary service personnel. Interested and eligible applicants may apply online through our e-recruitment system at https://erecruit.bt.bt, latest by August 18, 2026, before 4 p.m. For detailed eligibility criteria, job descriptions, and other relevant documents, please visit our official website at www.bt.bt or contact the Human Resource and Administration Section, Corporate Support Services Division at 02-343434 or extension number 4033 during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF Complex, Samrup Jongkhar. Tender documents must be submitted within 10th August 2026 before 12:30 PM, and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 1712-0258. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02-322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. ཀུན་ནི་ལས་དག་ལ་དྲི་མ་མེད་པ་ཡིན་ཏེ། གསེར་བཙོ་མ་ལྟར་སྐྱོན་མེད་པ་སོགས། སྦྱིན་པ་དང་མ་བྱིན་པ་ལེན་པ་དེ་དག་ཀྱང་། སྤོང་བར་བྱེད་ན་སྦྱིན་པ་ནི་བསོད་ནམས་ཆེ་ཕྱིར་ཚོགས་གསོག་བྱ། དཀོར་ཆ་ལ་ང་དུ་བའི་རིགས་ཀྱང་གྲངས་ཀྱིས་མ་ཚད་དགེ་བའི་ལས་རྣམས་ལ་སྤྱོད་པ་ཅན་མི་དགེ་